པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་འཕྲལ་ཁམས་ཅིག་ཁར་ཤར་པ་འབྲིང་རིམ་སློབ་གྲྭ་གོང་མའི་སློབ་དཔོན་ཅིག་ཨ་ལུ་གཉིས་དྲངས་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ཟླཝ་ཕྱེད་དང་གཉིས་ཀྱི་འཁྲུན་ཆོད་བཏོན་ནུག། དེ་ཨིན་རུང་ཉེས་ཅན་དེ་གིས་བཙོན་ཁྲིམས་ཀྱི་ཚབ་ཁྲིམས་མཐུན་བཏབ་ཆོག་ནི་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་སློབ་དཔོན་དེ་གིས་སྐྱེས་ལོ་17་ལང་མི་སློབ་ཕྲུག་ཅིག་ལུ་ཚར་22་དང་གཞན་མི་ཅིག་ལུ་ཚར་19་དྲངས་ནུག་ཟེར་ཨིན་མས། དེ་ཡང་ལོ་ཆེན་ཆུང་ཆུང་གི་སྐབས་ཏེ་ཁོང་སློབ་ཕྲུག་གཉིས་ཀྱིས་སྐུགས་55་མ་ཐོབ་མི་ལུ་བརྟེན་ཏེ་ཨིན་མས། ཏེ་མ་གཞི་བྱ་ངན་འདི་གནོད་སེམས་ཀྱི་སྒོ་ལས་འབདཝ་མེན་རུང་ཏེ་སློབ་དཔོན་དེ་གིས་ཚད་ལས་བརྒལ་བའི་ཁར་ཚུལ་དང་མ་མཐུན་པའི་གི་ཁྲིམས་བཀལ་ནུག་ཟེར་ཨིན་མས། ཏེ་གནད་དོན་དེ་གི་ཐད་ཁར་རྩ་ཕན་གཉིས་ཆ་ར་གིས་མཐོ་གཏུགས་མ་ཞུ་བར་འདུག། མགར་ས་རྫོང་ཁག་ལུ་ན་ན་རྒེད་འོག་གི་མི་སེར་ཚུ་གིས་ཏེ་ཁྱིམ་ནང་གི་མཁོ་ཆེ་བའི་ཅ་ལ་ཚུ་རྟ་གུ་བཀལ་ཏེ་འབག་དགོ་དོ་ཡོདཔ་ལས་ཉེ་འདབས་ཀྱི་འཁོར་ལམ་ཡོད་ས་ལས་ཉིནམ་ལྔ་དེ་ཅིག་འགོར་དོ་ཡོདཔ་ཨིན་མས། ཏེ་དེ་མ་ཚད་གནམ་དགུན་ཁཝ་ཤུགས་སྦེ་རྐྱབ་མི་ལུ་བརྟེན་ཏེ་རྒྱུན་འགྲུལ་འཐབ་ནི་འདི་ལཱ་ཁག་བཏང་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་དོ་ཡོདཔ་ཨིན་མས། ཏེ་ཨིན་རུང་ད་རེས་ལུ་ན་ན་ཁ་ཐུག་ལུ་འཁོར་ལམ་ཅིག་བསལ་དོ་ཡོདཔ་ལས་ཏེ་འགྲོ་འགྲུལ་གྱི་དུས་ཡུན་འདི་ཉིནམ་གཅིག་དེ་ཅིག་གིས་ཏེ་མར་ཕབ་འབད་ཚུགས་པའི་རེ་བ་འདུག། ཀི་ལོ་མི་ཊར་15་འབད་མི་ལུ་ན་ན་གི་རྫོང་ཁག་ལམ་བསལ་ནི་གི་ལཱ་ཚུ་ཁ་ཙ་ར་མི་ན་གཡུལ་ས་ནང་སྤྱི་འོག་ནང་སྒོ་འབྱེད་འབད་དེ་འགོ་བཙུགས་ནུག། ཏེ་ལས་འགུལ་འདི་ཡང་ལོ་ཕྱེད་དང་གསུམ་འགོར་ནི་ཨིནམ་ད་དེ་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་114་ལྷགཔ་ཅིག་བཏང་དོ་ཡོདཔ་ཨིན་མས། ལས་འགུལ་འདི་ཡང་ལོ་བི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གིས་བསྟར་སྤྱོད་འབད་དོ་ཡོདཔ་ད་ལཱ་ཚུ་སྒེར་གྱི་ཁག་འབགཔ་ཅིག་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ལམ་འདི་ལས་བརྟེན་ལུ་ན་ན་གི་མི་སེར་དང་རྟ་གཉིས་ཆ་ར་ལུ་ཕན་ཐོགས་ནི་ཨིན་མས། ད་རེས་འཁོར་ལམ་འདི་ར་མི་ན་གཡུལ་ས་ནང་སྤྱི་འོག་ཚུན་བསལ་ཏེ་ཡོདཔ་ད་དེ་ཁ་ལས་མི་ཚུ་ཁོང་རའི་གཡུས་ཁ་ལྷོད་ལས་ཉིནམ་ལྔ་དེ་ཅིག་འགྱོ་དགོཔ་ཐོན་ཏེ་འདུག། དེ་གིས་སྦེ་ལམ་གསརཔ་ལས་བརྟེན་འགྲོ་འགྲུལ་གྱི་དུས་ཡུན་འདི་ཉིནམ་གཅིག་དེ་ཅིག་གིས་མར་ཕབ་འབད་ཚུགས་པའི་རེ་བ་འདུག། ད་རེས་མཁོ་ཆེ་བའི་ཅ་ཆས་ཚུ་རྟ་གུ་ལུ་བཀལ་ཏེ་འབག་དགོ་དོ་ཡོདཔ་ལས་ལམ་ཐག་དང་འཁྲིལ་ཏེ་འགྲོ་སོང་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་མ་ཚད་གནམ་དགུན་ལུ་འབད་བ་ཅིན་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལཝ་ཨིན་མས། ཏེ་ག་རི་ལམ་འདི་ཡར་ལྷོད་པའི་སྒང་ལས་ང་བཅས་གཙང་བོ་ཏེ་གཙང་བོ་གསུམ་གསུམ་དེ་རེ་བཞི་བཞི་དེ་རེ་བསྡོམས་པའི་སྒང་ལས་ཏེ་ང་བཅས་ཌི་སེམ་གཅིག་ཟླཝ་ད་ལུ་ཁང་པ་ལྔ་ལྔ་དྲུག་དྲུག་རེ་ཏེ་དེ་ནང་གཅིག་ཁར་སྦེ་འགྱོ་བཏུབ་པས་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་རྟ་གཅིག་གིས་25000་སྤྲོད་མི་འདི་ཏེ་ནངས་པ་གནངས་ཚེ་ང་བཅས་གཙང་བོ་དྲུག་དང་བདུན་ལུ་ཏེ་སྟོང་ཕྲག་ལྔ་ལྔ་དྲུག་དྲུག་ནང་ལུ་ལྷོད་ཚུགས་པའི་གི་ཁེ་ཕན་ཡོད་ཡོད་ཟེར་ཞུ་ནི་ལགས། ང་རའི་གི་མི་སེར་ཕྱེད་ཀ་ཅིག་གཡུས་ས་ནང་ཨིན། ཏེ་ཁོང་ཨིན་ཏེ་འབད་རུང་ཏེ་ནཱ་ལས་ཚ་ཕུ་ཐག་གང་དང་ ཏེ་ཆོམ་ཕུད་དང་ག་འབད་མི་དེ་འབད་རུང་ནཱ་ལས་ར་རྟ་གི་ནཱ་ལས་འབག་འགྱོ་དགོ་ཟེར། ད་ཨ་ནི་ལམ་འདི་གིས་ལུང་ནག་རྒེད་འོག་གཅིག་གི་མི་སེར་སྤྱི་འོག་ལྔ་གི་མི་སེར་ལུ་ཨ་ནི་ནཱ་རྐངམ་བཀལ་མ་དགོཔ་དང་འགྱོ་འགྲུལ་འཐབ་མ་དགོཔ་མི་ཨ་ལུ་བུ་ཚུ་ཅིག་ར་མེད། བརྒྱ་ཆ་ལས་100་ཕན་ཐོགས་ཟེར་ཞུ་ནི་ལགས། ད་ང་བཅས་ཀྱི་ཨ་ནི་ད་ལྟོ་ལམ་ཀི་ལོ་མི་ཊར་15་འདི་རྒྱ་མཚོ་བུ་ལྷོད་སོང་པ་ཅིན་ཏེ་ང་བཅས་གཡག་དང་མི་སེར་རྟ་དང་མི་སེར་མེད་ལགས། ག་ར་གིས་གཡག་འདི་ལུ་ལག་ལེན་འཐབ་པ་ཅིན་ཏེ་ཁུར་ཆས་འདི་འཕྲང་ག་རི་ནང་ལས་བཏོནམ་ཅིག་ང་བཅས་ར་གཡག་གི་གོང་བཀལ་ཏེ་སྦེ་ཏེ་འབག་སྟེ་སྦེ་གཡུས་ཁར་འགྱོ་ཚུགས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་འདི་ཏེ་བརྒྱ་ཆ་ལས་100་ར་ཏེ་ཕན་ཐོགས་བྱུང་ཚུགས་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་དང་འཁྲིལཝ་ད་ར་མི་ནང་ལས་སྦེ་ལམ་ཀི་ལོ་མི་ཊར་30་དེ་ཅིག་ལྟ་ཞིབ་འབད་དེ་ཡོད་རུང་ལས་འགུལ་འདི་གིས་ལམ་ཕྱེད་ཀ་དེ་ཅིག་ལས་བརྒལ་མི་སེལ་ཟེར་བཤད་ཅི། དེ་གིས་སྦེ་ལུང་ནག་ནང་ལྷོད་ལྷོད་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་མེད་ཐབས་མེདཔ་ཅིག་ཨིན་མས། ཏེ་ད་ང་བཅས་ར་གནམ་གྲུ་དང་གཅིག་ཁར་གནམ་གྲུ་ནང་ལུ་འགྱོ་བའི་སྒང་ལས་གནམ་གྲུ་གི་གླ་ཆ་འདི་ཚུ་ཏེ་ང་བཅས་ར་གི་ཤོག་ཐེངས་རེ་ནང་ལུ་ཏེ་56,000་རེ་སྤྲོད་དགོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་སྤྲོད་ཚུགས་མི་འདི་ཏེ་ཡོདཔ་ཅིག་བརྒྱ་ཆ་ལས་ཏེ་40་དེ་ཅིག་སྤྲོད་ཚུགས་པ་ཅིན་བརྒྱ་ཆ་ལས་60་དེ་ཅིག་གིས་འདི་ཏེ་དེ་སྤྲོད་མ་ཚུགས་པར་སྦེ་དེ་ཡང་དཀའ་ངལ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ནཱ་ལས་ཡར་གྱི་ལམ་འདི་ཡང་ཏེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕྱེད་ཀ་དེ་ཅིག་ར་ལྷོད་དེ་འབད་སོང་ཅི་རུང་དེ་གི་ཁེ་ཕན་འདི་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གནམ་གྲུ་ཧེ་ལི་ཀོབ་ཊར་གྱི་སབ་སི་ཌི་བརྒྱ་ཆ་50་གཞུང་གིས་ཕུལ་ཏེ་གི་ཡོད། ཏེ་ཨ་ནི་གིས་གཞུང་ལུ་ལོ་གཅིག་ནང་ལུ་གཞུང་གི་ཁ་ཐུག་ལས་ཏེ་ད་འབུམ་200་དེ་ཅིག་ཏེ་གནང་སྟེ་གི་ཡོད་ཟེར་ཞུ་དོ་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་ཏེ་གཞུང་ལས་སྐུ་གཞུང་ལོ་ལྟར་བཞིན་དུ་ཏེ་འབུམ་200་རེ་ཏེ་གནས་ཏེ་གི་ཡོད། ཏེ་དེ་བ་འདི་ཏེ་ལམ་སེལ་བ་ཅིན་ཏེ་ང་བཅས་མི་སེར་ལུ་ཏེ་ཕན་སྦོམ་སྦེ་ར་ཐོགས་ཚུགས་ནི་མས། གཞུང་ལུ་ཏེ་ད་ཡུན་རིངམོ་གི་རྒྱབ་ལས་ཏེ་གནམ་མེད་ས་མེད་ཏེ་སྐུ་གཞུང་མི་ཕོག་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་མི་རབས་ལས་མི་རབས་བརྒྱུད་དེ་ལུང་ནག་ནང་ལུ་འགྱོ་ནི་འདི་ལཱ་ཁག་ཅན་ཅིག་སྦེ་ར་ཡོད་རུང་ད་རེས་འཁོར་ལམ་ཚུ་སེལ་དོ་ཡོདཔ་ལས་ས་གནས་ཀྱི་མི་ཚུ་ནམ་ཅིག་གི་ཚེ་ལམ་འདི་ཁོང་རའི་གཡུས་ཚན་ནང་ར་ལྷོད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་ཚེས་13་ལྷག་པའི་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་རྟེན་གསུམ་གསར་བཞེངས་ནི་དང་རིག་གནས་ཡིག་རྩིས་ལྷབ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་ས་སྐྱ་ཕྱི་ཁར་བཏོན་ནི་དེ་ལས་རྩེ་བཏོན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་13་ལྷག་པའི་ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དམག་དཔོན་གསར་བསྐོ་འབད་ནི་དང་ཏེ་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176205དང་17980812དང་17772186་དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། གནས་ཆེན་སྒོང་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་ཟམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོང་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མེ་དབལ་དགུ་མིག་དུར་མིག་རྒྱལ་གཏེ་བཙན་གཏེ་བདུད་གཏེ་ཀླུ་གཏེ་སྨན་གཏེ་མཚོ་སྨན་དགུ་གཏེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོང་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་མགྲོན་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་170077དང་17432477དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་20232600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་བཏོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ན་ཚ་ཚུ་ཡང་མི་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་བཏོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ན་ཚ་ཚུ་ཡང་མི་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་གཏོར་དགོ་པ་ཅིན་དེ་མ་གཏོར་བའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་2023226000ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། གནས་ཆེན་སྒོང་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོང་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་བའི་དགུ་མིག་དུར་མིག་རྒྱལ་གཏད་བཙན་གཏད་བདུད་གཏད་ཀླུ་གཏད་སྨན་གཏད་མཚོ་སྨན་དགུ་གཏད་གནམ་སྒོ་ས་སྒོ་ཚུ་གཅོད་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོང་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་ཀླུ་ཞིམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་170077དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176200དང་17980812དང་17982586དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་འོག་ལུ་རྒེད་འོག་11་དང་དེ་ནང་ལུ་སྤྱི་འོག་11་ཡོད་པའི་ནང་ལས་གཅིག་སྤ་ག་དགོན་པའི་སྤྱི་འོག་དེ་ཨིན་མས། ཏེ་དེ་ནང་གི་གཡུས་ཚན་འདི་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། ཏེ་དགོན་པ་འདི་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9་ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཧེ་མ་སྤྱི་ལོ་1726་ལུ་སྤ་ག་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་ག་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་ག་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱ་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་དེ་ཁོ་ར་གི་རིགས་རྒྱུད་འདི་སླབ་འགྱོ་ཅི་པ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་དེ་སྦེ་ཏེ་འཁྲུངས་ས་འདི་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ཏེ་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702་ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་མཐའ་བྲག་གསང་སྔགས་རྒྱ་མཚོ་གི་ཀློང་སྦེ་ཏེ་ཕྱག་དཔེ་ག་ར་ཡང་གཟིགས། ཏེ་ལས་ཕུརཔ་མཐའ་བྲག་གི་ཕུརཔ་མཐའ་བྲག་འདི་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་འདི་རིས་མེད་སྦེ་ཡར་སོ་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25་དེ་ཅིག་སྐབས་སུ་ལུ་ཏེ་ནཱ་གི་འདི་ལྷ་ཁང་འདི་བཞེངས་བཞེངསཔ་བཟུམ་ཅིག་ཨིན་མས་ཟེར་ཞུ་ནི། ཏེ་དེའི་སྔོན་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་འདི་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་འདི་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སྲིད་ཞི་གི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གི་ནང་ན་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་འདི་བཟུམ་ཅིག་འབད་སོང་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་མཚན་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། དེ་སྒང་འབདན་ང་བཅས་ལྷ་ཁང་རྙིངམ་ཟེར་ཞུ་ཡི། སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་བསམ་པའི་གི་དོན་དོན་གསུམ་འབྲུ་གསུམ་འདི་གིས་སྨོན་ལམ་ག་བཏབ་ཐོན་འདི་གིས་གཉིས་དོན་གསུམ་ཟེར་ད་ཨ་ཕི་ནང་ཨ་ནི་སྦེ་ཞུ་ཡི། ད་ཨ་ནི་གདན་ས་འདི་ཟླཝ་གཅིག་པའི་སྐུ་ཆས་གང་བླམ་ཆོསཔ་བཏང་འོང་འདི་རྗེ་ཀུན་དགའ་རྒྱ་མཚོ་གི་སྐུ་ཆས་ཨིན་ལགས་ཨ་ནི། ཨ་ནི་རྗེ་ཀུན་དགའ་རྒྱ་མཚོ་གིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅའ་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱ་མཚོ་གིས་གདན་ས་བཅའ། ཏེ་ལོག་བཅའ་མི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དེའི་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་གི་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་རའི་གི་སློབ་ཕྲུག་བཟུམ་ཅིག་ཨིན་དོ་མས། ད་ཞབས་དྲུང་འཇིགས་མེད་ནོར་བུའི་སློབ་དཔོན་བཟུམ་ཅིག་ཨིན་དོ་མས་བྱང་ཆུབ་རྒྱལ་མཚན་འདི། ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུ་གསུངས་གསུངསམ་མས། ད་དེ་སྒང་ཆོསཔ་དཀརཔོ་དམརཔོ་ཟེར་ཨ་ནི་སྦེ་གྱལ་བཅད་དེ་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཆོས་བརྒྱུད་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཁྱོད། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་མེན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ཏེ་དེ་ལས་ཨ་ནི་ཁོ་གིས་ཨ་ནི་དམ་ཆོས་རྒྱལ་མཚན་གྱིས་ ཏེ་དེ་ལས་ཁོ་ཕོཝ་རྒྱགས་ཏེ་སྦེ་ཅིག་སྦོམ་སོང་བའི་སྒང་ལས་ཏེ་དེ་ལས་སྦེ་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས། ད་ཨ་ནི་རྒྱལཔོ་འདི་ཏེ་ཨ་ནི་འབད་ཞིནམ་ལས་ཏེ་ནཱ་ལུ་ཏེ་ག་ཅི་ར་དེ་སྦེ་འབད་ས་རུང་དཀའ་ངལ་ག་ནི་ཡང་མེད་པར་ཏེ་ནཱ་གི་རྒྱལཔོ་འདི་གིས་རོགས་ཏེ་ཉེ་ས་འབད་རུང་ག་ཅི་འབད་རུང་ཏེ་རྫོངཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གིས་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་སོ་ནུག་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་ད་རེས་འབདན་ཏེ་ཆུ་མེད་མི་ད་མེན་ཉེ་ས་རྫོགས་སོ་སྨ་རེ་མནོ་ཅིག། ཏེ་དེ་ནང་འབད་ག་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་ཏོག་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་ན་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་སྟེ་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་སོ་ཟེར་སླབ་སྟེ་མས། ཏེ་ཨ་ནི་འབད་ནི་འདི་ནཱ་སྐྱེལ་འོང་མི་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐུལ་བསྐུལ་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་བརྒྱ་རྩ་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་འདི་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15་སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་འབུམ་སྡེ་ཟླཝ་དང་པའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་ཟླཝ་དང་པའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་ཨོ་རྒྱན་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་མཐིལ་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་གི་སྐུ་རིམ་ཞག་16་འདི་ཟླཝ་དང་པའི་ཀུན་རིག་ཞག་16་འདི་ང་བཅས་བྱ་རྒྱུ་སྦེ་བཟུང་དགོ་ལགས། ད་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིས་འདི་གིས་རྐྱབ་བཏང་ལགས། ཏེ་ཟླཝ་དང་པའི་ཀུན་རིག་ཞག་16་འདི་སོ་སོ་འདི་སོ་སོའི་ཧོ་འདི་ཨ་ནི་དྲངམ་ཨིན་ལགས། ཏེ་ད་ལས་ཟླཝ་དང་པའི་ཀུན་རིག་ཞག་16་འདི་བཟུང་ཞིནམ་ད་མ་བཟུང་མི་བཟུང་ཕྱག་ཁར་ལྷོདཔ་ད་ད་ལས་ཚེས་15 ཚེས་8་ལུ་ནི་གནམ་གྱི་སྟོང་མཆོད། ད་ལས་ཚེས་15་ལུ་དྲོ་པ་གནས་བརྟན་གསོལ། ཏེ་དེ་ཡང་ང་བཅས་སྐབས་དེ་འདི་ཕྱ་རི་གོ་ཆུ་དམར་དུ་ཅིག་གྱོན་མས། ཨ་ནཱ་ལས་ཨ་མ་ལྷོད་ལགས་འགོ་མཇུག། ཡར་ལས་མར་འགོ་བཙུགས་མི་འདི་གིས་ཨ་ནཱ་ལུ་འགོ་བཙུགས་ཆ་མཉམ་ཏེ་ཆོསཔ་ཆ་མཉམ་སྐད་ཅིག་ཆང་གི་ཁྲོ་རབ་འོང་ཤ་ནེམ་འགོ་བཙུགས་ཏེ་དེ་སྒང་ཏེ་སྐད་ཆ་སྦེ་ཉམས་མས་ལགས། ད་དེ་སྒང་ཨིན་ན་སོ་ད་འོང་སྟེ། ང་བཅས་ཨ་ནི་ཅིག་སྦེ་ནཱ་ཆོས་ལྷ་ད་ནཱ་ཨ་ནཱ་དཀར་པོ་དང་དཀར་པོ་ནང་ཨིན་ཏེ། ཚུར་ཀ་ཏི་ཁ་མ་ཁ་འབག། མི་ད་རིས་ཚུར་མི་མེད། ཀ་ཏི་བཀལ། དྲོ་པ་ཨེ་ཕྱིར་འདི་ཕྱིར་བཏང་ས་ཅིག་ལོང་། ཕྱི་ཙོག་གོ། ཨ་མ་གིས་འདི་རམ་སྦྱང་། ཡ་ཨ་ནི་ཁོ་ཚེ་རིང་ཡག་པོ་ཐུབ་པས། ལོ་ཧ་ལམ་ཡར་སོང་སྨོ་ལགས་ནི། ད་ལོ་ང་ནཱ་མ་ལོ་11་མས། ད་ལོ་ང་ལོ་90་ལང་མི་དེ། ལགས། 93་ཕལ་ཆེར་ཤེས་པ་ཁྱབ་ཆ་ང་ལང་མས། ཏེ་ཧེ་མ་འབད་བ་ཅིན་སྤ་ག་དགོན་པའི་ལྷ་ཁང་འདི་ནང་ལུ་སྐུ་མཆེད་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30་དེ་ཅིག་འགྱོ་དགོ་པའི་ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་ཟླཝ་དང་པའི་གི་ཀུན་རིག་བཟུང་ཚེས་15་ཟེར་དྲོ་པ་གསོལ་ཁྲུས་གསོལ་བཞེས་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཐབ་ཁོང་གསུམ་བཏང་ནུག་ལགས་ཕར་ལུ། ཏེ་ད་ལས་གསོལ་ཁྲུས་ཚུ་ལུ་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་ཏེ་རྩ་བླ་མའི་ཧེ་མ་ལས་ཏེ་བང་ཏིང་ཏེ་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་ཏེ་རྩ་བང་ཏིང་ཏེ་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ་བླ་མའི་གཞོན་སྐྱབས། ཏེ་ད་ལས་ཕར་ཆུ་ཚོད་བསྐུལ་མི་བསྐུལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ། མཆོད་རྟེན་ཅིག་ཡོདཔ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ནོར་གྱི་ཤིང་ཏེ་ལྷོ་བརྐོ་འབད་འབད་བསམ་སྟེ་གཞན་མཆོད་རྟེན་ཅིག་ཡོད། ཏེ་ཨ་ནཱ་ཁྲུས་གནང་ཆུ་མོ་ཡན་ལག་བརྒྱད་འདི་ཁྲུས་གནང་བ་ད་མི་གྲིབ་ཆ་ཚུད་ཚུདཔ་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལ་ཆུ་ཁྲུས་ཚུད་ཚུད་ཨ་ནེམ་འབདཝ་ད་ཏེ་གནམ་མེད་ས་མེད་ཏེ་གྲིབ་སྦེ་ཤི། ཏེ་ནཝ་ཚ་བ་ཤི། ཨ་ནི་ང་བཅས་ར་མིག་ཏོ་སྒྲིབ་སྒྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གི་ཆུ་ འཐུང་སྦེ་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ཡན་ལག་བརྒྱད་ནི་ཆུ་མིག་བྱང་ཆུབ་བདུད་རྩིའི་ཆུ་བདུད་ལྡན་འདི་ཡི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱིད་སྡུག་ཚིག་དང་ཆོས་ཀྱི་ཆོས་རྡོ་རྗེ་རྩེ་དགུ་རྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུ་མིག་བྱང་ཆུབ་བདུད་རྩིའི་ཆུ་འདི་ཨ་ཕི་ནང་ཨིན། ཆུ་མིག་ཡན་ལག་བརྒྱད་ནི་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནཱ་ནང་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུར་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་སྲོལ་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་གནས་དེམ་གུ་ར་ལྷོད་སོ་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་འབུམ་སྡེ་བཏང་དེ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་འཕྲལ་འཕྲལ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་སླབ་པས། ཝའེ་སེམས་རྐྱབ་མེན་ན་ཟེར། འཕྲལ་འཕྲལ་ར་ཁྲི་གུ་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་ཕར་ནང་བཀོ་ཨ་ནི་སྦེ་མེ་ལྕེ་བཞི་ཡར་སོང་སྟེ་མེ་ལྕེ་མ་བཞིཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011ལུ་གཞུང་གྲྭ་ཚང་གིས་ཁོང་སྤ་ག་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་དེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ལས་མ་དངུལ་ཡང་གནམ་མེད་ས་མེད་མིན་ནུག། ཏེ་ལ་ལུ་12000རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས། གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ད་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011ཨིན་ཟླ་11པའི་ཏ་རིག་9ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་བླ་མ་ཡེ་ཤེས་སྲོལ་འཛིན་གྱི་ད་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་གཞི་དང་ཏེ་གྲྭ་ནང་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་2པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཡང་མནོཝ་མས། ད་བི་ཇིལ་གྱི་ཧེ་མ་ལས་ཡང་བི་ཇིལ་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཏེ་འཕུ། ཏེ་འཕུ་ཞིནམ་ལས་ཏ་རིག་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤར་མ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ཕུངམ་འདི་འབད་ས་བསམ་གྲུབ་ལྗོངས་མཁར་ཊི་ཝི་འདུག་པ་ལགས། ཊི་ཝི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་འདི་སླབ་སྟེ་ཨ་པ་ཝའེ་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ཟེར་ཨིན་མས། གནམ་མེད་ས་མེད་མེ་འབར་ཟེར་ཟེར་ཟེར། ཏེ་ད་ཏེ་ལྟེ་བ་འདི་གུ་ལས་མར་ར་གངས་ཀྱིས་སྤོ་སོ་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒསཔ་འདི་ཚུ་རྒྱལ་མོ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་འབུམ་ཁམ་ཤོར་མས་ལགས། ས་ཆ་གཞན་ཅིག་ཁ་ལས་ཕར་ཡར་འོང་ཟེར་ཨ་ཙི་ཅིག་མནོ་མེད་པར་སེམས་ཁ་ནང་མི་འབད་བ་ལགས། ད་ཨ་ཙི་སེམས་ཨིནམ་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སོ་ཆགས་འགྱོཝ་མས་ལགས། ད་དེ་སྒང་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་དང་འཁྲིལ་ཏེ་ཡ་མཚན་ཅིག་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཅིག་སེམས་ཕམ་མས་ལགས། ཨ་ཁ་མེ་ཤོརཝ་ད་ང་བཅས་དྲོ་པ་ལྟ་བའི་སྒང་ལས་གནམ་མེད་པུ་ར་དམར་སེ་སེ་འགྱོ་དོ་ལགས། དེ་ལས་ག་ཅི་ཨིན་ན་ཟེར་མནོ་སོ་ཧ་ག་ཡར་ལྟ་ལུ་པུ་ར་མེ་བཞེས་ཅི་དོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ལྷོང་། དེ་ལས་ཅ་ལ་བཏོན་ཨ་ནི་སྦེ་ལགས། ལྷ་ཁང་མེ་འབརཝ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ཨ་ནི་སྦེ་འགྱོ་དོ་བཟུམ་སྦེ་ལགས། ཨ་ནི་སྟོང་ཁ་ཁ་སྦེ་ཚུགས་མས། ང་ནཱ་འོངམ་ད་ལྷ་ཁང་མེ་བཞེངས་ཚར་སོ་ལགས། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་གྲལ་གྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་སྤ་རོ་དགོན་པ་གི་བླམ་སྦེ་མཛད་ནུག་པ། ཏེ་ང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་ཏེ་ང་ལས་ཆོས་པའི་སྡེ་ལུ་ཆགས་སོ། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོས། ཏེ་དེ་ལས་ནཱ་བླམ་བསྐོ་ནི་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་འབད་འབད། ཏེ་དེ་སྦེ་འབད་སྒང་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་སྤ་རོ་གཡུས་ཁ་གི་ཏེ་རྩ་རྒས་འདི་ཏེ་འབད་བ་ཅིན་ང་བཅས་མར་རྩ་རྒས་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ཚར་གཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུཝ་ཨིན་ཟེར་མས། ཏེ་ཁོ་མར་གླང་མོ་སྡོད་དོ་བར་ན་ཁོ་ར་ཁྱོད་ཡར་སྤ་རོ་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་རྒས་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་དོ་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲེ་ཁྲེ་ར་ཏེ་ཞལ་གྱི་ཤོག་གུ་དྲག་སྟེ་དོ་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་རྒས་འདི་ད་བཞུགས་སྒར་དྲངས་ཏེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གིས་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་ལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷམ་འདི་ཚུ་གཟུངས་ཐག་རྡོ་རྗེ་གུ་ལས་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྟེ་དོ་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབས་ད་དགྲ་བོ་འོང་འོངམ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་རྒས་ཀྱི་སྐབས་ལས་ནཱ་ཐོན་འོང་དོ་ཟེར་ར་ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབརཝ་འབརཝ་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་བལྟ་བར་སོང་ཟེར་བལྟ་བར་འགྱོཝ་ད་འབད་ཟེར། ཏེ་ཨ་ནི་ཀབ་ལི་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་པུ་ཏི་གི་ཏེ་ཁོ་རའི་གི་སྤུར་གདུང་བཟུམ་ཅིག་སྦེ་ཏེ་དེ་ལས་ཨ་ནི་མཆོད་རྟེན་འདི་བཞེངས་ཡར་ནཱ་བཙུགས་ནུག་ཟེར་མས། ཀུན་དགའ་རྒྱ་མཚོ་ཁོ་ར་གི་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་མས་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་ར་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་དགའ་ལྡན་གྱི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་ནུག། ཏེ་སྔོན་མ་འདི་འབད་བ་ཅིན་ཨ་ནི་གསེར་བྲིས་སྦེ་ཅིག་ཡོད་པས། ད་དེ་མེ་འཚིག་སོ་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་དང་ཏེ་ཕྱི་རུ་ལྟ་བུ་ན་བུ་འཇམ་དཔལ་མཚན་བརྗོད་ནང་ཨ་ཕ་ཨ་ཕི་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་གནང་། ཕར་ལས་ཚུར་བྱོན་རུང་ཡང་ནཱ་ལུ་ཏེ་འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་སྤ་རྒཔོ་དང་རྒྱན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་སྤ་རྒ་དགོན་པའི་རྒན་ཤོས་ཅིག་གིས་སླབ་མི་ནང་། སྤ་རྒཔོ་དང་རྒྱན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་བཅུ་ཏེ་བླ་མ་གིས་ནཱ་ལས་མར་བོད་ས་བོད་རྒྱལ་མ་སྤ་རྒཔོ་བོད་རྒྱལ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ་ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོ་བླམ་ནཱ་ལས་མར་བྱོན་མར་སྤ་རྒ་ལས་ ཆོས་ཞུ་སོངམ་ད་མར་ལས་ཆོས་རིལ་མ་སྟེརཝ་མས་ལགས། ཏེ་ད་ལས་རྒྱུན་ཟླཝ་10་11་ནང་ཏེ་བླམ་ནཱ་ལས་ཏེ་ད་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་ཅིག་ཨིནམ་ད་ཏེ་མར་གནསཔོ་མར་ཁོ་རའི་གི་གནསཔོ་འདི་བཞུགས་ས་སྟབས་གང་གནསཔོ་འདི་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཆོས་འབྲུག་ཐུགས་སྨོན་ཅིག་གནང་ཧའོ། ད་ང་ཡར་འགྱོ་ར་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུགས་སྨོན་གནང་སྦེ་སྦེ་བཞེངས་བཞེངསམ་མས་ལགས། ཏེ་ཆོས་འབྲུག་ཐུགས་སྨོན་ནང་ལུ་མ་གི་ཨམ་གཡང་དམ་འདི་གིས་ཁྱོད་ཐུགས་རྗེ་བཞེས་མི་དགོ་ཟེར། ཐུགས་ཚ་གྱང་བཞེས་མི་དགོ་ཟེར། ཆོས་ཨ་ནེམ་ཅིག་གི་ཧ་ཐུག་ལུ་ཨ་ནི་ཆོས་འདི་མ་རྫོགས་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནི་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་བཞེངསམ་ཅིག་ཏེ་གསེར་སྐྱེམས་གནང་། དེ་ལས་གནསཔོ་འདི་ཏེ་གསོལ་ཁ་གནང་སྦེ་སྦེ་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་འདི་སྡེ་གཅིག་གི་གུ་ལས་བཞེངས་ཤེས་ཡི་ཟེར་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་ཧབ་ད་རྒན་ཆོས་མ་ལྷག་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་པ་ཅིན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་དེ་སྔ་འབད་ས་ཡར་ལས་མར་ག་ཅི་འབད་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་དེ་ཚུ་ལས་ཕྱག་གཡོག་བཏངམ་ཅིག་ནང་ཡང་བཀའ་འགྱུར་རྟེན་གྱི་ཞལ་ཕྱེཝ་ཅིག་དེ་ལས་ཏེ་གཙང་སྦེ་འབདཝ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་འདི་པོ་ཏི་གཅིག་ཏེ་རྒྱུད་སྐབས་ཏེ་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་འདི་ཨ་ནི་སྦེ་པ་ཧབ་ད་རྒན་ཆོས་མ་ལྷག་ཟེར་མི་ནང་ཨ་ནི་མས་ལགས། པུ་ར་སི་སུ་ཡོད་པ་ཏེ། ཨ་ནི་དེ་ད་ནི་གཡསཔ་ཅིག་ཁར་རུལ་རུལ་འབད་ནི་དེ་གིས་ཏེ་ནི་ཐམས་ཅད་ཆུ་རེ་རེ་འབད་ནི་དེ་གིས་ཨ་ནི་ལུས་ཏེ་མི་ད་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་མཆོད་རྟེན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བདེན་པའི་ཨིན་པའི་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པའི་ཟེར་མས་པ་ལགས། ཡར་མཐའ་བྲག་ནང་ཡོད་དེ་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་སྤ་ག་དགོན་པ་ཡོད་དེ་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་མཁའ་སྤྱོད་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་མཇལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་སོང་གསུམ་ལས་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་དེ་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་དེ་གུ་ཨིན་ཟེར། ཏེ་ད་དེ་ཡང་ཉེན་ཁ་ཅན་གུ་ལྷོད་སོ་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡོད་དེ་ཅིག་མར་ཡོད་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནག་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ། ད་ཨ་ནི་བཟུམ་སྦེ་ད་ནཱ་གི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནག་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི། དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ནི་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་འཚོལ་ཏེ་ཉིན་ལྟར་བཞིན་དུ་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱིན་མི་མས། དང་པ་ར་ཨ་ལུ་13་ཨིན་ན་ཅིག་བཙུགས་ཅི་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་བཙུགས་ཅི་བཙུགས་ཅི་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ཚང་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁ་འདི་ཚུ་གིས་ཏེ་ཡར་ཐིམ་ཕུག་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ད་རེས་ཨ་ལུ་ཚུ་ཡང་ཏེ་དཀའ་ངལ་ག་ནི་མེད་པར་ཏེ་གསོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་ལྷང་གི་རྟེན་འབྲེལ་འདི་ནང་ལུ་ཁོང་ར་སྤ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་གླང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་རྟ་རྒྱུན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་རྟ་རྒྱུན་གནང་མི་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་ལྷང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་ལྷང་མི་མས། ས་སློང་རྟེན་འབྲེལ་ངོ་མ་ར་དེ་འབད་དགོ་མི་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་འདི་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མེད་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མས་ཟེར་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་སྤ་ག་ཐོབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཨིན་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་སྡོད་ས་འདི་ཡང་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེའི་བར་དུ་ལུ་ད་ངེ་གི་མི་ཚེ་ཚེ་ལུ་ང་གིས་སྔོན་མ་ཨ་ནཱ་ལུ་ཏེ་ལྷོད་འོང་མནོ་བའི་གི་མནོ་བསམ་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ནི། ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ཏུ་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ད་ང་ར་མི་འདི་མིན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གིས་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མེ་མཆོད་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རེས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་བཞུགས་བཞིན་དུ་ལུ་ནི་ནཱ་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་གུ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་ལྷང་འབདཝ་ད་ཏེ་ཉིནམ་ཞག་གི་གུ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་ལྷང་ནང་ལུ་ཏེ་སྐྱབས་རྗེ་གིས་ཏོག་ཙེ་འདི་གསེར་གྱི་ཏོག་ཙེ་འདི་ས་ཁར་རྐྱབ་མར་ལས་སློང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་སྐམ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་ཉམས་འོག་ལྷགཔ་ཅིག་འགྱོ་ནི་འདི་ཟེར་ངེའི་སེམས་ཁ་ནང་སྦེ་བྱུང་ཡི་ཟེར་ཞུ་ནི། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་སྤ་ག་དགོན་པའི་མི་སེར་ཚུ་ཡང་ལོག་སྟེ་ར་ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ནགས་ཚལ་ཚུ་ཡང་མེ་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། གནས་ཆེན་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་བའི་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་ཀླུ་ཞིམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17200077དང་17432473གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱེལ་འདྲེན་ལས་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1762°5དང་1798°21དང་17772186་དེ་ལས་1791°55་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་གྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་ཞིབ་དཔྱད་དང་སྒྲུབ་བྱེད་ཚུ་ལེགས་ཤོམ་སྦེ་མེད་མི་ལུ་བརྟེན་ཏེ་རྩོད་གཞི་100ལྷགཔ་ཅིག་འབྲེལ་ཡོད་ལས་སྡེ་ཚུ་ལུ་ལོག་བཏང་སྟེ་འདུག། མགར་ས་རྫོང་ཁག་ལུ་ན་ན་རྒེད་འོག་ཁ་ཐུག་ལམ་ཀི་ལོ་མི་ཊར་15དེ་ཅིག་སེལ་ནི་འགོ་བཙུགས་ཏེ་ཡོདཔ་ལས་ཏེ་འགྲོ་འགྲུལ་གྱི་དུས་ཡུན་འདི་ཉིནམ་གཅིག་དེ་ཅིག་གིས་མར་ཕབ་སྦེ་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་ལུ་རྩོད་གཞི་སྟོང་ཕྲག་ལྷགཔ་ཅིག་ཐོ་བཀོད་འབད་དེ་ཡོད་རུང་ཏེ་རྩོད་གཞི་ལྷོད་ཚད་ཅིག་འདི་ཏེ་རྩོད་གཞི་མེདཔ་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2025དང་2026ལོའི་རྩོད་དཔོན་ཡོངས་ཁྱབ་ཡིག་ཚང་གི་ལོ་བསྟར་སྙན་ཞུ་ནང་ལུ་ཏེ་རྩོད་གཞི་100ལྷགཔ་ཅིག་འབྲེལ་ཡོད་ལས་སྡེ་ཚུ་ལུ་ལོག་བཏང་སྟེ་ཡོདཔ་སྦེ་བཀོད་ནུག། དེ་ཡང་ཞིབ་དཔྱད་དང་སྒྲུབ་བྱེད་ཚུ་ལེགས་ཤོམ་སྦེ་མེད་མི་དང་ཏེ་བྱ་རིམ་ཚུ་ནང་ལུ་སྟབས་མ་བདེཝ་ཡོད་མི་དེ་ལས་རྩོད་གཞི་ལ་ལུ་ཅིག་ཏེ་ཉེས་རྩོད་ཨིན་ན་མེན་ན་ར་ཏེ་ཏན་ཏན་མེད་ནི་དེ་གིས་ཨིན་མས། རྩོད་གཞི་འདི་ཉོགས་བཤད་དང་ཞིབ་དཔྱད་དེ་ལས་ཁྲིམས་ལུགས་བསྟར་སྤྱོད་འབད་མི་ཚུ་གིས་སྒྲུབ་བྱེད་བཀོད་མི་དང་འཁྲིལ་ཏེ་འགོ་བཙུགས་དགོ་དོ་ཡོདཔ་ཨིན་མས། ཏེ་རྩོད་གཞི་འདི་ཁྲིམས་ཀྱི་འདུན་ས་མ་ལྷོད་པའི་ཧེ་མ་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་བཤེར་འབད་དགོ་ནི་ཨིན་མས། ཏེ་ལོ་ལྟར་སྙན་ཞུ་དང་འཁྲིལ་བ་ཅིན་ཧེ་མའི་རྩིས་ལོ་ནང་ཡིག་ཚང་དེ་གིས་རྩོད་གཞི་སྟོང་ཕྲག་ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། དེའི་ནང་ལས་རྩོད་གཞི་སྟོང་ཕྲག་མ་ལངམ་ཅིག་འདི་ཁྲིམས་སྲུང་འགག་སྡེ་དང་14་འདི་ངན་ལྷད་བཀག་སྡོམ་ལྷན་ཚོགས་དེ་ལས་དྲུག་འདི་གཞན་མི་གཞུང་གི་ལས་སྡེ་ཚུ་གིས་བཏང་ཡོདཔ་ཨིན་མས། ཏེ་གཞན་མི་རྩོད་གཞི་40་མ་ལངམ་ཅིག་འདི་ནང་འགྲིག་དང་འབྲེལ་བའི་གནད་དོན་ཚུ་ཡོདཔ་ཨིན་མས། ཏེ་རྩིས་ལོ་འདི་མཇུག་བསྡུ་བའི་སྒང་ལས་རྩོད་གཞི་ཁག་366་རྩོད་བཤེར་འབད་ཚར་ཡོད་པའི་ཁར་རྩོད་གཞི་260་དེ་ཅིག་ད་རེས་རྩོད་བཤེར་འབད་བའི་སྒང་དང་རྩོད་གཞི་263་འདི་བསྐྱར་ཞིབ་འབད་བའི་སྒང་ར་འདུག། ཏེ་དེ་ལས་རྩོད་གཞི་100་ལྷགཔ་འདི་འབྲེལ་ཡོད་ལས་སྡེ་ཚུ་ལུ་ལོག་བཏང་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་བཀོད་མི་ནང་རྩོད་གཞི་ཚུ་ལོག་བཏང་དགོ་མི་འདི་ཡང་ཞིབ་དཔྱད་དང་སྒྲུབ་བྱེད་ཁ་སྐོང་དགོ་མི་དེ་ལས་ལ་ལུ་ཅིག་ནང་བྱ་རིམ་གྱི་སྟབས་མ་བདེཝ་ཚུ་ཡོད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། དེ་བཟུམ་སྦེ་ར་གནད་དོན་ལ་ལུ་ཅིག་ཉེས་རྩོད་དང་གཞི་རྩོད་ཨིན་ན་གི་ཐད་ཁར་གསལ་རི་རི་མེད་མི་ལུ་བརྟེན་ཏེ་ཨིན་མས། དེ་ལས་རྩོད་གཞི་ལ་ལུ་ཅིག་འབད་བ་ཅིན་ཁྲིམས་ལུགས་དང་འཁྲིལ་ཏེ་རྩོད་བཤེར་འབད་ནི་གི་ཁྱད་ཚད་ཚུ་མ་ཚང་ནི་དེ་གིས་ཨིན་མས། ཨིན་རུང་སྙན་ཞུ་འདི་ནང་རྩོད་གཞི་ལོག་བཏང་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་འདི་བཀོད་དེ་མེདཔ་ཨིན་མས། དེ་བཟུམ་སྦེ་ར་རྩོད་གཞི་ལོག་བཏང་མི་ཚུ་གི་གྲས་ལས་ལོ་ག་དེམ་ཅིག་ལྷོད་ཅི་ག་དང་རྩོད་བཤེར་ག་དེམ་ཅིག་འབད་ཡི་ག་གི་ཐད་ཁར་ཡང་ཁ་གསལ་སྦེ་བཀོད་དེ་མེདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཞིབ་དཔྱད་དང་རྩོད་བཤེར་འབད་ཐངས་ཚུ་ཡར་དྲག་གཏང་ནི་གི་དོན་ལས་ཐབས་ལམ་ལེ་ཤ་ཅིག་ར་བཏོན་ཏེ་འདུག། དེ་ཡང་ཁྲིམས་སྲུང་འགོ་དཔོན་ཚུ་ལུ་ཞིབ་དཔྱད་ཀྱི་གནས་ཚད་དང་སྒྲུབ་བྱེད་དབྱེ་དཔྱད་འབད་ནི་དེ་ལས་ཉེས་འཛུགས་ཀྱི་ཟིན་བྲིས་བཏབ་ཐངས་དང་ཁྲིམས་ཀྱི་བྱ་རིམ་ཚུ་གུ་ལུ་སྦྱོང་བརྡར་ཚུ་ཡང་བྱིན་ནུག། དེ་བཟུམ་སྦེ་ར་ཁྲིམས་སྲུང་འགོ་དཔོན་གྱི་སྦྱོང་བརྡར་འབད་མི་ཚུ་ལུ་འབད་བ་ཅིན་དངུལ་མཛོད་དང་ཨ་ལུའི་དྲང་ཁྲིམས་ཀྱི་སྦྱོང་བརྡར་ཚུ་ཡང་བྱིན་ཡོདཔ་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཞིབ་དཔྱད་དང་སྒྲུབ་བྱེད་འཛིན་སྐྱོང་དེ་ལས་ཁྲིམས་ཀྱི་བྱ་རིམ་ཚུ་ནང་སྟབས་མ་བདེཝ་ཡོད་མི་ཚུ་ངོས་འཛིན་འབད་ནི་གི་དོན་ལས་ཁྲིམས་སྲུང་འགག་སྡེ་དང་དྲང་ཁྲིམས་ལྷན་སྡེ་དང་གཅིག་ཁར་ཞལ་འཛོམས་དང་པ་ཡང་ཚོགས་ནུག། དེ་བཟུམ་སྦེ་ཡིག་ཚང་དེ་གིས་རྩོད་བཤེར་གྱི་བྱ་བའི་གནས་ཚད་དེ་ཡང་བསྐྱར་ཞིབ་འབད་ཡོདཔ་མ་ཚད་ཁྲིམས་འབྲེལ་འཛིན་སྐྱོང་ལམ་ལུགས་དེ་ཡང་མོ་བཏབ་འབད་ཡོདཔ་ཨིན་མས། དེ་ལས་ཁྲིམས་རྩོད་པའི་ལས་འཆར་དང་དུས་ཚོད་ཀྱི་གནད་དོན་ཚུ་ཡང་བསྐྱར་ཞིབ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་འཕྲལ་ཁམས་ཅིག་ཁར་ཤར་པ་འབྲིང་རིམ་སློབ་གྲྭ་གོང་མའི་སློབ་དཔོན་ཅིག་ཏེ་ཨ་ལུ་གཉིས་དྲངས་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ཟླཝ་ཕྱེད་དང་གཉིས་ཀྱི་འཁྲུན་ཆོད་བཏོན་ནུག། ཏེ་ཨིན་རུང་ཉེས་ཅན་དེ་གིས་བཙོན་ཁྲིམས་ཀྱི་ཚབ་ལུ་ཏེ་ཁྲིམས་མཐུན་བཏབ་ཆོག་ནི་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་སློབ་དཔོན་དེ་གིས་སྐྱེས་ལོ་17་ལང་མི་སློབ་ཕྲུག་ཅིག་ལུ་ཚར་20་དང་ཏེ་གཞན་མི་ཅིག་གུ་ཚར་19་དྲངས་ནུག་ཟེར་ཨིན་མས། ཏེ་དེ་ཡང་ལོ་ཕྱེད་ཆོས་རྒྱུགས་ཀྱི་སྐབས་ཁོང་སློབ་ཕྲུག་གཉིས་ཀྱིས་གུ་55་ཐོབ་མ་ཚུགས་མི་ལུ་བརྟེན་ཏེ་ཨིན་མས། ཏེ་མ་གཞི་བྱ་ངན་འདི་གནོད་སེམས་ཀྱི་སྒོ་ལས་འབད་འབདཝ་མེན་རུང་ཏེ་སློབ་དཔོན་དེ་གིས་ཚད་ལས་བརྒལ་བའི་ཁར་ལུ་ཚུལ་དང་མ་མཐུན་པའི་གི་ཁྲིམས་བཀལ་ནུག་ཟེར་ཨིན་མས། ཏེ་གནད་དོན་དེ་གི་ཐད་ཁར་རྩ་ཕན་གཉིས་ཆ་ར་གིས་མཐོ་ཏོག་མ་ཞུ་བར་འདུག། སང་ཉིན་ཤ་མུ་མཁོ་འདོད་བཀལ་མི་དང་ཕྱིར་ཚོང་འཐབ་མི་གི་གྱངས་ཁ་ཡར་སེང་འགྱོ་མི་ཏེ་དེ་བཟུམ་སྦེ་ར་གོང་ཚད་ལེགས་ཤོམ་ཐོབ་མི་དེ་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་དེ་ཡང་ཚོང་འབྲེལ་གྱི་ལམ་ལུགས་ཅིག་ཡོད་ནི་དེ་གིས་ཨིནམ་ད་ཏེ་དེ་ནང་ལུ་ཕྱིར་ཚོང་འཐབ་མི་ཚུ་གིས་ལམ་ལུགས་ཚུ་དང་འཁྲིལ་ཏེ་ཉེན་སྲུང་མ་དངུལ་སྦེ་ཏེ་དངུལ་ཀྲམ་ས་ཡ་གཅིག་བཙུགས་དགོ་དོ་ཡོདཔ་ཨིན་མས། ཏེ་གལ་སྲིད་ཁོང་ཕྱིར་ཚོང་འཐབ་མི་ཚུ་གིས་ཤ་མུ་ཚུ་དུས་ཚོད་ཁར་ལེན་པར་མ་འོང་པ་ཅིན་ཏེ་ཉེན་སྲུང་མ་དངུལ་དེ་ལོག་མི་ཐོབ་དོ་ཡོདཔ་ཨིན་མས། དུས་ཅི་སངས་རྒྱས་ཤ་མུའི་དུས་སྟོན་སྐབས་ལུ་ཤ་མུ་ཕྱིར་ཚོང་འཐབ་མི་བདུན་གྱིས་བཅའ་མར་གཏོགས་ཏེ་འདུག། ཏེ་ཤ་མུ་སྤོ་ནི་གི་དུས་ཚོད་དེ་མ་རན་ཅིག་ཁར་ཕྱིར་ཚོང་འཐབ་མི་ཚུ་དང་ཤ་མུ་ཚོགས་པ་དེ་ལས་གཞན་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་འཛོམས་འདུ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། དེའི་སྒང་ཤ་མུ་བསྡུ་ནི་གི་དུས་ཚོད་དང་མཁོ་ཆེ་བའི་ཡིག་ཆ་ཚུ་གི་སྐོར་ལས་གྲོས་བསྟུན་ཚུ་འབད་དོ་ཡོདཔ་ཨིན་མས། ཏེ་དགེ་བསྙེན་རྒེད་འོག་གི་ཤ་མུ་འཛིན་སྐྱོང་འཆར་གཞི་དེ་ལས་བརྟེན་ཤ་མུ་ཕྱིར་ཚོང་འཐབ་མི་དང་བསྡུ་ལེན་འབད་མི་མ་ཆད་པར་འོང་ཚུགས་པའི་དམིགས་གཏད་བསྐྱེད་དོ་ཡོདཔ་ཨིན་མས། སང་ཉིན་ཤ་མུ་འདི་དུས་ཚོད་ཨ་ནེམ་ཅིག་གུ་ཐོན་ནི་འབད་དོ། ཏེ་ད་ཨ་ནེམ་ཅིག་གུ་ང་བཅས་འཛོམས་འདུ་རྐྱབ་པར་འོང་དགོ་པས་ཟེར་ཁོང་གིས་སླབ་འོང་པ་ལགས། ཏེ་དེ་ལས་ཁོང་གིས་འདི་ནང་ལུ་ཡིག་ཆ་ག་ཅི་འབག་འོང་དགོཔ་ཨིན་ན་དེ་ཁོང་གིས་སླབ་ནི་ཡོད་ལགས། ཧིང་སངས་ས་སྦེ། ཏེ་དེ་ལས་ང་བཅས་ཀྱིས་ནཱ་དུས་ཚོད་ཨ་ནི་གི་ཏ་རིག་དང་འཁྲིལ་ཏེ་གིས་སྦེ་ཁོང་ར་ཚུ་ནཱ་དགེ་བསྙེན་རྒེད་འོག་གི་ཡིག་ཚང་ནང་ལུ་སྦེ་ང་བཅས་ཏེ་ད་ཤ་མུ་གི་ཚོང་འབྲེལ་འབད་ནི་གི་སྤྲོ་བ་ཡོད་མི་སྦྱིན་བདག་འདི་ཚུ་ཏེ་ནཱ་ལུ་བྱོན་ཞིནམ་ད་སྦེ་ཏེ་ཨ་ནཱ་ལུ་ཏེ་ཁོང་གི་འཛོམས་འདུ་འདི་ནང་ལུ་བཅའ་མར་གཏོགས་སྦེ་ཏེ་དེ་ལས་ནཱ་ལུ་བཏུབ་མ་བཏུབ། དེ་གི་ཤུལ་ལས་ཕྱིར་ཚོང་འཐབ་མི་ཚུ་ལུ་ཤ་མུ་བསྡུ་ལེན་འབད་ནི་གི་ཚེས་གྲངས་ཚུ་ཡང་ཁ་གསལ་སྦེ་སླབ་ཞིནམ་ལས་ཤ་མུ་ཚུ་དུས་ཚོད་ཁར་ལེན་ཚུགསཔ་སྦེ་འབད་དོ་ཡོདཔ་ཨིན་མས། དེ་མ་ཚད་ཉེན་སྲུང་མ་དངུལ་དེ་ཡང་ན་ཧིང་དངུལ་ཀྲམ་འབུམ་ལྔ་འབད་ས་ལས་དུས་ཅི་ས་ཡ་གཅིག་ལུ་ཡར་སེང་འབད་དེ་འདུག། ང་བཅས་ཀྱི་རྒྱབ་དངུལ་མ་དངུལ་དེ་འབུམ་བཅུ་ཐམ་ནང་བཀལ་གེ་ཟེར་བསྟུན་གྲོས་རྐྱབ་སྦེ་ང་བཅས་ཀྱིས་ཏེ་ང་བཅས་ཀྱི་སི་ཀིའུ་རི་ཊི་ཌི་པོ་ཟིཊ་དེ་10་ལེཀསི་ནང་བཀལ་བཞག་ཡི་ལགས། དེ་བཀལ་དགོ་པའི་གནད་དོན་ངོ་མ་དེ་ར་ག་ཅི་སྨོ་ཟེར་བ་ཅིན་མ་པ་ཕན་པ་དེ་ང་བཅས་ར་གི་ནཱ་དགེ་བསྙེན་རྒེད་འོག་གི་མི་སེར་ཚུ་གི་དོན་ལས་ཕན་པ་ཨིན་ལགས། ག་དེམ་ཅིག་སྦེ་ང་བཅས་ཚོང་པ་ཚུ་གིས་ཨ་ནཱ་ལུ་ཤ་མུ་བསྡུ་བ་ལུ་ཉིནམ་གཅིག་ར་མ་ལྷོད་དེ་ཆད་ས་ཅིག་འབད་རུང་ར་ཨ་ནཱ་ལས་ཏེ་ཤ་མུ་ཚོགས་པ་འདི་ཚུ་གིས་ཏེ་དེ་ང་བཅས་མཐར་མ་འཁྱོལ་བའི་གྲངས་སུ་སྦེ་ཞིནམ་ད་ཁོང་གིས་ཨ་ནི་འབུམ་བཅུ་ཐམ་དེ་ཁོང་གི་ནང་ལུ་ བཏོག་སྟེ་བཞག་ནི་གི་ཁོང་གི་ལུགས་སྲོལ་འདུག་ལགས་རོ། ཏེ་ན་ཧིང་འབད་བ་ཅིན་ཕྱིར་ཚོང་འཐབ་མི་ཅིག་གིས་ཤ་མུ་ཚུ་དུས་ཚོད་ཁར་ལེན་པར་མ་ལྷོད་མི་དང་བརྟེན་ཤ་མུ་ཚོགས་པ་དེ་གིས་ཉེན་སྲུང་མ་དངུལ་ལས་བརྒྱ་ཆ་50བཏོག་བཞག་ཡོདཔ་ཨིན་མས། དེ་སྦེ་འབད་དགོ་མི་དེ་ཡང་ཤ་མུ་ཚུ་དུས་ཚོད་ཁར་བཏོན་ཏེ་ག་ར་བསྡུ་ལེན་འབད་དེ་ཚོང་འབྲེལ་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་དང་མེདཔ་མི་འགྱོ་ནི་གི་དོན་ལས་ཨིན་མས། དེ་མ་ཚད་ལམ་ལུགས་དང་མ་འཁྲིལ་མི་ལུ་ངོས་ལེན་ཚུ་ཡང་དམ་དམ་སྦེ་ར་འབད་དོ་ཡོདཔ་ཨིན་མས། དེ་ཡང་ན་ཧིང་ཤ་མུ་ཕྱིར་ཚོང་འཐབ་མི་བདུན་ལུ་ཤ་མུ་སེན་ཊི་མི་ཊར་7འོག་འགྱོ་འབད་མི་ཚུ་དུག་ཡོདཔ་སྦེ་བདག་འཛིན་འབད་ཤུལ་ལུ་ཉེས་བྱ་ཚུ་ཡང་བཀལ་ནུག། ཏེ་དགེ་བསྙེན་རྒེད་འོག་ནང་སངས་རྒྱས་ཤ་མུ་དེ་སྤྱི་ཟླ་བདུན་པ་ལས་དགུ་པ་ནང་སྐྱེ་དོ་ཡོད་མི་དང་བརྟེན་ས་གནས་ཀྱི་མི་སེར་ཚུ་ལུ་ཚོང་འབྲེལ་གྱི་གོ་སྐབས་ཅིག་སྦེ་ཐོན་ཏེ་ཡོདཔ་ཨིན། དེ་མ་ཚད་སངས་རྒྱས་ཤ་མུ་འཛིན་སྐྱོང་འཆར་གཞི་དེ་ལོ་ལས་བཅད་དེ་བསྟར་སྤྱོད་འབད་དོ་ཡོདཔ་ད་ཡུན་བརྟན་སྦེ་གནས་ཐབས་ལུ་ལོ་10གྱི་ནང་འཁོད་ཚར་རེ་བསྐྱར་ཞིབ་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲོམ་འདི་གོང་འཕེལ་འགྱོ་དོ་ཡོད་རུང་ཏེ་ཁྲོམ་གྱི་ས་གོ་ལ་ལུ་ཅིག་ནང་འཁོར་ལམ་དང་འབྲེལ་བའི་མཐུན་རྐྱེན་ཚུ་ལེགས་ཤོམ་སྦེ་མེདཔ་ལས་ཏེ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་ཡང་ཏེ་སྟབས་མ་བདེཝ་ཅིག་འདི་ཀ་བ་བྱང་ས་གི་ལམ་ཁ་བཞི་ཁ་ལུ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ས་གོ་དེ་ནང་ལུ་སྣུམ་འཁོར་ཚུ་ཉེན་སྲུང་དང་ལྡན་པའི་རྒྱུན་འགྲུལ་འཐབ་ཚུགས་ནི་གི་དོན་ལས་ཏེ་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་བཤད་ཅི། བཟོ་རིག་13སྤེལ་ཁང་གི་རྩ་བར་ར་ཡོད་མི་ཀ་བ་བྱང་ས་གི་ལམ་ཁ་བཞི་ཁར་མི་དང་སྣུམ་འཁོར་ཚུ་ཉིནམ་གཅིག་གི་རིང་ར་རྒྱུན་འགྲུལ་འཐབ་ས་མཐོངམ་ཨིན་མས། དེ་ཡང་སྣུམ་འཁོར་ཚུ་ལམ་ཕྱོགས་གསུམ་ཡོད་མི་ནང་ལས་ཕར་ཚུར་རྒྱུན་འགྲུལ་འཐབ་དོ་ཡོདཔ་ལས་ལམ་གྱི་བརྡ་རྟགས་ཚུ་ག་ནི་ཡང་མེད་མི་ལུ་བརྟེན་སྣུམ་འཁོར་ཅིག་དགོཔ་ཅིག་ར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་མི་དང་སྣུམ་འཁོར་གཉིས་ཆ་ར་ཉེན་སྲུང་གི་དོན་ལས་ས་གོ་དེ་ནང་སྒོར་ལམ་ཅིག་གཞི་བཙུགས་འབད་དགོ་པའི་ཞུ་བ་འབདཝ་ཨིན་མས། དེ་མ་ཚད་ཆུའི་ཡུར་བ་ཚུ་བསུབ་མི་ལུ་བརྟེན་གནས་སྟངས་དེ་ཧེང་སྐལ་ར་སྐྱོ་སུ་བཟོཝ་ཨིན་མས། དེ་ཡང་ཡུར་བ་ཚུ་བསུབ་མི་དེ་གིས་ཆརཔ་རྐྱབ་པའི་སྐབས་ཆུ་དེ་འཁོར་ལམ་གུ་ལུ་ལུས་འོང་དོ་ཡོདཔ་ལས་ཧོ་ཀ་ཚུ་མཐོང་མ་ཚུགས་པའི་དཀའ་ངལ་ཐོན་ཏེ་འདུག། ཏེ་སྟབས་གཅིག་ཁར་སྣུམ་འཁོར་གཉིས་ཐལ་བའི་ལམ་དེ་འཕྲལ་ཁམས་ཅིག་ཁར་རྒྱ་སྐྱེད་བཏང་ཡོད་རུང་སྣུམ་འཁོར་བཙག་མ་ཚུགས་པའི་དུས་ཚོད་ཁར་ཧོ་ཀ་ཚུ་ལས་བཟོ་ནི་གི་རྩིས་རྐྱབ་པའི་སྐབས་སྣུམ་འཁོར་གཅིག་རྐྱངམ་གཅིག་ཐལ་དོ་ཡོདཔ་ཨིན་མས། ལམ་གྱི་གནས་སྟངས་དེ་དེ་བཟུམ་ཐལ་ཏེ་དུས་ཚོད་ཧ་ལམ་འགྱོ་དོ་ཡོདཔ་ཨིན་མས། ཏེ་རའུནཌ་ཨེ་བའུཊ་འདི་ད་ངེས་ཏིག་སྦེ་ར་དགོཔ་འདུག་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་དམ་ལུ་ང་བཅས་ནཱ་རཱཤ་ཨ་ཝར་གྱི་ཐད་ཁར་ལྷོདཔ་ད་ལུ་ག་རི་གནམ་མེད་ས་མེད་ཕྱི་རུ་དང་དྲོ་པ་ང་བཅས་ར་ཡིག་ཚང་གི་དུས་ཚོད་ཀྱི་སྐབས་ལུ་ག་རི་གནམ་མེད་ས་མེད་འགྱོ་འོང་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་གཅིག་འདི་ང་བཅས་ནཱ་གེམ་གནམ་མེད་ས་མེད་ཕྱི་རྒྱལ་གྱི་གེམ་འདི་ཚུ་འོང་ནི་ཡོད་པ་ལགས། ད་ཨ་ནི་གི་སེཕ་ཊི་གི་དོན་ལུ་ཡང་ཏེ་ད་རའུནཌ་ཨེ་བའུཊ་འདི་དགོ་པས་ཟེར་ཞུ་དོ་ལགས། ཏེ་རའུནཌ་ཨེ་བའུཊ་ཐད་ཁར་ལྷོདཔ་ད་ཞུ་བ་ཅིན་གནམ་མེད་ས་མེད་སྟབས་བདེ་ནི་མས་ཟེར་མནོཝ་མས་ལགས། ང་ཡོད་པ་ཅིན་དྲག་ནི་མས་ཟེར་མནོཝ་མས། ཏེ་ནངས་པ་ང་བཅས་ར་ཨ་ནཱ་ལས་ཕར་ཏེ་ང་བཅས་ནཱ་ཤེས་རིག་གི་ནཱ་ཡིག་ཚང་ཅིག་ཡོད། དེ་ལས་ནཱ་ལུ་ཏེ་ང་བཅས་བཟོ་རིག་13ཡོད། ཏེ་འདི་ནང་ལུ་ཨ་ལུ་ལེ་ཤ་ཡོད་པས་ལགས། དེ་ལས་ཕར་ཚུར་གྱི་ཡུལ་འདི་ཚུ་གི་རྫོང་ཁག་ཁལ་གཅིག་གི་ནང་བྱོན་མས་པ་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་དེ་ལས་གེམ་འཆམ་ས་གི་ས་གོ་ཅིག་ཨིན་ལགས་ཅིག་ཨ་ནི། ཏེ་ཨ་ནི་འབདཝ་ད་གནམ་མེད་ས་མེད་ཨ་ནི་སྦེ་ཨ་རུ་རུ་སྦེ་སྡོདཔ་ད་ལུ་ཏེ་འདི་ནང་ལུ་རའུནཌ་ཨེ་བའུཊ་ཅིག་ཡོད། ཨ་ནི་ཡོད་པ་ཅིན་ཏེ་འདི་གུ་ང་བཅས་ར་ཏེ་ཁྲིམས་སྲུང་གི་ཁ་ཐུག་ལས་རོགས་ཅིག་ཅིག་སྦེ་ནཱ་ལྟ་རྟོག་གཟིགས་མི་ཡོད་པ་ཅིན་གནམ་མེད་ས་མེད་སྟབས་བདེ་ནི་མས་ཟེར་མནོཝ་མས་ལགས། ད་རེས་ས་གོ་འདི་ནང་སྒོར་ལམ་ཅིག་མེདཔ་ལས་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་དཔོན་གྱིས་གཟའ་པ་སངས་ཀྱི་ཚེ་ས་གོ་འདི་ནང་འགྱོ་སྟེ་བརྟག་ཞིབ་ཚུ་འབད་ནུག། ད་རེས་ས་གོ་འདི་ནང་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ལས་ལཱ་ཚུ་གོ་རིམ་སྦེ་བསྟར་སྤྱོད་འབད་འོང་ཟེར་ཨིན་མས། དེ་བཟུམ་སྦེ་ད་རེས་ཁྲོམ་སྡེ་གིས་ས་གོ་འདི་ནང་སྣུམ་འཁོར་རྒྱུན་འགྲུལ་གྱི་གནས་སྟངས་ཚུ་ལྟ་རྟོག་འབད་དོ་ཡོད་མི་དང་བསྟུན་དགོས་མཁོ་དང་འཁྲིལ་ཏེ་སྒོར་ལམ་འདི་གཞི་བཙུགས་འབད་ནི་སྦེ་འདུག། ཏེ་མི་ཚུ་གིས་སླབ་མི་ནང་ད་རེས་ས་གོ་འདི་ནང་ཐབས་ལམ་ཅིག་མ་བཏོན་ཚུན་ཚོད་སྣུམ་འཁོར་ཚུ་འགྲེམས་སྟོན་ཚུ་ཅིག་སྦེ་བཏང་དགོཔ་ཐོན་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་དང་ཤེས་རབ་དཔལ་འཛོམས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། མགར་ས་རྫོང་ཁག་ལུ་ན་ན་རྒེད་འོག་གི་མི་སེར་ཚུ་གིས་ཏེ་ཁྱིམ་ནང་གི་མཁོ་ཆེ་བའི་ཅ་ཆས་ཚུ་རྟ་གུ་བཀལ་ཏེ་འབག་དགོ་དོ་ཡོདཔ་ལས་ཉེ་འདབས་ཀྱི་འཁོར་ལམ་ཡོད་ས་ལས་ཉིནམ་ལྔ་དེ་ཅིག་འགོར་དོ་ཡོདཔ་ཨིན་མས། ཏེ་དེ་མ་ཚད་གནམ་དགུན་ཁཝ་ཤུགས་སྦེ་རྐྱབ་པའི་སྐབས་ཏེ་རྒྱུན་འགྲུལ་འཐབ་ནི་ལུ་ལཱ་ཁག་བཏང་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་དོ་ཡོདཔ་ཨིན་མས། ཨིན་རུང་ད་རེས་ལུ་ན་ན་ཁ་ཐུག་ལུ་འཁོར་ལམ་ཅིག་བསལ་དོ་ཡོདཔ་ལས་ཏེ་འགྲོ་འགྲུལ་གྱི་དུས་ཡུན་འདི་ཡང་ཉིནམ་གཅིག་དེ་ཅིག་གིས་མར་ཕབ་འབད་ཚུགས་པའི་རེ་བ་འདུག། ཀི་ལོ་མི་ཊར་15འབད་མི་ལུ་ན་ན་གི་རྫོང་ཁག་ལམ་བསལ་ནི་གི་ལཱ་ཚུ་ཁ་ཙ་ར་མི་ན་གཡུས་ས་ནང་སྤྱི་འོག་ནང་སྒོ་འབྱེད་འབད་དེ་འགོ་བཙུགས་ནུག། ཏེ་ལས་འགུལ་འདི་ཡང་ལོ་ཕྱེད་དང་གསུམ་འགོར་ནི་ཨིནམ་ད་འདི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་114ལྷགཔ་ཅིག་བཏང་དོ་ཡོདཔ་ཨིན་མས། ལས་འགུལ་འདི་ཡང་ལོ་བི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གིས་བསྟར་སྤྱོད་འབད་དོ་ཡོདཔ་ད་ལཱ་ཚུ་སྒེར་གྱི་ཁག་འབགཔ་ཅིག་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ལམ་འདི་ལས་བརྟེན་ལུ་ན་ནང་གི་མི་སེར་དང་རྟ་གཉིས་ཆ་ར་ལུ་ཕན་ཐོགས་ནི་ཨིན་མས། ད་རེས་འཁོར་ལམ་འདི་ར་མི་ན་གཡུས་ས་ནང་སྤྱི་འོག་ཚུན་བསལ་ཏེ་ཡོདཔ་ད་འདི་ཁ་ལས་མི་ཚུ་ཁོང་རའི་གཡུས་ཁ་ལྷོད་ལས་ཉིནམ་ལྔ་དེ་ཅིག་འགྱོ་དགོཔ་ཐོན་ཏེ་འདུག། དེ་གིས་སྦེ་ལམ་གསརཔ་ལས་བརྟེན་འགྲོ་འགྲུལ་གྱི་དུས་ཡུན་འདི་ཉིནམ་གཅིག་དེ་ཅིག་གིས་མར་ཕབ་འབད་ཚུགས་པའི་རེ་བ་འདུག། ད་རེས་མཁོ་ཆེ་བའི་ཅ་ཆས་ཚུ་རྟ་གུ་ལུ་བཀལ་ཏེ་འབག་དགོ་དོ་ཡོདཔ་ལས་ལམ་ཐག་དང་འཁྲིལ་ཏེ་འགྲོ་སོང་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་མ་ཚད་གནམ་དགུན་ལུ་འབད་བ་ཅིན་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལཝ་ཨིན་མས། ཏེ་ག་རི་ལམ་འདི་ཡར་ལྷོད་པའི་སྒང་ལས་ང་བཅས་གཙང་བོ་ཏེ་གཙང་བོ་གསུམ་གསུམ་དེ་རེ་བཞི་བཞི་དེ་རེ་བསྡོམས་པའི་སྒང་ལས་ཏེ་ང་བཅས་ཌི་སེམ་གཅིག་ཟླཝ་ད་ལུ་ཁང་པ་ལྔ་ལྔ་དྲུག་དྲུག་རེ་ཏེ་དེ་ནང་གཅིག་ཁར་སྦེ་འགྱོ་བཏུབ་པས་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་རྟ་གཅིག་གིས་སྟོང་ཕྲག་ཕྱེད་དང་གཉིས་སྤྲོད་མི་འདི་ཏེ་ནངས་པ་གནངས་ཚེ་ང་བཅས་གཙང་བོ་དྲུག་དང་བདུན་ལུ་ཏེ་སྟོང་ཕྲག་ལྔ་ལྔ་དྲུག་དྲུག་ནང་ལུ་ལྷོད་ཚུགས་པའི་གི་ཁེ་ཕན་ཡོད་ཡོད་ཟེར་ཞུ་ནི་ལགས། ང་རའི་གི་མི་སེར་ཕྱེད་ཀ་ཅིག་གཡུས་ས་ནང་གཡུས་ས་ནང་ཨིན། ཏེ་ཁོང་ཨིན་ཏེ་འབད་རུང་ཏེ་ནཱ་ལས་ཚྭ་ཕུད་ཐག་གང་དང་ཏེ་ཆུམ་ཕུད་ཐག་གང་འབད་མི་འདི་འབད་རུང་ནཱ་ལས་ར་རྟ་ཡི་ནང་ལས་འབག་འགྱོ་དགོ་ཟེར། ཏེ་ཨ་ནི་ལམ་འདི་གིས་ལུ་ན་རྒེད་འོག་གཅིག་གི་མི་སེར་སྤྱི་འོག་ལྔ་གི་མི་སེར་ལུ་ཨ་ནི་ནང་རྐངམ་བཀལ་མ་དགོཔ་དང་འགྱོ་འགྲུལ་འཐབ་མ་དགོཔ་མི་ཨ་ལུ་བུ་ཚུ་ཅིག་ར་མེད། བརྒྱ་ཆ་ལས་100ཕན་ཐོགས་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་ད་ལྟོ་ལམ་ཀི་ལོ་མི་ཊར་15འདི་རྒྱ་མཚོ་བུ་ལྷོད་སོང་པ་ཅིན་ཏེ་ང་བཅས་གཡག་དང་མི་སེར་རྟ་དང་མི་སེར་མེད་ལགས། ག་ར་གིས་གཡག་འདི་ལུ་ལག་ལེན་འཐབ་པ་ཅིན་ཏེ་མཁོ་ཆས་འདི་འཕྲང་ག་རི་ནང་ལས་བཏོནམ་ཅིག་ང་བཅས་ར་གཡག་གི་གོང་བཀལ་ཏེ་སྦེ་ཏེ་འབག་སྟེ་སྦེ་གཡུས་ཁར་འགྱོ་ཚུགས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་འདི་ཏེ་བརྒྱ་ཆ་ལས་100ར་ཏེ་ཕན་ཐོགས་བྱུང་ཚུགས་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་དང་འཁྲིལཝ་ད་ར་མི་ན་ལས་སྦེ་ལམ་ཀི་ལོ་མི་ཊར་30དེ་ཅིག་ལྟ་ཞིབ་འབད་དེ་ཡོད་རུང་ལས་འགུལ་འདི་གིས་ལམ་ཕྱེད་ཀ་དེ་ཅིག་ལས་བརྒལ་མི་སེལ་ཟེར་བཤད་ཅི། དེ་གིས་སྦེ་ལུ་ན་ནང་ལྷོད་ལྷོད་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་མེད་ཐབས་མེདཔ་ཅིག་ཨིན་མས། ཏེ་ད་ང་བཅས་ར་གནམ་གྲུ་དང་གཅིག་ཁར་གནམ་གྲུ་ནང་ལུ་འགྱོ་བའི་སྒང་ལས་གནམ་གྲུ་གི་གླ་ཆ་འདི་ཚུ་ཏེ་ང་བཅས་ར་གི་ཤོག་ཐེངས་རེ་ནང་ལུ་ཏེ་སྟོང་ཕྲག་56རེ་སྤྲོད་དགོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་སྤྲོད་ཚུགས་མི་འདི་ཏེ་ཡོདཔ་ཅིག་བརྒྱ་ཆ་ལས་ཏེ་40དེ་ཅིག་སྤྲོད་ཚུགས་པ་ཅིན་བརྒྱ་ཆ་ལས་60དེ་ཅིག་གིས་ཏེ་དེ་སྤྲོད་མ་ཚུགས་པར་སྦེ་དེ་དཀའ་ངལ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ནཱ་ལས་ཡར་གྱི་ལམ་འདི་ཡང་ཏེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕྱེད་ཀ་དེ་ཅིག་ར་ལྷོད་དེ་འབད་སོང་ཅི་རུང་དེ་གི་ཁེ་ཕན་འདི་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གནམ་གྲུ་ཧེ་ལི་ཀོབ་ཊར་གྱི་སབ་སི་ཌི་བརྒྱ་ཆ་50གཞུང་གིས་ཕུལ་ཏེ་གི་ཡོད། ཏེ་ཨ་ནི་གིས་གཞུང་ལུ་ལོ་གཅིག་ནང་ལུ་གཞུང་གི་ཁ་ཐུག་ལས་ཏེ་ད་འབུམ་200དེ་ཅིག་ཏེ་གནང་སྟེ་གི་ཡོད་ཟེར་ཞུ་དོ་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་ཏེ་གཞུང་ལས་སྐུ་གཞུང་ལོ་ལྟར་བཞིན་དུ་ཏེ་འབུམ་200རེ་ཏེ་གནས་ཏེ་གི་ཡོད། ཏེ་དེ་བ་འདི་ཏེ་ལམ་བསལ་བ་ཅིན་ཏེ་ང་བཅས་མི་སེར་ལུ་ཏེ་ཕན་སྦོམ་སྦེ་ར་ཐོགས་ཚུགས་ནི་མས། གཞུང་ལུ་ཏེ་ད་ཡུན་རིངམོ་གི་རྒྱབ་ལས་ཏེ་གནམ་མེད་ས་མེད་ཏེ་སྐུ་གཞུང་མི་ཕོག་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་མི་རབས་ལས་མི་རབས་བརྒྱུད་དེ་ལུ་ན་ནང་ལུ་འགྱོ་ནི་འདི་ལཱ་ཁག་ཅན་ཅིག་སྦེ་ར་ཡོད་རུང་ད་རེས་འཁོར་ལམ་ཚུ་བསལ་དོ་ཡོདཔ་ལས་ས་གནས་ཀྱི་མི་ཚུ་ནམ་ཅིག་གི་ཚེ་ལམ་འདི་ཁོང་རའི་གཡུས་ཚན་ནང་ར་ལྷོད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁ་ཁྲོམ་ཁ་ལས་ཐོན་པའི་གི་ཕྱགས་སྙིགས་ཚུ་ཏེ་བཀོ་སའི་གི་ས་འོག་ལེགས་ཤོམ་ཅིག་མེད་པར་ཕྱི་ཁ་ལས་ཕར་བཀོ་སྟེ་ཏེ་ལོ་ལེ་ཤ་སོང་ཡོདཔ་ལས་མཐའ་འཁོར་དང་འབྲེལ་བའི་ཚ་གྱང་ལང་ནུག། ཨིན་རུང་ས་གནས་བྱང་ས་ལུ་སྦེ་ཏེ་ཕྱགས་སྙིགས་བཀོ་སའི་གི་ས་གོ་ཅིག་བཟོ་ཡོད་མི་དེ་ལག་ལེན་འཐབ་ནི་འགོ་བཙུགས་ཏེ་ཏེ་ཟླཝ་ལང་དོ་ཡོདཔ་ལས་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ད་རེས་མི་ཚུ་གིས་ཕྱགས་སྙིགས་ཚུ་ཕྱགས་སྙིགས་བཀོ་སའི་ས་གོ་ནང་བཀོ་དོ་ཡོདཔ་ལས་ཁྲོམ་འདི་གཙང་སྦྲ་དང་ལྡནམ་སྦེ་བཞག་ནི་ནང་ཕན་ཐོགས་དོ་ཡོདཔ་ཨིན་མས། དེ་མ་ཚད་མི་ཚུ་ཕྱགས་སྙིགས་ཚུ་ཕྱི་སེལ་རྐྱབ་སྟེ་ཚུལ་མཐུན་སྦེ་བཀོ་ནི་གི་སྤྱོད་ལམ་ཚུ་ཡང་བསྒྱུར་བཅོས་འབད་ཚུགས་ཏེ་འདུག། ང་བཅས་ཀྱིས་ཕྱགས་སྙིགས་ཚུ་ཕྱི་སེལ་རྐྱབ་སྟེ་དམ་ཅིག་དང་ལུགས་ལག་ལེན་འཐབ་བཏུབ་མི་ཚུ་བཙོང་དོ། ཏེ་ཧེ་མ་འབད་བ་ཅིན་ཕྱགས་སྙིགས་བཀོ་སའི་ས་གོ་ཅིག་མེད་པར་ཕྱགས་སྙིགས་ཚུ་ཁྲོམ་གྱི་ཉེ་འདབས་ལས་ཕར་བཀོ་དོ་ཡོདཔ་ལས་སྟབས་མ་བདེཝ་སྦོམ་སྦེ་ར་སྡོད་ཅི། ཨིན་རུང་ད་རེས་ཕྱགས་སྙིགས་བཀོ་སའི་ས་གོ་ཅིག་ཡོདཔ་མ་ཚད་ཕྱགས་སྙིགས་བསྡུ་མི་སྣུམ་འཁོར་ཡང་བདུན་ཕྲག་གཉིས་ཀྱི་བར་ན་ཚར་རེ་འོང་དོ་ཡོདཔ་ལས་སྟབས་བདེ་ར་བདེ་བས། ཕྱགས་སྙིགས་བཀོ་སའི་ས་གོ་དང་ཕྱགས་སྙིགས་བསྡུ་མི་སྣུམ་འཁོར་ལས་བརྟེན་ང་བཅས་ལུ་སྟབས་བདེ་ཏོག་ཏོ་འགྱོ་སྟེ་ཡོད། ཧེ་མ་འབད་བ་ཅིན་ཕྱགས་སྙིགས་ཚུ་ཁྲོམ་གྱི་ཉེ་འདབས་ལས་ཕར་བཀོ་དོ་ཡོདཔ་ལས་དྲིམ་གནམ་མེད་ས་མེད་མནམ་ནི་ཡོད། ཨིན་རུང་ད་རེས་ཕྱགས་སྙིགས་བཀོ་བར་ཐག་རིང་སར་འབག་དོ་ཡོདཔ་ལས་ཁྲོམ་འདི་ཧིང་སངས་ས་སྦེ་མཐོངམ་མས། ང་བཅས་ཀྱིས་ཧེ་མ་འབད་བ་ཅིན་ཕྱགས་སྙིགས་ཚུ་མི་བཏངམ་ཨིན། ཨིན་རུང་ད་རེས་སྟབས་བདེ་ཏོག་ཏོ་འགྱོ་སྟེ་ཏེ་ཕྱགས་སྙིགས་ཚུ་ཕྱགས་སྙིགས་བསྡུ་མི་སྣུམ་འཁོར་གྱིས་སྦེ་ཕྱགས་སྙིགས་བཀོ་སའི་ས་གོ་ནང་བསྐྱལཝ་མས། ཧེ་མ་དང་ཕྱདཔ་ད་ད་རེས་ཕྱགས་སྙིགས་འཛིན་སྐྱོང་འཐབ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད། ཧེ་མ་འབད་བ་ཅིན་ཕྱགས་སྙིགས་ཚུ་ཁྲོམ་གྱི་ཉེ་འདབས་ལུ་བཀོ་དོ་ཡོདཔ་ལས་ཁམས་ལོག་སི་སི་སྦེ་མཐོང་ནི་ཡོད། ཨིན་རུང་ད་རེས་ཕྱགས་སྙིགས་བཀོ་སའི་ས་གོ་ཅིག་ཡོདཔ་ལས་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ཕན་སྦོམ་སྦེ་ར་ཐོགས་པས། ཏེ་དངུལ་ཀྲམ་ས་ཡ་ལྔ་དང་འབུམ་བརྒྱད་གནས་པའི་ཕྱགས་སྙིགས་བཀོ་སའི་ས་གོ་གི་དོན་ལས་མ་དངུལ་རྒྱབ་སྐྱོར་འདི་Bhutan for Life ཟེར་མི་ལས་སྡེ་གིས་འབད་ཡོདཔ་ད་ལས་འགུལ་འདི་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་དང་རྫོང་ཁག་བདག་སྐྱོང་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ད་རུང་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཡང་ཕྱགས་སྙིགས་འཛིན་སྐྱོང་གི་མཐུན་རྐྱེན་ཅིག་རྒྱབ་སྐྱོར་འབད་ནུག། ཏེ་ལོ་20ལྷགཔ་ཅིག་ལག་ལེན་འཐབ་བཏུབ་ནི་ཨིན་མི་ཕྱགས་སྙིགས་བཀོ་སའི་ས་གོ་ལས་བརྟེན་ཇོ་མོ་གཙང་ཁ་ལུ་ཕྱགས་སྙིགས་ཚུ་ཡུན་བརྟན་གྱི་སྒོ་ལས་འཛིན་སྐྱོང་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་ཞིབ་དཔྱད་དང་སྒྲུབ་བྱེད་ཚུ་ལེགས་ཤོམ་སྦེ་མེད་མི་ལུ་བརྟེན་རྩོད་གཞི་100ལྷགཔ་ཅིག་འབྲེལ་ཡོད་ལས་སྡེ་ཚུ་ལུ་ལོག་བཏང་སྟེ་འདུག། མགར་ས་རྫོང་ཁག་ལུ་ན་ན་རྒེད་འོག་ཁ་ཐུག་ལམ་ཀི་ལོ་མི་ཊར་15དེ་ཅིག་བསལ་ནི་འགོ་བཙུགས་ཏེ་ཡོདཔ་ལས་ཏེ་འགྲོ་འགྲུལ་གྱི་དུས་ཡུན་འདི་ཉིནམ་གཅིག་དེ་ཅིག་གིས་མར་ཕབ་འབད་ཚུགས་པའི་རེ་བ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་འགེངས་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་བདུན་པའི་གི་ཚེས་13ལྷག་པའི་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེས་བཅུ་གནང་ནི་དང་ཚེ་དབང་ཞུ་ནི་རྟེན་གསུམ་གསརཔ་བཞེངས་ནི་དང་རིག་གནས་རྩིས་ལྷབ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཏེ་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་གསོལ་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་འདོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་13ལྷག་པའི་ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་གུ་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1762°5དང་1798°812དང་17772186དེ་ལས་1791°50ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། གནས་ཆེན་སྒོང་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོང་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོང་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་ཀླུ་ཞིམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17200777དང་17432477གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་2023226000ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ནགས་ཚལ་ཚུ་ཡང་མེ་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ནང་125ཀླད་ཀོར་ནང་འབྲེལ་བ་འཐབ་གནང་། ཆུ་ཁ་རྫོང་ཁག་དགེ་གླིང་རྒེད་འོག་འདི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་མཁོ་ཆེ་བའི་མཐུན་རྐྱེན་སྣུམ་འཁོར་ལམ་དང་གློག་མེའི་མཐུན་རྐྱེན་ཚུ་རྒེད་འོག་འདི་ནང་གི་སྤྱི་འོག་ཕུད་རྡོག་ཅིག་ནང་ཡང་མེདཔ་ལས་ད་ལྟོ་བར་ན་ཡང་མཐའ་ཟུར་གྱི་ས་གནས་ཅིག་སྦེ་ལུས་ཏེ་ཡོདཔ་ཨིན་མས། ཏེ་ད་རེས་ནངས་པ་འདི་ནང་གི་མི་སེར་ཚུ་ཡང་མཐུན་རྐྱེན་ག་ཏེ་ཡོད་ས་དང་ག་ཏེ་སྟབས་བདེ་ས་གཞིས་སྤོ་འགྱོ་དོ་ཡོདཔ་ཨིན་མས། ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ནང་ལས་སྡེ་ཚན་ཅིག་དབྱིན་ཟླ་དགུ་པའི་དབྱིན་ཚེས་16་ལུ་ཆུ་ཁ་རྫོང་ཁག་དགེ་གླིང་རྒེད་འོག་ནང་ལུ་ལྷ་ཁང་རྙིང་ཤོས་དང་རྩ་ཆེ་དྲགས་ཨིན་མི་དགེ་གླིང་དགོན་པའི་ལོ་ལྟར་ཚེས་བཅུ་འདི་མཇལ་བར་སོང་ཡི། ཏེ་དགོན་པ་འདི་ནང་འགྱོ་ནིའི་དོན་ལུ་ལམ་ཁག་གཉིས་སྦེ་འདུག། འདི་ཡང་གཅིག་ཆུ་ཁ་གློག་མེ་ལས་འཛིན་གྱི་འཛིན་ཆུ་ཡོད་ས་ལས་འགྱོ་བ་ཅིན་སྤྱིར་བཏང་གཞུང་འབྲེལ་གྱི་ཉིན་ལམ་གཉིས་ཀྱི་རྩིས་འགྱོ་དགོ་དོ་ཡོདཔ་ད་གཅིག་འདི་ཧཱ་འགྱོ་སའི་ས་གནས་ཝ་ན་ཁ་ལས་འགྱོ་དགོཔ་ཨིན་མས། ཏེ་ང་བཅས་ཚུ་ཧཱ་འགྱོ་སའི་ལམ་ཝ་ན་ཁ་ཚུན་སྣུམ་འཁོར་ནང་འགྱོ་ཞིནམ་ལས་འདི་ནང་ལས་རྐང་སྟོང་སྦེ་དགོན་པ་ལྷོད་ནིའི་དོན་ལུ་དུས་ཡུན་ཆུ་ཚོད་8་ལྷགཔ་ཅིག་འགོར་མི་འདི་ལམ་ཐག་ཐུང་བའི་གྲངས་སུ་ཨིན་མས། ཏེ་དགོན་པ་འདི་ནང་འགྱོ་བའི་ལམ་ཁར་ཁོང་ས་གནས་འདི་ནང་གི་མི་ལ་ལུ་ཅིག་དང་ཕྱད་དེ་ང་བཅས་ཚུ་དགོན་པ་མ་ལྷོད་ཚུན་ཚོད་གཅིག་ཁར་ལམ་འགྲུལ་འབད་ཡི། དགེ་ལེགས་དགོན་པ་འགྱོ་ནི་ལགས། ཡར་ལུ་ག་ཅི་ཡོདཔ་སྨོ་ཏེ་ད་རེས། ཡ་ནངས་པ་དབང་ཡོད་པས་ལགས། ཏེ་ཨ་ཞེ་གཡུས་ག་ཏེ་ལས་སྨོ་ཏེ། ཇ་པཱན་ནང་ལས་ལགས། ཏེ་ད་ལྟོ་ང་བཅས་ག་ཏེ་ལྷོད་ཅི་ན། ད་ལྟོ་ནཱ་ཧཱ་ཆུ་ཟེར་མི་འདི་ཁར་ལྷོད་ཅི། ཧཱ་ཆུ། དོ་རུང་ནཱ་ལས་འགྱོཝ་ད་ཧ་ལམ་ཡོད་ག་ལམ་ག་དེམ་ནཱ་ལས་ཅིག་ཅིག་ཀི་ལོ་མི་ཊར་5་དེ་ཅིག་འགྱོ་དགོ་ལགས། ལམ་འདི་ཁ་ཡར་བལྟ་སྟེ་འགྱོ་དགོཔ་ཙང་ཙང་ཨིནམ་ལས་བརྟེན་གནམ་མེད་ས་མེད་ལཱ་ཁག་བཏང་རུང་ར་ས་གནས་དེ་ཁར་གྱི་མི་སེར་ཚུ་གིས་གཡུས་ཁའི་ལམ་སྲོལ་འདི་སྔར་ག་ཨིནམ་སྦེ་ཕམ་གྱིས་འབད་མི་འདི་བུ་གིས་འབད་དགོ་པའི་འགན་ཁུར་འདི་སེམས་ཁར་བཞག་སྟེ་ལོ་རེ་ནང་ཚར་རེ་འཛོམས་དོ་ཡོདཔ་ཨིན་མས། ཏེ་སྤྱིར་བཏང་དགོན་པ་འདི་ག་ནི་བ་རྩ་ཆེ་དྲགས་སྦེ་ཡོད་དེ་ར་འབད་རུང་དགོན་པ་འདི་གི་རྣམ་ཐར་འདི་ཚུ་ཡིག་ཐོག་ལུ་ག་ནི་ཡང་མཇལ་ནི་མེདཔ་ལས་བརྟེན་ནམ་བཞེངས་བཞེངསམ་ཨིན་ན་དང་མི་ལོ་ག་དེམ་ཅིག་ཡར་སོང་ཡི་ག་གི་སྐོར་ལས་ཁུངས་གསལ་ཏོག་ཏོ་བཀོད་ཚུགས་མི་ཅིག་ག་ཡང་མེདཔ་ཨིན་མས། ཏེ་དང་ཕུ་ཕམ་ཚུ་གི་ཁ་རྒྱུན་ལུ་བཤད་ཡོད་མི་འདི་ཁོང་ཕ་རྒྱུད་བུ་རྒྱུད་ཚུ་གིས་སེམས་ཁར་བཞག་སྟེ་བཤད་མི་ཅིག་མ་གཏོགས་གཞན་མེདཔ་ཨིན་མས། ཨིན་དེ་གིས་འབད་རུང་ངག་རྒྱུན་གོ་མི་དང་འཁྲིལཝ་ད་བླམ་འཇམ་དབྱངས་དཔལ་ལྡན་རྒྱ་མཚོ་གི་སློབ་མ་འཁོར་དང་བཅས་བྱོན་པའི་ལམ་ཁར་སྐྱབས་གཞི་ས་གནས་འཛེམ་ལ་ཟེར་ས་ལུ་ཕེབས་ཏེ་གསོལ་ཇ་བཞེས་ཏེ་བཞུགསཔ་ད་སློབ་མ་ཚུ་གིས་གདན་ས་བཏབ་ནི་གི་ལུང་བསྟན་ཞུ་བཞིན་དུ་བླམ་གིས་ཐུགས་སྨོན་དང་བཅས་པའི་ལུང་བསྟན་གྱི་གྲུ་གཏོར་གནང་བའི་ཤུལ་ལས། ཏེ་དཔལ་འབྱོར་རྒྱ་མཚོ་ཕར་ལས་ཚུར་སྦེ་ནཱ་བྱོན། ཏེ་མར་ཧཱ་ཆུ་ལས་སྦེ་བྱོནམ་ད་ལུ་ཏེ་ད་ལྟོ་མར་ཧཱ་ཆུ་ལུ་སྤྱན་རས་གཟིགས་ཀྱི་བྱག་ཟེར་ཨ་ནཱ་གི་བྱག་འདི་རང་བྱུང་ཁརྶ་པཱ་ཎི་སྦེ་མཇལ་བྱུང་ཡི་ཟེར་མས་ལགས། ཏེ་ཨ་མ་ལས་སྦེ་བྱོན་ཏེ་དེ་ལས་ནཱ་བྱོན། ཏེ་ནཱ་ལྷོདཔ་ད་ནཱ་གི་ཐུགས་ཁར་ནཱ་ཏེ་གཡུས་ད་ཏེ་གནམ་མེད་ས་མེད་མེད་པས་སྦེ། ཏེ་དེ་ལས་ད་རུང་ནཱ་གི་དགྲ་ལྷ་འདི་གིས་སྦེ་ཏེ་རུང་གདན་འདྲེན་ཞུ། ཏེ་ཡར་ད་ལྟོ་དཀར་པོའི་བྱག་ཟེར་ཡར་ལུ་བྱག་ཅིག་ཡོད་ལགས། འབྲུག་ཁ་ར་ཡོད་ལགས་ལོ། དེ་ལས་ཡར་བྱོན་ཏེ་ཡར་འབྲུག་ཁ་སྒྲུབ་པ་གནང་སྦེ་ཏེ་ཡར་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ཏེ་ཡར་ལུ་ཡར་ལས་ཏེ་རུང་ནི་ཏེ་ཅིག་བཞེས་ནུག་ལགས། ཕར་བཅུད་ཅིག་བཞེས་ཏེ་རང་བྱུང་ཅིག་འདུག། སྔོན་ལས་རང་བྱུང་སྦེ་བྱོན་བྱོནམ་ཅིག། ཏེ་ཨ་ནི་བཞེས་ཏེ་ཡར་ལས་མར་ལོག་ནཱ་བྱོནམ་ད་འབདཝ་ད་བླ་མ་གིས་གནང་མི་འབྲུག་འདི་ག་ཕུད་རྡོག་གསུམ་མེན་པར་ཡང་ན་སྐྱིད་འདི་གིས་སྦེ་སྡོད་དེ་ད་གདན་ས་གི་ལུང་བསྟན་འདི་ཨ་ནཱ་ཨིན་པས་ཟེར། ཏེ་གདན་ས་ནང་ན་ད་ནཱ་ཨ་ནི་སྦེ་ཆགས་ཆགསཔ་ཨིན་ཟེར་མས་ལགས། ཏེ་ལྷ་ཁང་འདི་གཡུས་སྒོ་འདི་ནང་གི་མི་སེར་ཚུ་གིས་བདག་འཛིན་འཐབ་དོ་ཡོདཔ་ཨིནམ་ལས་བརྟེན་ཁོང་ཚུ་ཡང་རང་སོའི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་རང་རང་སོ་སོའི་ལཱ་འབད་དགོཔ་ཐོན་པའི་སྐབས་ལྷ་ཁང་འདི་ས་གནས་མཐའ་ཟུར་ཅིག་ནང་འབདཝ་ལས་བརྟེན་རིག་གསར་གྱི་མཐུན་རྐྱེན་ཚུ་ག་ནི་ཡང་མེདཔ་ལས་བདག་འཛིན་འཐབ་ཚུགས་པར་གནམ་མེད་ས་མེད་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ས་ཐག་རིང་ས་ཅིག་ནང་ཆགས་ཏེ་ཡོདཔ་ལས་མཇལ་བར་འགྱོ་མི་ཡང་ག་ཡང་མེདཔ་ལས་བརྟེན་ནང་རྟེན་རྩ་ཆེ་དྲགས་ག་ཅི་བཟུམ་ཡོདཔ་ཨིན་ན་འབྲུག་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ཨིན་མས། ཏེ་མ་པ་ནཱ་ནང་རྟེན་ངོ་མ་ངོ་མ་འདི་ཏེ་དཔལ་ཆེན་རྡོ་རྗེ་གཞོན་ནུ་ཕུར་པའི་གི་མགོན་ཁང་ཡོད་ལགས་ནཱ་ལུ། ནང་རྟེན་སྦོམ་འདི་ར་ཨ་ནི་ཏེ་ཨ་ནི་འབད་ནི་འདི་གིས་ཏེ་ཕུར་པའི་གི་མགོན་ཁང་བཙུགས་སྦེ་ཏེ་རུང་བླམ་ཁོ་རའི་ཕུར་པའི་གི་རྣལ་འབྱོར་འབད། ཏེ་ནཱ་ཅིག་ནཱ་ལུ་ལྟ་བུ་ན་བུ་ཨ་ནི་སྦེ་ད་ཟླཝ་བཅུ་པའི་29་ལུ་གཏོར་རྒྱག་གཏང་ནི་ཡོད་ལགས། ཏེ་ང་བཅས་ནཱ་གི་དགེ་ལེགས་དགོན་པའི་གི་ཕུརཔ་འདི་ཕུརཔ་ཡོདཔ་ཅིག་112་དེ་ཅིག་འདུག། ཏེ་དེ་ག་ར་གཏེར་ཕུརཔ་ཙང་ཙང་སྦེ་འབད་རུང་གཏེར་ལས་བཞེས་བཞེསཔ་ཨིན་ཟེར། ཏེ་ད་ལྟོ་ཨ་ནི་ནཱ་ཕར་བཅུད་ཅིག་བཞེས་དང་ཚུ་གཏེར་བཞེས་སའི་གི་སྒྲུབ་ཁང་འདི་ད་ལྟོ་ཡང་ང་བཅས་ར་གི་མིག་གིས་ར་མཇལ་ས་སྦེ་ཡོད་ལགས་ཡར་ལུ། ཏེ་ཨ་ནི་གཏེར་ཡར་ལས་བཞེས་བཞེསཔ་གཏེར་སྦེ་བཞེས་བཞེསཔ་གི་ཕར་བཅུད་བཞེས་ཏེ་ཏེ་ད་ལྟོ་ནཱ་ལྷ་ཁང་ནང་ མཇལ་ས་སྦེ་ར་ཡོད་ལགས། ངོ་མ་སྦེ་ར་ཡོད་ལགས་འདི་ཚུ། ནི་མ་འདྲཝ་ནང་ན་ལུ་མཆོད་ཆས་ཅ་ལ་དཔེ་ཆ་གསུང་རྟེན་འདི་ཚུ་མང་རབས་ཅིག་ཏེ་བླམ་ཁོ་རའི་གི་ཕྱག་བཟོ་སྦེ་ཏེ་སྨན་བླ་ཟེར་ལྷོ་པ་ག་ཡང་འདུག། ཏེ་འདི་གིས་ཡང་མ་ཚད་པར་དང་ཕུ་གདན་ས་བཅའ་བའི་སྒང་ལས་ར་ཡོད་པའི་སྐྱ་རྙིང་སངས་རྒྱས་མཛད་པ་12ཀྱི་ཐང་ཀ་དེ་བཟུམ་སྦེ་རྟེན་གྱི་གཙོ་བོ་ཇོ་བོ་བྱམས་པ་དང་དེའི་གཡས་དང་གཡོན་ལུ་དུས་གསུམ་སངས་རྒྱས་ཀྱི་སྐུ་འདྲ་དེ་བཟུམ་སྦེ་སྐུ་རྟེན་གསུང་རྟེན་མང་རབས་ཅིག་མཇལ་ནི་འདུག། ནང་བྱིན་ཅན་གྱི་རྟེན་ཚུ་ཚར་ལེ་ཤ་ར་ཨར་ཀུན་ཤོར་ཏེ་ར་འབད་རུང་དཔལ་ལྡན་འབྲུག་པའི་ལྷ་ཆོས་སྐྱོང་སྲུང་མའི་མགོན་སྐྱབས་དེ་བཟུམ་སྦེ་མི་སེར་གྱི་འཁྲུལ་བ་མེད་པའི་ལྷག་བསམ་རྣམ་དག་གི་ཡིད་ཆེས་དང་དད་མོས། ལྷག་པར་དུ་ས་གནས་དེ་ནང་གི་གནས་པོ་ཆེན་པོ་བཞི་གི་བདག་པོ་ཚུ་གིས་བདག་འཛིན་འཐབ་སྟེ་ཉམས་སྐྱོན་ག་ནི་ཡང་མེད་པར་བྱིན་ཅན་གྱི་ནང་རྟེན་ཚུ་ཨར་ཀུན་གྱི་ལག་པ་ལས་ལོག་སྟེ་ར་ལྷ་ཁང་དེ་ནང་ལུ་བསྐྱལ་ཏེ་ད་རེས་བར་ན་ཡ་མཚན་ཆེ་ཏོག་ཏོ་མཇལ་ནི་ཡོད་མི་འདི་གཙོ་བོ་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་འབངས་མི་སེར་ཚུ་གིས་ལྷ་ཆོས་སྐྱོང་སྲུང་མ་ཚུ་ལུ་སྐྱབས་གནས་ཞུ་མི་ལས་བརྟེན་ཨིན་མས། ང་བཅས་ཀྱིས་ཤེས་ཏེ་ལེ་ཤ་ཨརཝ་ཤོར་བའི་ཁར་ཉམས་ལེན་ཨརཝ་ཤོར་ནུག། ཨརཝ་གིས་ག་དེམ་ཅིག་འབག་ནུག། འབགཔ་ད་ར་ཁོང་གིས་འབག་མ་ཚུགས་པས། ད་རུང་རྫོང་ཁག་དང་ཁྲིམས་སྲུང་རྒཔོའི་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་ཁོང་གིས་བདག་བཟུང་སྟེ་སྦེ་ཏེ་ད་ལྟོ་ཅ་ལ་ཚུ་ལག་ཏུ་མ་ཤོར། ག་ར་ནཱ་ཡོད། ཏེ་འདི་ཚུ་ཡང་གཞུང་གིས་ཡང་བདག་འཛིན་འཐབ་བཞེས། མི་སྟོང་གནམ་མེད་ས་མེད་འཆམ་ཉམ་ཆུང་སྦེ་ཏེ་ནཱ་བསྐྱལ་ཏེ་སྦེ་ཏེ་ཡོད་ནི་འདི་གིས་ཏེ་ང་བཅས་ར་གནམ་མེད་ས་མེད་ནཱ་སྡོད་མི་ཚུ་ལུ་སྐལ་བ་བཟང་སྦེ་ཁ་རྗེ་བཟང་སྦེ་ཏེ་ལྷག་པར་ར་ད་ང་བཅས་ཕམ་འདི་ཚུ་གིས་ཤེསཔ་ཨིན་མས། ང་བཅས་ནཱ་གི་ལྷོ་ཁ་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འཐབ་སྟེ་མ་བཞག་པ་ཅིན་ང་བཅས་མ་འོངས་པ་ལུ་འབྲུག་རྒྱལ་ཁབ་ལུ་གནོད་པའི་གཞི་ཅིག་མ་གཏོགས་གཞན་མེད། ང་བཅས་གཡུས་སྒོ་འདི་བཞག་པ་གནོད་པ་མ་གཏོགས་གནོད་མེད། ད་ཆ་བུ་ཚུ་འདི་ཚུ་གིས་ལེགས་ཤོམ་སྦེ་བདག་འཛིན་འབད་དགོ་ཟེར་ལས་ཏེ་ད་ལྟོ་ང་བཅས་མི་འདི་ཚུ་གིས་ཏེ་ག་ར་གིས་ཏེ་དུས་ཆེན་འབུམ་རྡོར་ལ་སོགས་པ་ག་ནི་ཡང་མ་ཉམས་པར་ལེགས་ཤོམ་སྦེ་ར་བདག་འཛིན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ ཏེ་རྒྱུ་མཚན་དེ་འབདཝ་ལས་བརྟེན་གཡུས་ཁའི་མི་སེར་ཚུ་གིས་ལྷ་ཁང་འདི་ནང་ལས་ནང་རྟེན་རྩ་ཆེན་ཚུ་བརླག་སྟོར་མི་ཤོར་ནིའི་ཐབས་ཤེས་འདྲ་མིན་སྣ་ཚོགས་བཏོན་ཏེ་མཐའ་མཇུག་ལུ་ལྷ་ཁང་འདི་ནང་བསྟན་པའི་གཞི་མ་དགེ་འདུན་གྱི་སྡེ་ཅིག་བཙུགས་ནིའི་འཆར་གཞི་བརྩམས་ཏེ་ད་རེས་བསྡོམས་ཀྱིས་དགེ་སློང་ཞལ་གྲངས་ལྔ་དང་གཅིག་ཁར་གཞུང་གི་ཁ་ཐུག་ལས་བླམ་གཅིག་དང་ཆུ་ཁ་རྫོང་ཁག་རབ་སྡེ་གིས་དུས་རྒྱུན་གསོལ་ཁ་གནང་མི་རྐང་བཅུ་གཅིག་གནང་སྟེ་དུས་རྒྱུན་ལྷ་ཁང་ནང་བཞུགས་མི་བསྡོམས་ཀྱིས་ཁོང་བརྒྱད་ཡོདཔ་ཨིན་མས། ཏེ་ཧེ་མ་ང་བཅས་ནཱ་ལྷོ་ཁ་འདི་ཏེ་ཨརཝ་ནི་ཐེངས་བཞི་ལྔ་ཅིག་ཤོར་སོ་ཡི། ཏེ་ཨ་ནི་ཨརཝ་ཤོར་ཨ་ནི་འབདཝ་ད་ཏེ་མི་གིས་མི་དེ་གིས་དཀའ་ངལ་གནམ་མེད་ས་མེད་ཐོན། ཏེ་དེ་ལས་ང་བཅས་ནཱ་སློབ་གྲྭ་ཅིག་བཙུགས་གེ་ཟེར། ཏེ་སློབ་གྲྭ་ཅིག་བཙུགས། ཏེ་སློབ་གྲྭ་ཅིག་བཙུགས་པ་ཅིན་དྲག་ནི་མས། ཏེ་མི་ག་ཅི་འབད་རུང་སྲུང་སྐྱོབ་འབད་དགོ་ནི་མི་རློབས་འདི་དགོ་སྨོ་གོ་ཤིག་ལགས། ཏེ་མི་རློབས་འདི་མེད་པ་ཅིན་ཨ་ཙི་ཅིག་མི་བཏུབ་པས། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ར་ག་ར་ཁ་སླབ། ད་གཡུས་ཁ་ལུ་ཏེ་ཕམ་ཉམ་ཆུང་ཨ་ལུ་འདི་ཚུ་ནཱ་སློབ་གྲྭ་བཙུགས་ད་པ་ཅིན་ཏེ་དྲག་ནི་མས་ཟེར། ཏེ་སློབ་གྲྭ་བཙུགས་ཏེ་དེ་ལས་དེ་གི་མཐུན་རྐྱེན་ཅིག་ཏེ་གཞུང་ལས་ཐོབ་སླབ་ནི་མིན་འདུག། མ་ཐོབ་པ་ཅིན་ང་བཅས་ར་མི་སེར་ལས་ཕར་ཚུར་བསྡུ་སྟེ་གིས་སྦེ་ཏེ་གསོ་གེ་ཟེར་སླབ་སྦེ་ཏེ་ང་བཅས་སློབ་གྲྭ་ཅིག་བཙུགས་སྦེ་འབད་ཡི། ཏེ་སློབ་གྲྭ་འདི་བཙུགས་ས་ཅིག་ལས་ཏེ་དེ་ལས་ནཱ་ལམ་ག་རི་གི་ལམ་མེད་པའི་སྦེ་ཏེ་གནམ་མེད་ས་མེད་དཀའ་ངལ་ཡོད་ནི་དེ་གིས་ཏེ་ཨ་ལུ་ཆུང་ཀུ་ཀོ་འདི་ནཱ་སྡོད་བཏུབ་པས་ལགས། ཏེ་སྦོམ་ལང་པ་ག་ལས་ཏེ་ཨ་ནི་ཨ་ལུ་གིས་ཏེ་ནཱ་མི་དགའ་ཡི་ཟེར། ཏེ་ཨ་ནི་སྦེ་ཏེ་མང་ཤོས་ཀྱིས་ནཱ་འདི་སྦེ་སྡོད་མི་བཏུབ་པས་ལགས། ལམ་མིན་འདུག། དཔེར་ན་མོ་བེ་ཅིག་ཅརཇ་འབད་ནི་འབད་རུང་ནཱ་ལས་ཡར་ཚེ་ས་ཁར་ལྷོད་དེ་ལས་ཕར་ཕར་འགྱོ་ནི་ཕར་ཙམ་མ་གུ་འགྲོ་དགོ་པས་ཟེར། དེ་ལས་ཨ་ནི་ན་ཚ་ཡི་ཅིག་ཕོག་སྟེ་འབད་རུང་ཏེ་ད་ན་ཚ་ཤུགས་སྦེ་ཕོག་མཁན་ཏེ་ད་ནདཔ་འདི་ཅིག་ཧ་ལམ་མ་ཤི་ཚུན་ཚོད་ནང་སྨན་ཁང་ནང་མི་ལྷོད་པས་ལགས། ཏེ་དགེ་སློང་ཚུ་དུས་ཕོ་གསུམ་གྱི་ལྟོ་ཇ་ཚུ་ཡང་གཡུས་སྒོ་འདི་ནང་གི་མི་སེར་ཚུ་གིས་སྦེ་བཏང་དོ་ཡོདཔ་ཨིན་མས། དུས་ཆེན་འབུམ་སྡེ་འདི་ཚུ་ཡང་ག་ར་ད་སྦྱིན་བདག་འདི་མི་སེར་གྱིས་འབདཝ་ཨིན། ད་ལྟོ་འདི་ཚུ་གཞུང་གི་བ་ཇེཊ་ལས་མེད། ཏེ་མི་སེར་གྱིས་ཏེ་ག་ར་ཁོང་ར་གི་དད་པ་སྦེ་ཨ་ནེ་སྦེ་འབད་དེ་སྦེ་ད་ལྟོ་སོ་སོ་ནང་འཁོད་མ་ཆད་པར་ད་ཨ་ནི་ཅིག་ཡར་སོ་ནུག། དགོན་པ་འདི་ནང་རིག་གསར་གྱི་མཐུན་རྐྱེན་ཚུ་ག་ནི་ཡང་མེདཔ་ལས་བརྟེན་དཀའ་ངལ་ཆེ་ཤོས་ར། ཏེ་ད་ནཱ་དཀའ་ངལ་ཆེ་ཤོས་འདི་ར་ད་ཨ་ནི་ཡར་སོ་ཡི་ལགས། ལམ་མེད་མེད་འབད་ནི་དེ་གིས། ཏེ་དེ་ལས་ཅིག་འདི་ད་ང་བཅས་ནཱ་སློབ་གྲྭ་སློབ་དཔོན་འབད་དེ་འབད་རུང་ད་སློབ་གྲྭ་སློབ་དཔོན་འདི་ང་ཚན་ཤོ་ཏི་གསུམ་བཞི་ཅིག་སོང་ད་ཡི་ལགས། ད་སློབ་གྲྭ་སློབ་དཔོན་འདི་ནཱ་སྐྱེས་ནཱ་ལྷོདཔ་ད་ལ་ལུ་ཅིག་གིས་ལོ་འཁོར་ཕྱེད་ཅིག་སྡོད་མི་ལ་ལུ་ཅིག་གིས་ཟླཝ་གཉིས་གསུམ་ལས་སྡོད་མི་བཏུབ་པས། ཏེ་ག་ཅི་སྨོ་ཟེར་བ་ཅིན་ཏེ་ནཱ་མ་པ་ལས་མི་དགའ་ཡི་ཟེར། ཏེ་ཡར་དང་མར་འགྱོ་ད་གནམ་མེད་ས་མེད་ནཱ་ལས་མར་དག་པ་ནང་འགྱོ་དགོ་པས་ཟེར། ཏེ་ནཱ་ཡོདཔ་ཅིག་ཧ་ལམ་ཏེ་ནཱ་གི་ང་བཅས་ཀྱིས་ནཱ་ལས་ཁོང་ལུ་ཏོ་ལོབ་ཏོ་རུ་བཏང་ར་ང་ང་དེ་རེ་ཕུལ་ཏེ་འབད་རུང་ཏེ་ཁོང་གིས་སླབ་མས། ཏེ་ཡར་དང་མར་ཤོ་ཏི་གཉིས་དེ་འགྱོ་ག་ལས་ཏེ་ང་བཅས་ཀྱི་ཏོ་ལོབ་ཀྱིས་ཏེ་ང་བཅས་ནཱ་ལྷག་མི་རེ་མི་ལོང་པས་ཟེར། ནཱ་སྦོ་ལོགས་ཀྱི་མི་གི་སྦོ་ལོགས་ཁར་འབད་དེ་ཡང་མི་མེད། ཡང་ག་ར་ལ་མེད། ད་དཔེར་ན་ང་བཅས་ནཱ་ཨ་ནཱ་བ་བཙུན་ནི་འཇོམས་པ་དང་ང་བཅས་གཡུས་འདི་གདོང་ཁ་སྦེ་ཏེ་ནཱ་ལག་པར་ལེན་མཁན་བཟུམ་སྦེ་ཡོད་ལགས། ད་འབདན་ནཱ་ལུ་ཨ་ཕ་ད་ཨ་ནི་སྦེ་བལྟ་བ་ཅིན་ཏེ་ད་གཞུང་གིས་འདི་མ་བལྟཝ་མས། གཞུང་གིས་འདི་བལྟ་ར་བལྟ་ནུག་ལགས། ད་ང་བཅས་གཡུས་འདི་ད་ཟུར་ཁར་སྦེ་འབད་ཞིནམ་ལས་ད་རུང་ད་ག་ཅི་མེན་ག་ཅི་སྨོ་ཟེར་བ་ཅིན་ད་སླབ་མི་མེན་ཟེར་མི་མེད་པ་ཏེ་སྨོ་ལགས། ད་མར་ལས་ཞུ་མི་ཅིག་མེདཔ་ད་ཏེ་ཡར་ལས་རོགས་ཨིན་ཞུ་མི་མཁྱེན། ད་རུང་གཡུས་ནང་སྒོ་ངའི་རྒྱབ་འབད་ཞིནམ་ལས་ག་གིས་མི་མཐོང་པས། མི་འདི་དང་ཨ་ནི་པ་དཀའ་ངལ་ཨ་ཙི་འདུག་ཟེར་བ་ལགས། གཡུས་ཁར་ཨ་ཙི་ད་དཀའ་ངལ་ཞུ་མི་འདི་བུ་ཚ་ཨིན། ད་ག་ཡི་གར་ལམ་ར་འཆམ་སྟེ་མ་གར་ལམ་ཤུབས་ཏེ་དེ་ཞག་ནང་བུ་ཚ་གི་ལགས་གཡུས་ཁར་སྡོད་མི་བཏུབ་པས། ད་ང་བཅས་ཀྱི་ཤུ་ས་གི་ནང་རྒན་གྱི་གི་རུ་གཡུས་ཏོག་ཏེ་ནི་མི་ནང་ས་གི་སྡོད་དོ་ལགས། ད་ལྟོ་ཚུན་ཚོད་འདི་དེ་སྦེ་ལུས་ཏེ་ར་ཨིན་རུང་ཏེ་ནཱ་ལུ་ཕར་ལུ་ང་བཅས་ཀྱིས་དང་པ་ར་ཅིག་ ག་ཅི་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་འགྱོ་དགོ་པས་ཟེར་བ་ཅིན་ཧེ་མ་ར་མི་འདི་ལྷོད་དགོ་པས། ཏེ་མི་འདི་གི་འཆར་གཞི་འདི་ཚུ་ང་བཅས་ཀྱིས་ད་འཕྲལ་ར་ལྷོད་དོ། ད་ད་རེས་ཀྱི་དུས་ཚོད་ད་རེས་ཀྱི་བདུན་ཕྲག་ནང་ར་ང་བཅས་ཀྱིས་ནཱ་ཨ་ནི་སར་ཝེ་འདི་ཚུ་རྫོགས་སྦེ་རྐྱབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཏེ་འདི་ཚུ་གློག་མེ་འདི་ཚུ་ལྷོདཔ་ལས་ར་བརྟེན་ཏེ་ར་ཏེ་ཉེ་འདབས་ཀྱི་གཡུས་ཚན་འདི་ཚུ་ཏེ་ཧེ་མ་ཁོང་ར་ག་ཨིནམ་སྦེ་ཏེ་ས་གོ་ནང་ལུ་ཏེ་སྡོད་ཁྱིམ་རྐྱབ་སྟེ་སྦེ་སྡོད་ཚུགསཔ་བཟུམ་ཅིག་འབད་བ་ཅིན་ཏེ་ནཱ་ལས་ཕར་གཞུང་གི་སྲིད་བྱུས་ར་འབད་རུང་མི་སེར་གྱི་མཁོ་འདོད་ར་འབད་རུང་ཏེ་ལམ་ར་འབད་རུང་ཏེ་ག་ཅི་ར་འབད་རུང་ཏེ་གཞུང་གི་མི་སེར་དང་མི་སེར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ནཱ་ཨ་ནི་གི་འཆར་གཞི་འདི་ཚུ་ཡོད་ཤུལ་ལས་མ་འོངས་པ་འདི་ཏེ་མི་འདི་ཚུ་ལེགས་ཤོམ་སྦེ་གཡུས་ཆགས་པའི་སྒོ་ལས་ཏེ་ལེགས་ཤོམ་སྦེ་ར་འགྱོ་འོང་ཟེར་ནི་གི་ཏེ་རེ་བ་ཡོད་ཟེར་ཞུ་ནི། ཏེ་ལྷ་ཁང་འདི་ཧེ་མ་གནམ་ལོ་1980གྲངས་ཀྱི་ལོ་ནང་ས་ཡོམ་ཤུགས་ཅན་ཅིག་རྐྱབ་ཡོད་མི་འདི་གིས་རྩ་བ་ལས་ར་ཉམས་སྐྱོན་རྐྱབ་ཡོདཔ་ལས་ལྷ་ཁང་འདི་ཐོག་གཉིས་སྦེ་ཡོད་དེ་ར་འབད་རུང་ལོག་ཤུལ་ལས་ཉམས་གསོ་གི་ཕྱག་ལཱ་མཛད་པའི་སྐབས་ལུ་ལཱ་ཚུ་ག་ར་གཡུས་ཁའི་མི་སེར་ཚུ་གིས་འབད་དགོཔ་ལས་བརྟེན་དུས་ཚོད་དེ་སྒང་ལུ་རྒྱལ་ཁབ་ནང་དཔལ་འབྱོར་གྱི་ཐོན་ཁུངས་ཚུ་ཤུགས་ཅིག་མེདཔ་ལས་བརྟེན་གཞུང་གི་ཁ་ཐུག་ལས་ཡང་གྲོགས་རམ་རྒྱ་ཆེཝ་སྦེ་གནང་མ་ཚུགསཔ་ལས་བརྟེན་ད་རེས་ལྷ་ཁང་འདི་ཐོག་གཅིག་སྦེ་ལུས་ཡོདཔ་ཨིན་མས། ས་ཡོམ་ཤུགས་སྦེ་རྐྱབ་པའི་ནམ་དུས་ལུ་ནཱ་ལྷོ་ཁ་འདི་ཏེ་ནཱ་ཆོས་སྐུ་དབྱིངས་སུ་གདན་ས་ཨིན་པས། ཏེ་ས་ཨ་ཙི་ལས་མེད་གོང་ལས་ཏེ་གོང་ཆེ་ཕོག་གྲུམ་འགྱོ་ཨ་ནི་འབད་ནི་འདི་གིས་ཏེ་ཧེ་མ་ལྷོ་ཁ་འདི་ཐོག་གཉིས་འདུག། ཨ་ཙི་ཆུང་སུ་སྦེ་འདུག་ད་ལུ། ཏེ་ལྷོ་ཁ་འདི་གྲུམ་འགྱོ་བ་ལས་སྐུ་ཆ་མཉམ་རམ་གྲུམ་ཡར་ཡར་སོངམ་ལས་བརྟེན་ཏེ་ཨ་ནི་ལས་ཏེ་ནཱ་ད་ལྟོ་རྒྱལ་པོ་བྱམས་ཏེ་སྐུ་ཚེ་རོང་རྒྱས་ར་བཞེས། ཏེ་རྒྱལ་པོ་བྱམས་འདི་ཏེ་ནཱ་ཅིག་ནཱ་ཨ་ཕྱི་དང་ཟེར་མི་འདི་ཏེ་ཁོ་གིས་སྦེ་ཏེ་སྦྱིན་བདག་འཐེན་ཁོ་གིས་བཞེངས་དུང་འཁོར་ཆ་ཅིག་བཙུགས། ཏེ་ཨ་ནི་ལས་མི་སེར་ཚུ་གིས་ཏེ་ཁས་བླངས་སྦེ་ལྷོ་ཁ་འདི་རབ་བྱུང་ཉམས་བཅོས་ཉམས་བཅོས་སྦེ་ཆོ་ག་རྐྱབ། ལྷོ་ཁ་འདི་གསེར་ཏོག་གི་སྐས་ཏེ་གྲྭ་ས་ཅིག་བཙུགས་སྦེ་ཏེ་ཨ་ནི་སྦེ་ཡོད། ཏེ་ནང་རྟེན་གནམ་མེད་ས་མེད་བྱིན་རླབས་ཅན་སྐུ་ཐང་གཉིས་ཅ་ལ་གཉིས་ལེ་ཤ་ཡོད། ཏེ་དང་ཕུ་ལྷ་ཁང་འདི་གསར་བཞེངས་མཛད་པའི་སྐབས་ལུ་ས་གནས་འདི་ནང་གི་བདུད་ཚུ་གིས་བར་ཆད་རྐྱབ་སྟེ་རྩ་ལས་ར་ལྷ་ཁང་གི་བྱམས་བཙུགས་མ་སྟེར་བར་མཐའ་མཇུག་ལུ་བླམ་མཆོག་གིས་ཐབས་ཤེས་བཏོན་ཏེ་ད་རེས་ཨ་ནི་སྤང་ནང་ཚེས་བཅུ་ཅིག་སྟོན་མི་འདི་ད་རེས་བར་ན་ཡང་སྔར་ག་ཨིནམ་སྦེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ལོ་ལྟར་གྱི་ཚེས་བཅུ་འདི་འགོ་མ་བཙུགས་པའི་ཧེ་མ་བར་ཆད་ཚུ་ག་ནི་ཡང་མི་འབྱུང་ནིའི་ཐབས་ལུ་བླམ་གིས་དབུ་གཙོས་ཏེ་ལྷ་ཁང་གི་སྦོ་ལོགས་ཁར་ཡོད་མི་ཁྱིམ་འདི་ནང་ཕྱི་རུ་བགེགས་རིམ་གནང་སྟེ་གཏོར་རྒྱབ་འཕངམ་ཨིན་མས། འདི་གི་དྲོ་པ་ཁྱིམ་འདི་གི་རྩ་བ་ལས་ཚེས་བཅུ་གི་སྐབས་ལུ་འཆམ་རྐྱབ་མི་འཆམ་པ་ཚུ་ས་གནས་འདི་ནང་ལས་མར་ཆང་གི་ཕུད་ཅིག་གཏོར་ཞིནམ་ལས་ལྷ་ཁང་ནང་ལུ་གྱལ་བརྩམས་ཏེ་གདན་འདྲེན་ཞུ་ཞིནམ་ལས་རྐྱངམ་ཅིག་ཚེས་བཅུ་འདི་མཇལ་ཁ་གནང་དོ་ཡོདཔ་ཨིན་མས། ཆང་ཕུད་གཏོར་དགོ་མི་འདི་ཏེ་བླམ་འདི་མར་ཁྱིམ་ནང་ལུ་བཞུགས་ཏེ་སྦེ་ཏེ་མར་ལས་ཞུ། ད་འཆམ་ཆ་མཉམ་གྱིས་མར་འགྱོ་གྱལ་བརྩམས་མར་ལས་ཞུ། ཏེ་བླམ་འདི་ཞུ། ཏེ་ཨ་ནི་སྦེ་ཏེ་མར་ལས་བླམ་བྱོན་ཟེར་ཏེ་ཡར་ལྷ་ཁང་ནང་བྱོན་གནང་ཟེར་ཏེ་ཡར་ཞུ། ཏེ་ང་བཅས་ཚེས་བཅུ་སྟོན་ནི་ཟེར་ཨ་ནི་སྦེ་ཏེ་ཁོང་གིས་མར་ཞུ་ཞིནམ་ད་ཏེ་བླམ་འདི་མར་ལས་ཡར་སྦེ་ཏེ་གྱལ་བརྩམས། ཏེ་ང་བཅས་ད་ལྟོ་མར་ལས་ཡར་གྱལ་བརྩམ་དགོ་མི་འདི་ཏེ་འཆམ་ག་ར་གྱལ་བརྩམས་ཞིནམ་ད་ཏེ་ནཱ་ལྷ་ཁང་ནང་ན་འཛུལ་ཡི་ནཱ། ཏེ་ལྷ་ཁང་ནང་འཛུལ་ཚརཝ་ད་དཔོན་རྒྱ་མཚོ་འདི་མར་ལས་གྱལ་བརྩམས་ཏེ་སྦེ་ནཱ་ཞུ་ཞུ་སྟེ་མར་ལས་བླམ་རས་ཆུང་འདི་འོངམ་ཨིན་ལགས། རས་ཆུང་འདི་ཚབ་འདི་བླམ་འདི་འོང་། ཏེ་ནཱ་ལྷོད་པའི་ཚེ་ལས་ཏེ་ནཱ་གི་གྱལ་ལས་བླམ་འདི་གིས་སྦེ་ཏེ་ཚོགས་གཏམ་གསུངས། ཏེ་ཡར་ཁོང་གིས་ཡར་ལུ་ཏེ་སྐྱབས་འཚོལ་འབད་ཚར་ཞིནམ་ལས་ཏེ་ད་བླམ་འདི་བཞུགས་སྦེ་ཚུད་སྦེ་ད་ཨ་ནི་ཡར་ཚུད། ཏེ་ད་ལྟོ་ང་བཅས་ཨ་ནཱ་མར་སྦེ་ཏེ་ཁྲོམ་ར་ད་ཨ་ཙ་ར་འདི་མར་སྨན་སྦེ་འཐེན་འགྱོ་མི་འདི་ཏེ་ད་ནཱ་ལས་མར་ཨ་ནི་གི་ཐང་འདི་ནང་ལུ་ད་ས་རྐྱབ་པར་འགྱོ་ནི་གི་འགོ་སྦེ་ཏེ་ཨ་ནི་སྦེ་བཟུམ་ཨིན། འཆམ་འདི་གི་མིང་འདི་ག་ཅི་ཨིན་ན་ལགས། ཨ་ནི་ཨ་ཙ་ར་ཟེར་སླབ་ཨིན་ལགས། ཨ་ཙ་ར་འདི་མ་པ་ནཱ་གི་སྨན་མིང་ཨིན་ལགས་གོ། ཨ་ནི་ཧེ་མ་ནཱ་གདན་ས་བཅགས་པའི་ནམ་དུས་ལུ་ཁོ་ཨ་ནི་ཐང་འདི་སྨན་གྱིས་བསགས་སྦེ་ཐང་ཚ་ཚ་འབད་ནི་འདི་གིས་ཏེ་ཨ་ནི་ཐང་འདི་གིས་སྦེ་ཏེ་ནཱ་གདན་ས་བཅགས་མ་སྟེར། ད་ཨ་ནི་འབདཝ་ད་ཏེ་ནཱ་གི་བླམ་འདི་གིས་གདན་ས་བཅགས་པའི་བླམ་འདི་དཔོན་རྒྱ་མཚོ་ཟེར་མི་འདི་གིས་ཏེ་ཁོ་གིས་ཨ་ཙ་ར་འདི་སྨན་འདི་ཡར་འབོ། ཏེ་ཁོ་ལུ་ཨ་ནི་གདན་ས་རྐྱབ་ནི། ཨ་ནི་འབད་དགོ་པས་ཟེར་ཁོ་ལུ་བཀའ་གནངམ་ད་ཏེ་ཁོ་མོ་ར་གིས་ཏེ་ལགས་སོ་ཟེར་ཞུ་སྦེ་ཏེ་དེ་ལས་ཁོ་ཡར་བླ་མའི་སྐུ་མདུན་བཅར། ཏེ་བླ་མའི་སྐུ་མདུན་བཅརཝ་ད་ལུ་ཨ་ནི་ནང་ལུ་ཨ་ནི་མཚོ་ཡོད་ཟེར་སླབ་ཨིན། ད་ཨ་ནི་མཚོ་ཡོདཔ་འབད་ནི་འདི་གིས་ཨ་ནི་ས་ཁོངས་ནང་ལུ་ཏེ་ད་མ་གནམ་མེད་ས་མེད་མི་ལུ་གནོད་དེ་སྦེ་ཏེ་ཁོང་གིས་མི་འདི་ཚུ་ཆོས་ཞུ་སར་འགྱོ་ནི་མི་འདོད་དེ། ཏེ་ཨ་ནི་འབད་ནི་འདི་གིས་ནཱ་གི་ས་འདི་ཁྱོད་ར་གིས་བཅག་ད་ཟེར་ཏེ་དང་པ་ར་ཏེ་འཆམ་ག་ཡང་མ་འཐོན་མི་གི་ཧེ་མ་ནཱ་འཐོན་ཏེ་ས་བཅག་ནི་ཏེ་གཞན་ཁར་འབད་བ་ཅིན་ས་བཅག་ཟེར་འཆམ་རྐྱབ་མི་འདུག། ཏེ་ནཱ་གི་འདི་མེམ་གིས་བཅག་དགོ་མི་འདི་ཨ་ནི་སྦེ་བཅག་བཅགཔ་ཨིན། མེམ་འདི་གིས་ས་བཅག་ཚར་ཞིནམ་ལས་ལོག་ལྷ་ཁང་ནང་འགྱོ་སྟེ་བླམ་འདི་ཚེས་བཅུ་སྟོན་སའི་ཐང་འདི་ནང་གདན་འདྲེན་ཞུཝ་ཨིན་མས། ད་ཨ་ནི་འཆམ་འདི་གཤིན་རྗེ་ཡབ་ཡུམ་ཟེར་ཨ་ནི་སྦེ་སླབ་ཨིན། མ་པ་ས་སྐྱ་ཟེར་ཨིན་པས། ཏེ་ང་བཅས་འདི་མ་པ་འཆམ་འདི་གཤིན་རྗེ་འདི་ག་ཏེ་རྐྱབ་ནི་འདུག། ཨིན་ཅི་ཡང་ཏེ་ང་བཅས་ནཱ་ལུ་ཧེ་མ་ཏེ་གདན་ས་རྐྱབ་ད་ལུ་ད་ཨ་ནི་བླམ་འདི་ཏེ་མེམ་འདི་དང་པ་ས་ཁོ་ར་བཅག་བཅུག་དགོ་མི་འདི་ཏེ་མི་འདི་ཚུ་ལུ་ཏེ་གནམ་མེད་ས་མེད་སྐྱེ་ནི་འདི་གིས་ཏེ་ཨ་མ་བཅག་བཅུག་མས། ད་ཨ་ནི་ལས་ང་བཅས་ཨ་ནི་ཆོས་ཀྱི་ཁ་ཐུག་ལས་ཀྱི་འདི་ད་ཁོ་ཨ་ནི་གཤིན་རྗེ་ཡབ་ཡུམ་ལས་ཁོ་བཙུགས་རྐྱབ་དོ། ད་ཨ་ནི་ཞལ་འབགཔ་འདི་ད་ཁོ་ར་གི་ཕྱག་བཟོ་ཨིན་མས། ཁོ་རའི་ཕྱག་བཟོ་ངོ་མ་ལགས། ཁོ་ར་གི་ད་ཨ་ནི་འཕྲུལ་མི་ཨིན་པས། ཁོ་ར་གིས་བཟོ་བཟོཝ་ཨིན་མས་ལགས། བླམ་དཔལ་རྒྱ་མཚོ་ཟེར་ཧེ་མ་ནཱ་གདན་ས་རྐྱབ་མི་བླམ་འདི་གིས་ཁོ་ར་གིས་བཟོ་བཟོཝ་ཞལ་འབགཔ་ཨིན་མས་ལགས། སྡེ་ཁག་གི་མི་སེར་ཚུ་གིས་དགའ་སྤྲོ་ཡི་རངས་ཀྱི་སྒོ་ལས་ལོ་ལྟར་གྱི་ཚེས་བཅུ་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུཝ་མ་ཚད་འཆམ་དང་ཞབས་ཁྲ་ཚུ་ཡང་གཅིག་ཤུལ་གཉིས་སྦེ་སྤྱན་འབུལ་ཞུཝ་མ་ཚད་སྔར་ལས་ལྷག་སྟེ་དར་ཞིང་རྒྱས་བཅུག་ཟེར་བའི་སྨོན་ལམ་ཡང་བཏབ་དོ་ཡོདཔ་ཨིན་མས། ང་བཅས་ཨའི་དང་ཨ་པ་གིས་ང་བཅས་ཀྱི་ཨ་ནཱ་ལུ་ཏེ་འཆམ་འདི་མ་རྐྱབ་པ་ཅིན་ཏེ་སྲོལ་ཉམས་དོ་ཟེར་ཉེན་ཁ་ར་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་རོགས་ད་གཞོནམ་ཟེར་མ་འདི་མེད། རྒན་རྒས་ཟེར་མ་འདི་མེད། ཐ་ན་ཨ་ལོ་ཆུང་ཀུ་ཟེར་མ་འདི་མེད། མི་འདི་སྐྱེས་ཏེ་སྦེ་ལགས། དང་འདི་སྐྱེས་ཏེ་སྦེ་ད་སང་ཕོད་ད་དུས་ཅི་ཤུལ་ལས་སང་ཕོད་བཞི་པའི་ཚུན་ཚོད་ལུ་ནཝ་ཚཝ་མེད། རྐྱེན་དང་བར་ཆད་མེད། ཆེ་བོ་མགུ་ལ་ཡ་མ་ཆུ་ཆུང་ཕམ་ལ་ཟེར་མ་ཆུ་ཟེར་ཏེ་མི་འདི་སྦེ་ཨ་ནི་སྦེ་སྐྱེས་ཏེ་ཞུ་དོ་ཟེར་ཞུ་ནི་ལགས། ཏེ་ད་ལྟོ་འཐེན་མི་འཆམ་འདི་ཨ་ཙ་ར་དང་འཕན་ཏོ་གི་འཆམ་ཨིན་ཟེར་ཞུ་ནི། ཏེ་ཨ་ཙ་ར་དང་འཕན་ཏོ་འདི་མ་པ་ང་བཅས་ནཱ་གི་ཨ་ཙ་ར་འདི་ཏེ་གཞན་དང་གཅིག་ཁར་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ཏེ་མ་འདྲཝ་དགོ་པའི་གི་ཁུངས་འདི་ག་ཅི་ལུ་མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ཁོ་གི་འབོབ་འདི་ར་ཏེ་མེམ་གྱི་འབོབ་སྦེ་གདོང་ཁར་མཛུབ་མོ་ཁོ་གི་འབོབ་འདི་གུ་ལུ་མཛུབ་མོ་བཀལ་སྦེ་ཏེ་ཨ་ནི་སྦེ་ཡོདཔ་ཨིན་ཟེར། ཨ་ནི་བཟུམ་སྦེ་ཡོད་དགོ་མི་འདི་ཧེ་མ་ང་བཅས་ནཱ་གདན་ས་བཅག་མི་གི་བླམ་འདི་ཏེ་བླམ་དཔལ་གྱི་རྒྱ་མཚོ་ཟེར་སླབ་ཨིན་ཟེར་མས་ལགས། ཏེ་དཔལ་གྱི་རྒྱ་མཚོ་འདི་ནཱ་གདན་ས་བཅག་པ་ལུ་ཏེ་ཁོ་ནཱ་ཁོ་གི་གདུལ་བྱ་དག་འདུག། ཁོ་གདན་ས་བཅག་སོང་ཟེར་བཅག་པར་ལྷོདཔ་འོངམ་ད་ལུ་ཏེ་ནཱ་གི་གདན་ས་བཅག་སའི་གི་ས་གོ་འདི་ད་ལྟོ་ང་བཅས་ནཱ་ལྷ་ཁང་གི་ཏོག་འདི་ཏེ་མཚོ་སྦེ་ཡོདཔ་ཨིན་ཟེར། ཏེ་མཚོ་འདི་གུ་ལུ་ཏེ་གདན་ས་འདི་ཨ་ནི་མཚོ་འདི་ད་ལྟོ་ལྷ་ཁང་གི་མཚོ་འདི་གུ་ལུ་ཏེ་བཅག་པར་སོང་ཟེར། ཁོ་གིས་ནཱ་གདན་ས་བཅག་པར་འོངམ་ད་ལུ་ཧེ་མ་ས་འདི་ཚུ་ག་ར་ཚལ་མ་སྦེ་ཡོདཔ་ཨིན་ཟེར་མས་ལགས། ད་བླམ་འདི་དེ་ལས་ནཱ་གདན་ས་འདི་ས་གོ་འདི་གཟིགས་ཚརཝ་ད་ལུ་ད་གདན་ས་འདི་བཅག་ནི་སྦེ་ག་དེ་སྦེ་རྐྱབ་སྟེ་འབད་རུང་ཏེ་ཨ་ནཱ་བདུད་འདི་དང་ནཱ་གི་ཚུལ་མིན་འདི་གིས་ཏེ་རྩ་དང་སྤུ་ལས་ར་ཁོ་གི་ཁྱིམ་གྱི་འཇམ་འདི་ནཱ་བཀལ་མ་སྟེར་བར་ཏེ་ཡུདཔ་ཅིག་ལས་ཏེ་ཐབས་ཤེས་གནས་སྐབས་བསྟུན་ཏེ་གིས་སྦེ་བླམ་གིས་ནཱ་ཚེས་བཅུ་བཟོ་བཟོཝ་ཨིན་ཟེར་མས་ལགས། ཨ་ནི་དོང་ནང་ལུ་ཚེས་བཅུ་བཟོ་ཞིནམ་ད་སྦེ་ཏེ་མེམ་འདི་འདི་དང་བདུད་འདི་ཏེ་ཨ་ནཱ་ཚེས་བཅུ་བསྟུན་ཏེ་གིས་སྦེ་ང་བཅས་ར་མཁའ་འགྲོ་སྤུན་བདུན་གྱིས་སྦེ་ཞབས་ཏོག་ཕྱག་ཞུ་སྟེ་སྦེ་ཁོང་གིས་ནཱ་ཚེས་བཅུ་བསྟུན་ཏེ་ནཱ་ཚེས་བཅུ་བསྟུན་ཏེ་ལྟདམོ་འདི་གཟིགས་ཏེ་ཁོང་གཉིས་ད་གཉེན་སྦྱོར་ཨིན་ལགས་ད་ལྟོ། ད་ཨ་ནི་སྦེ་གཉེན་རྐྱབ་ཁོང་གཉིས་ནཱ་གཉེན་རྐྱབ་སྟེ་གིས་སྦེ་ཨ་ནི་སྦེ་ལྟདམོ་སྟོན་ནཱ་ཚེས་བཅུ་ནང་ཡན་སྡོད་པའི་སྐབས་ལུ་ཏེ་བླམ་གིས་ཡར་ཁྱིམ་གྱི་ལྷ་ཁང་གི་རྒྱན་འདི་གིས་ཏེ་ཁྱིམ་གྱི་འཇམ་བཙུགས་བཏང་ཡི་ཟེར་མས་ལགས། ཏེ་ཨ་ནི་ལས་ཁོང་གཉིས་ཆ་དྲན་པ་ཚོར་ཏེ་སྦེ་ཏེ་གོ་ལས་ཏེ་ནཱ་བུ་མཆོད་རྟེན་འདི་ཚུ་ཁོང་གིས་འོངམ་ད་གདུགས་ཚུ་ལོང་ཨ་ནི་ཁོང་གི་ཁ་གནོན་སྦེ་ཨ་ནི་རྐྱབ་མི་འདི་ཚུ་ཁོང་གིས་སྤོ་མི་གི་སྲོལ་འདི་ཨ་ནི་ལགས། ཁོང་གི་ས་གོ་འདི་ཚུ་ད་ནཱ་གནས་ཐོག་སྡོད་ད་ནུག་ཟེར་ཏེ་གིས་སྦེ་ཏེ་མདོར་བསྡུས་ཅིག་ཞུ་བ་ཅིན་དེ་ཨིན་ཟེར་མས། སེམས་པ་དགའ་བ་ཇི་ལྟར་སྐྱིད་པ་ཡིན། ད་རིས་ང་བཅས་ར་ག་ར་གཡུས་ཁ་གི་ལམ་ལུགས་སྲོལ་བརྩི། ཏེ་གཙོ་བོ་ར་རུང་ལམ་ལས་དབང་ཞུ། ཏེ་ད་རིས་ཉིནམ་གཅིག་ང་བཅས་ར་དུས་ཚོད་ང་བཅས་ར་སེམས་ཀྱིས་བཟོ་དང་འདོད་བསྐྱེད་དེ་སྦེ་དབང་ཞུ་འོངམ་ཨིན་ལགས། ཏེ་སྐྱེས་ལོ་85ལང་མི་ཨཔ་ཆེ་མཐོང་ཡང་གྱི་ལིང་གཡུས་ཚན་ནང་ལས་ར་ཨིནམ་ད་ད་རེས་ཁོ་ར་གི་བུ་གཞི་ཚུ་དང་གཅིག་ཁར་ཐིམ་ཕུག་ལུ་སྡོད་དོ་ཡོདཔ་ཨིན་མས། ཏེ་ཁོ་གིས་ད་རེས་ལོ་ན་རྒས་ཏེ་ལམ་འགྱོ་ནི་ལུ་གནམ་མེད་ས་མེད་ལཱ་ཁག་བཏང་སྟེ་ར་འབད་རུང་རྩ་འགེངས་ཏེ་གཡུས་ཁའི་ལམ་སྲོལ་འདི་ལུ་སྤྲོ་བ་ལྷག་པར་དུ་སྐྱེས་ཏེ་ཚེས་བཅུ་མཇལ་བར་འོང་ནུག། སྨོན་ལམ་ཏེ་བཏབ་ཤུལ་ལུ་ད་ང་བཅས་དགེ་སྦྱོར་ཉག་ཅིག་སོང་ཡི། ད་ང་བཅས་སྨོན་ལམ་བཏབ་ཡང་མི་ཤེས་ཡ། ཏེ་ད་རྒྱལ་ཁབ་ནང་ལུ་ད་དམངས་གཙོ་གི་རྒྱལ་ཁབ་ནང་ལུ་ང་བཅས་ལུ་འདུག་སླབ་མི་འདུག། ཁ་སོ་ཡི་ལྟུང་བ་དར་བ། ཏེ་ད་འདི་ནང་ཏེ་འབྲུག་མངའ་བདག་རྒྱལ་པོ་གིས་ད་ང་བཅས་འབངས་མི་སེར་ལུ་བཀྲ་ཤིས་རྒྱས། ཏེ་ལེགས་ཤོམ་ཏེ་ནཱ་ལུ་བཀའ་ཡི་ཐོག་མའི་ནང་རྒྱ་ཆེན་མོ་གནངམ་ལུ་སེམས་དགའ་བ་ཡིད་དགའ། ཏེ་དེ་ལས་འབད་ད་གཞུང་གིས་ད་སོ་སོ་མི་སེར་གྱི་སྐྱིད་སྡུག་ཆ་ཅིག་ཡོད་པའི་གནང་བ་དཀོན་མཆོག་དང་ད་ཨ་ནི་སྦེ་ད་ས་ཅིག་མེནམ་སྟབས་བདེ་སྦེ་ཏེ་ནཱ་མཇལ་དགོ་པས་མནོ། ཏེ་ང་ར་ཏེ་བཀའ་འདྲི་ལྷག་མི་གི་ནང་མཇལ་བར་འོང་མི་ཡ། ཏེ་དེ་ཡང་ལོ་གཅིག་ཚེས་བཅུ་དང་ལོ་གཅིག་དཔའ་བོ་རྐྱབ་སྲོལ་ཡོདཔ་ཨིན་མས། ཏེ་འདི་གིས་ཏེ་ང་བཅས་ནཱ་ལུ་ལོ་གཉིས་ལུ་ཚེས་བཅུ་ཚར་གཅིག་སྟོན་ནི་མེད། ལོ་རེ་ཚར་གཅིག་སྟོན་ནི་མེད། ལོ་དང་པ་འདི་ཨ་ནི་སྦེ་ཚེས་བཅུ་སྟོནམ་ད་ལུ་ང་བཅས་ཆོས་ཀྱི་ཁ་ཐུག་ལས་ཏེ་ད་ནཱ་ལུ་ཏེ་དབང་གནང་ཏེ་ཨ་ནི་སྦེ་འབདཝ་ཨིན་ཟེར། ལོ་གཉིས་པ་ནང་ལུ་དཔའ་བོ་དཔའ་བོ་ཟེར་མི་ད་སྨན་རྩེ་ཟེར་བཀལ་དགོ་ལགས། སྨན་རྩེ་ཟེར་བཀལ་དགོ་མི་འདི་ཁོང་ར་བོན་ཆོས་ཀྱི་ལུགས་སྦེ་ཏེ་སྨན་གྱི་ཆོ་ག་སྦེ་ཏེ་ང་བཅས་དཔའ་བོ་དཔའ་མོ་ཟེར་ཨ་ནི་རྣལ་འབྱོར་དཔའ་བོ་ཟེར་མི་ཚུ་གིས་རྐྱབ་ནི་འདུག། ཨ་ནི་བཟུམ་སྨན་རྩེ་ཟེར་བཀལ། དུས་ཚོད་འདི་ད་རིས་ནངས་ར་བཀལ་དགོ་ཅོག་ར་འཐདཔ་སྦེ། ཏེ་ཨ་ནི་སྦེ་ཧེ་མ་ཁོང་ལུ་ཏེ་ཅིག་ལས་ཏེ་ང་བཅས་ཏེ་རུང་བླམ་ཆོསཔ་འདི་ཚུ་གིས་ད་འདི་ཚུ་འབད་དགོ་པས་མིན་ནུག། བོན་ཆོས་རྐྱབ་དགོཔ་མིན་ནུག། ཏེ་འདི་ཚུ་བོན་ཆོས་རྐྱབ་མི་དགོ་པས་བཞག་ད་གེ་ཟེར་ཨ་ནི་སྦེ་བཞག་ད་ནུག་ཚར་ཅིག། ཏེ་དེ་བ་འདི་ཚེས་བཅུ་འདི་མ་བྱོན་དྲང་ལོ་ཟེར་ཨ་ནི་སྦེ་ཚར་ཅིག་བཞག་སྟེ་འབདཝ་ད་གནམ་མེད་ས་མེད་ནཱ་མི་འདི་ཚུ་ཆོས་འདི་ཏེ་ཨ་ནི་སྦེ་སྡོད་མ་བཏུབ་ལས་བརྟེན་ཏེ་སྦེ་ཏེ་མི་བཏུབ་པས། ཏེ་རང་འཇགས་ར་ཏེ་ཁོ་ར་གིས་ལོ་འཁོར་རྐྱབ་ཞིནམ་ད་ང་བཅས་ལོ་གཅིག་རུང་ཁོང་གིས་བོན་ཆོས་འདི་ར་གཏོང་། ཏེ་ལོ་གཅིག་འདི་ཏེ་ང་བཅས་ནི་ཚེས་བཅུ་འདི་ར་སྟོན་ནི་ཨིན་ཟེར་ཏེ་ཨ་ནི་སྦེ་བཟོ་ད་ནུག། ཏེ་དེ་འདི་ལས་བཟོ་ཞིནམ་ད་ད་ལྟོ་སོང་ཚུ་ལུ་ཏེ་ཆོས་མ་ཉམས། ང་བཅས་གྱི་ལིང་རྒེད་འོག་འདི་ནང་ལུ་ཏེ་དཔེར་ན་ནཱ་རྟ་སོབ་བཟུམ་ཅིག་འབད་བ་ཅིན་ག་ར་གཞུང་ལམ་གྱི་ཉེ་འདབས་བཟུམ་ཅིག་ཐོབ་ཨིན། ནཱ་གྱི་ལིང་དགོན་པ་ལུ་འབྲེལ་བ་འཐབ་ནིའི་དོན་དག་ལས་ལུ་ཏེ་ཁ་བྱང་ཁ་ཐུག་ལས་འོང་དགོཔ་བཟུམ་ཅིག་འབད་བ་ཅིན་ཏེ་ཡར་ཝ་ན་ཁ་ཟེར་མི་ནང་ལུ་ཏེ་ཉིན་ལམ་གཅིག་གི་ས་གོ་རྐང་པ་གིས་སྦེ་འོང་དགོ་ཟེར་ཞུ་ནི། མར་ལྷོ་ཁ་ཐུག་ལས་འོང་དགོ་པ་ཅིན་རྩི་མ་གཤམ་ལས་འཛུལ་ཏེ་གིས་སྦེ་ཏེ་གཡུས་ཚན་གསུམ་དེ་ཅིག་བསྐྱལ་བ་ཏོག་འོང་དགོ་ཟེར། ཏེ་འོངམ་ད་ནི་གི་ཉེ་འདབས་ཀྱི་ས་ཆ་ཨིན་མི་མི་སེར་འདི་ཚུ་ཡང་ཏེ་ག་ར་ནཱ་ཚལ་མ་ནང་སྦེ་ལུ་དགོ་པའི་ཁུངས་འདི་ག་ཅི་ལས་བརྟེན་ཏེ་ལུ་མ་ཚུགས་པ་ཅིན་ཏེ་གློག་མེ་འབད་རུང་འདྲ། ཏེ་སོ་ནམ་ཞིང་ལམ་འབད་རུང་འདྲ། ཏེ་ནི་ཚུ་མེདཔ་ལས་བརྟེན་ཏེ་ད་དུས་ཚོད་ཚུ་ལྷོད་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་མི་འདི་ཚུ་གིས་ག་སྟབས་བདེ་ས་ཁོང་གི་ཚོང་ག་འགྱོ་བཏུབ་ས་ཁོང་ར་གིས་ག་སྟབས་བདེ་ས་ཏེ་སྡོད་དེ་གིས་སྦེ་ཏེ་ད་ལྟོ་ལེགས་ཤོམ་སྦེ་བཅའ་མ་ཚུགས་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར། ད་མི་འདི་ཅིག་ལྷོད་སྦེ་ཟེར་དགོ་ལས་ཏེ་སོ་ནམ་ཞིང་ལམ་སོ་ནམ་ཞིང་ལམ་གྱི་ཐད་ཁར་ཏེ་མི་སེར་གྱི་ཏེ་འོང་འབབ་ཟེར་སླབ་རུང་ཏེ་དེ་ལས་བརྟེན་ཏེ་གིས་སྦེ་བཏང་དགོ་པས། ཏེ་གཞུང་གི་འཆར་གཞི་འབད་རུང་ཏེ་ཐོབ་ནི་གནང་ནི་གི་རེ་བ་འདུག། ཏེ་གཙོ་བོ་ར་ཁོང་གིས་ང་བཅས་མི་སེར་འདི་ཚུ་གིས་ང་བཅས་ར་གཞི་རྟེན་ལེགས་ཤོམ་སྦེ་བཟོ་ད་པ་ཅིན་ཏེ་གཞུང་གི་ཁ་ཐུག་ལས་བཀག་མིན་འདུག། ཏེ་ཤུལ་ལས་ར་ཏེ་ཉིན་དང་ཕུ་ག་ཨིནམ་སྦེ་ར་ང་བཅས་ཀྱིས་བཅའ་སྟེ་གིས་སྦེ་ཏེ་དགོན་སྡེ་འདི་གོང་འཕེལ་གཏང་ཚུགས་འོང་ཟེར་ནི་གི་རེ་བ་ཡོད་ཟེར་ཞུ་ནི་ལགས། ཡར་རྒྱས་ཀྱི་འགྱུར་བ་ཚུ་ག་ནི་ཡང་མེད་དེ་ར་འབད་རུང་ཁོང་དེ་ཁར་གྱི་མི་སེར་ཚུ་གིས་ལུང་པའི་སྲོལ་འདི་མ་ཉམས་པར་སྔར་ག་ཨིནམ་སྦེ་རྒྱུན་སྐྱོང་འཐབ་ནིའི་དོན་ལུ་གཅིག་ཁར་འཛོམས་ཏེ་སྨོན་ལམ་དེ་སྦེ་བཏབ་ཨིན་མས། ཏེ་དང་ཕུ་ང་བཅས་ར་སྙན་བརྒྱུད་སྒོམ་མི་ཏེ་ཕམ་བཟངམ་འདི་ཚུ་གི་ཤུལ་བཞག་ལས་བརྟེན་ཏེ་གིས་ཏེ་ལྷ་ཁང་འདི་ཚུ་མ་ཏོག་ཏོ་སྦེ་ཨ་ནི་སྦེ་རྐྱབ་སྟེ་ཚེས་བཅུ་འདི་ཚུ་ཏེ་སྲོལ་མ་ཉམས་ཅིག། ཤུལ་ལས་ད་རུང་ནཱ་ལས་ཕར་ང་བཅས་ར་ག་ར་ར་ནི་རྐྱེན་དང་བར་ཆད་ག་ཡང་མ་བྱུང་བར་ནཱ་ལས་ཕར་ལོག་ཅི་ལོག་ཅི་ཚེས་བཅུ་མཇལ་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཡོད་ཟེར། ཏེ་དེ་ལས་ཕར་ར་འབད་རུང་ཏེ་མི་དབང་མངའ་བདག་རིན་པོ་ཆེ་དང་ཡབ་སྲས་ཚུ་གི་བཀའ་དང་སྐུ་དང་དྲིན་ལས་བརྟེན་ཏེ་གིས་ཏེ་སྐྱིད་སྡུག་གཟིགས་གཟིགས་ས་དང་ཏེ་ང་བཅས་ར་ཨ་ནི་སྦེ་ར་ཏེ་དགའ་སྐྱིད་ཀྱི་ངང་ལུ་སྐྱོང་སྟེ་འདུག། དེ་ལས་ཕར་ར་འབད་རུང་ཏེ་ང་བཅས་ར་གིས་ད་ཕར་མ་ཉམས་ཅིག་ད་རུང་དེ་ལས་སྔར་ལས་ལྷགཔ་སྦེ་གཏོང་ཚུགས་པའི་རེ་བ་སྦེ་ཏེ་ལོ་ལྟར་བཞིན་དུ་ཏེ་ཚར་རེ་བཅར་དོ་ཟེར་ཞུ་ནི་ལགས། ཏེ་ངེ་རང་མེན་ཟེར་ཞུ་ནི་ལགས། རུང་ཕམ་གྱིས་དེ་སྦེ་བརྩམས་བཞག་ད་ང་བཅས་ཀྱི་བུ་ཚ་ཚུ་གིས་ག་དེམ་ཅིག་རྩ་འགེངས་ཏེ་གིས་ཕྱག་ཞུ་ཚུགས་ཞུ་དགོ་ནི་རེ་བ་དང་སྨོན་ལམ་ཚུ་སྦོམ་ཡོད་ཟེར་ཞུ་ནི། ཏེ་ལོ་ལྟར་གྱི་ཚེས་བཅུ་འདི་མཇུག་མ་བསྡུ་བའི་ཧེ་མ་གདན་ས་བཅའ་མི་བླམ་ཁོ་ར་གིས་དབུ་བཞེས་ཏེ་མི་མང་ལུ་ཁྲུས་དབང་ཅིག་ལོ་ལྟར་བཞིན་དུ་གནངམ་ཨིན་མས། ཏེ་ཉིནམ་གཅིག་གི་ཚེས་བཅུ་འདི་དེམ་ཅིག་སྦེ་མཇུག་བསྡུ་ཞིནམ་ལས་བླམ་གིས་དབུ་བཞེས་ཏེ་ལོག་སྟེ་ལྷ་ཁང་ནང་ཆིབས་གྲལ་བརྩམས་ཏེ་ལྷ་ཁང་སྐོར་ར་རྐྱབ་སྟེ་མཇུག་བསྡུ་ཡི། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ན་ཚ་ཚུ་ཡང་མི་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་20232600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། གནས་ཆེན་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མེ་དབལ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17100777དང་17432473གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆས་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17620450དང་17980812དང་1797082186དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྩིས་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་ཞིབ་དཔྱད་དང་གྲུབ་འབྲས་ཚུ་ལེགས་ཤོམ་སྦེ་མེད་མི་ལུ་བརྟེན་ཏེ་རྩོད་གཞི་100ལྷགཔ་ཅིག་འབྲེལ་ཡོད་ལས་སྡེ་ཚུ་ལུ་ལོག་བཏང་སྟེ་འདུག། མགར་ས་རྫོང་ཁག་ལུ་ན་ན་རྒེད་འོག་ཁ་ཐུག་ལམ་ཀི་ལོ་མི་ཊར་15དེ་ཅིག་སེལ་ནི་འགོ་བཙུགས་ཏེ་ཡོདཔ་ལས་ཏེ་འགྲོ་འགྲུལ་གྱི་དུས་ཡུན་འདི་ཉིནམ་གཅིག་དེ་ཅིག་གིས་མར་ཕབ་འབད་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་ལུ་རྩོད་གཞི་སྟོང་ཕྲག་ལྷགཔ་ཅིག་ཐོ་བཀོད་འབད་དེ་ཡོད་རུང་ཏེ་རྩོད་གཞི་ལྷོད་ཚད་ཅིག་འདི་རྩོད་གཞི་མེདཔ་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2025དང་2026ལོའི་རྩོད་དཔོན་ཡོངས་ཁྱབ་ཡིག་ཚང་གི་ལོ་བསྟར་སྙན་ཞུ་ནང་ལུ་ཏེ་རྩོད་གཞི་100ལྷགཔ་ཅིག་འབྲེལ་ཡོད་ལས་སྡེ་ཚུ་ལུ་ལོག་བཏང་སྟེ་ཡོདཔ་སྦེ་བཀོད་ནུག། ཏེ་དེ་ཡང་ཞིབ་དཔྱད་དང་སྒྲུབ་བྱེད་ཚུ་ལེགས་ཤོམ་སྦེ་མེད་མི་དང་ཏེ་བྱ་རིམ་ཚུ་ནང་ལུ་སྟབས་མ་བདེཝ་ཡོད་མི་དེ་ལས་རྩོད་གཞི་ལ་ལུ་ཅིག་ཉེས་འཛུགས་ཨིན་ན་མེན་ན་ར་ཏེ་གཏན་གཏན་སྦེ་མེད་ནི་དེ་གིས་ཨིན་མས། རྩོད་གཞི་འདི་ཉོག་བཤད་དང་ཞིབ་དཔྱད་དེ་ལས་ཁྲིམས་ལུགས་བསྟར་སྤྱོད་འབད་མི་ཚུ་གིས་སྒྲུབ་བྱེད་བཀོད་མི་དང་འཁྲིལ་ཏེ་འགོ་བཙུགས་དགོ་དོ་ཡོདཔ་ཨིན་མས། ཏེ་རྩོད་གཞི་འདི་ཁྲིམས་ཀྱི་འདུན་སར་མ་ལྷོད་པའི་ཧེ་མ་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་བཤེར་འབད་དགོ་ནི་ཨིན་མས། ཏེ་ལོ་བསྟར་སྙན་ཞུ་དང་འཁྲིལ་བ་ཅིན་ཧེ་མའི་རྩིས་ལོ་ནང་ཡིག་ཚང་འདི་གིས་རྩོད་གཞི་སྟོང་ཕྲག་ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། དེའི་ནང་ལས་རྩོད་གཞི་སྟོང་ཕྲག་མ་ལངམ་ཅིག་འདི་ཁྲིམས་སྲུང་འགག་སྡེ་དང་14འདི་ངན་ལྷད་བཀག་སྡོམ་ལྷན་ཚོགས་དེ་ལས་དྲུག་འདི་གཞན་མི་གཞུང་གི་ལས་སྡེ་ཚུ་གིས་བཏང་ཡོདཔ་ཨིན་མས། ཏེ་གཞན་མི་རྩོད་གཞི་40མ་ལངམ་ཅིག་འདི་ནང་འགྲིག་དང་འབྲེལ་བའི་གནད་དོན་ཚུ་ཡོདཔ་ཨིན་མས། ཏེ་རྩིས་ལོ་འདི་མཇུག་བསྡུ་བའི་སྒང་ལས་རྩོད་གཞི་ཁག་366རྩོད་བཤེར་འབད་ཚར་ཡོད་པའི་ཁར་རྩོད་གཞི་260དེ་ཅིག་ད་རེས་རྩོད་བཤེར་འབད་བའི་སྒང་དང་རྩོད་གཞི་263འདི་བསྐྱར་ཞིབ་འབད་བའི་སྒང་ར་འདུག། ཏེ་དེ་ལས་རྩོད་གཞི་100ལྷགཔ་འདི་འབྲེལ་ཡོད་ལས་སྡེ་ཚུ་ལུ་ལོག་བཏང་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་བཀོད་མི་ནང་རྩོད་གཞི་ཚུ་ལོག་བཏང་དགོ་མི་འདི་ཡང་ཞིབ་དཔྱད་དང་སྒྲུབ་བྱེད་ཁ་སྐོང་དགོ་མི་དེ་ལས་ལ་ལུ་ཅིག་ནང་བྱ་རིམ་གྱི་སྟབས་མ་བདེཝ་ཚུ་ཡོད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། དེ་བཟུམ་སྦེ་ར་གནད་དོན་ལ་ལུ་ཅིག་ཉེས་རྩོད་དང་གཞི་རྩོད་ཨིན་ན་གི་ཐད་ཁར་གསལ་རི་རི་མེད་མི་ལུ་བརྟེན་ཏེ་ཨིན་མས། དེ་ལས་རྩོད་གཞི་ལ་ལུ་ཅིག་འབད་བ་ཅིན་ཁྲིམས་ལུགས་དང་འཁྲིལ་ཏེ་རྩོད་བཤེར་འབད་ནི་གི་ཁྱད་ཚད་ཚུ་མ་ཚང་ནི་དེ་གིས་ཨིན་མས། ཨིན་རུང་སྙན་ཞུ་འདི་ནང་རྩོད་གཞི་ལོག་བཏང་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་འདི་བཀོད་དེ་མེདཔ་ཨིན་མས། དེ་བཟུམ་སྦེ་ར་རྩོད་གཞི་ལོག་བཏང་མི་ཚུ་གི་གྲས་ལས་ལོག་ག་དེམ་ཅིག་ལྷོད་ཅི་ག་དང་རྩོད་བཤེར་ག་དེམ་ཅིག་འབད་ཡི་ག་གི་ཐད་ཁར་ཡང་ཁ་གསལ་སྦེ་བཀོད་དེ་མེདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཞིབ་དཔྱད་དང་རྩོད་བཤེར་འབད་ཐངས་ཚུ་ཡར་དྲག་གཏང་ནི་གི་དོན་ལས་ཐབས་ལམ་ལེ་ཤ་ཅིག་ར་བཏོན་ཏེ་འདུག། དེ་ཡང་ཁྲིམས་སྲུང་འགོ་དཔོན་ཚུ་ལུ་ཞིབ་དཔྱད་ཀྱི་གནས་ཚད་དང་སྒྲུབ་བྱེད་དབྱེ་དཔྱད་འབད་ནི་དེ་ལས་ཉེས་འཛུགས་ཀྱི་ཟིན་བྲིས་བཏབ་ཐངས་དང་ཁྲིམས་ཀྱི་བྱ་རིམ་ཚུ་གུ་ལུ་སྦྱོང་བརྡར་ཚུ་ཡང་བྱིན་ནུག། དེ་བཟུམ་སྦེ་ར་ཁྲིམས་སྲུང་འགོ་དཔོན་གྱི་སྦྱོང་བརྡར་འབད་མི་ཚུ་ལུ་འབད་བ་ཅིན་དངུལ་མཛོད་དང་ཨ་ལུའི་དྲང་ཁྲིམས་ཀྱི་སྦྱོང་བརྡར་ཚུ་ཡང་བྱིན་ཡོདཔ་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཞིབ་དཔྱད་དང་སྒྲུབ་བྱེད་འཛིན་སྐྱོང་དེ་ལས་ཁྲིམས་ཀྱི་བྱ་རིམ་ཚུ་ནང་སྟབས་མ་བདེཝ་ཡོད་མི་ཚུ་ངོས་འཛིན་འབད་ནི་གི་དོན་ལས་ཁྲིམས་སྲུང་འགག་སྡེ་དང་དྲང་ཁྲིམས་ལྷན་སྡེ་དང་གཅིག་ཁར་ཞལ་འཛོམས་དང་པ་ཡང་ཚོགས་ནུག། དེ་བཟུམ་སྦེ་ཡིག་ཚང་འདི་གིས་རྩོད་བཤེར་གྱི་བྱ་བའི་གནས་ཚད་འདི་ཡང་བསྐྱར་ཞིབ་འབད་ཡོདཔ་མ་ཚད་ཁྲིམས་འབྲེལ་འཛིན་སྐྱོང་ལམ་ལུགས་འདི་ཡང་མོ་བཏབ་འབད་ཡོདཔ་ཨིན་མས། དེ་ལས་ཁྲིམས་རྩོད་པའི་ལས་འཆར་དང་དུས་ཚོད་ཀྱི་གནད་དོན་ཚུ་ཡང་བསྐྱར་ཞིབ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་འཕྲལ་ཁམས་ཅིག་ཁར་ཤར་པ་འབྲིང་རིམ་སློབ་གྲྭ་གོང་མའི་སློབ་དཔོན་ཅིག་ཏེ་ཨ་ལུ་གཉིས་དྲངས་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ཟླཝ་2ཀྱི་འཁྲུན་ཆོད་བཏོན་ནུག། ཏེ་ཨིན་རུང་ཉེས་ཅན་དེ་གིས་བཙོན་ཁྲིམས་ཀྱི་ཚབ་ཁྲིམས་མཐུན་བཏབ་ཆོག་ནི་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་སློབ་དཔོན་དེ་གིས་སྐྱེས་ལོ་17ལང་མི་སློབ་ཕྲུག་ཅིག་ལུ་ཚར་22དང་ཏེ་གཞན་མི་ཅིག་ལུ་ཚར་19དྲངས་ནུག་ཟེར་ཨིན་མས། དེ་ཡང་ཏེ་སློབ་ཆེན་ཆོས་རྒྱུགས་ཀྱི་སྐབས་ལུ་ཁོང་སློབ་ཕྲུག་གཉིས་ཀྱིས་སྐུགས་55ཐོབ་མ་ཚུགས་མི་ལུ་བརྟེན་ཏེ་ཨིན་མས། ཏེ་མ་གཞི་བྱ་ངན་འདི་གནོད་སེམས་ཀྱི་སྒོ་ལས་འབད་འབདཝ་མེན་རུང་ཏེ་སློབ་དཔོན་དེ་གིས་ཚད་ལས་བརྒལ་བའི་ཁར་ཚུལ་དང་མ་མཐུན་མི་གི་ཁྲིམས་བཀལ་ནུག་ཟེར་ཨིན་མས། ཏེ་གནད་དོན་དེ་གི་ཐད་ཁར་རྩ་ཁྲིམས་རྩ་ཕན་གཉིས་ཆ་ར་གིས་ཏེ་མཐོ་གཏུགས་མ་ཞུ་བར་འདུག། ཟངས་ཀྱི་ཞྭ་མོ་མཁོ་འདོན་བཀོད་མི་དང་ཏེ་ཕྱིར་ཚོང་འཐབ་མི་གི་གྱངས་ཁ་ཡར་སེང་འགྱོ་མི་དེ་བཟུམ་སྦེ་ར་ཏེ་གོང་ཚད་ལེགས་ཤོམ་སྦེ་ཐོབ་མི་དེ་གིས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་དེ་ཡང་ཚོང་འབྲེལ་གྱི་ལམ་ལུགས་ཅིག་སྦེ་ཡོད་མི་དེ་གིས་ཨིནམ་ད་ཏེ་དེ་ནང་ལུ་ཕྱིར་ཚོང་འཐབ་མི་ཚུ་གིས་ཏེ་ལམ་ལུགས་ཚུ་དང་འཁྲིལ་ཏེ་ཉེན་སྲུང་གི་མ་དངུལ་སྦེ་དངུལ་ཀྲམ་ས་ཡ་གཅིག་བཙུགས་དགོ་དོ་ཡོདཔ་ཨིན་མས། ཏེ་གལ་སྲིད་ཁོང་ཕྱིར་ཚོང་འཐབ་མི་ཚུ་གིས་ཞྭ་མོ་ཚུ་དུས་ཚོད་ཁར་མ་ལེན་པ་ཅིན་ཏེ་གཞི་བཙུགས་ཉེན་སྲུང་གི་མ་དངུལ་བཙུགས་ཏེ་ཡོད་མི་དེ་ཏེ་ལོག་མི་ཐོབ་དོ་ཡོདཔ་ཨིན་མས། དུས་ཅི་ཟངས་ཀྱི་ཞྭ་མོའི་དུས་སྟོན་སྐབས་ལུ་ཞྭ་མོ་ཕྱིར་ཚོང་འཐབ་མི་བདུན་གྱིས་བཅའ་མར་གཏོགས་ཏེ་འདུག། ཏེ་ཞྭ་མོ་སྤོ་ནི་གི་དུས་ཚོད་འདི་མ་རན་ཅིག་ཁར་ཕྱིར་ཚོང་འཐབ་མི་ཚུ་དང་ཞྭ་མོ་ཚོགས་པ་དེ་ལས་གཞན་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་འཛོམས་འདུ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། དེའི་སྒང་ཞྭ་མོ་བསྡུ་ནི་གི་དུས་ཚོད་དང་མཁོ་ཆེ་བའི་ཡིག་ཆ་ཚུ་གི་སྐོར་ལས་གྲོས་བསྟུན་ཚུ་འབད་དོ་ཡོདཔ་ཨིན་མས། ཏེ་དགེ་བསྙེན་རྒེད་འོག་གི་ཞྭ་མོ་འཛིན་སྐྱོང་འཆར་གཞི་འདི་ལས་བརྟེན་ཞྭ་མོ་ཕྱིར་ཚོང་འཐབ་མི་དང་བསྡུ་ལེན་འབད་མི་མ་ཆད་པར་འོང་ཚུགས་པའི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཟངས་ཀྱི་ཞྭ་མོ་འདི་དུས་ཚོད་ཨ་ནེམ་ཅིག་གུ་ཐོན་ནི་འབད་དོ། ཏེ་ད་ཨ་ནེམ་ཅིག་གུ་ང་བཅས་འཛོམས་འདུ་རྐྱབ་པར་འོང་དགོ་པས་ཟེར་ཁོང་གིས་སླབ་འོང་པ་ལགས། ཏེ་དེ་ལས་ཁོང་གིས་འདི་ནང་ལུ་ཡིག་ཆ་ག་ཅི་འབག་འོང་དགོཔ་ཨིན་ན་དེ་ཁོང་གིས་སླབ་ནི་ཡོད་ལགས། ཧིང་སངས་ས་སྦེ། ཏེ་དེ་ལས་ང་བཅས་ཀྱིས་ནཱ་དུས་ཚོད་ཨ་ནི་གི་ཏ་རིག་དང་འཁྲིལ་ཏེ་གིས་སྦེ་ཁོང་ཚུ་ནཱ་དགེ་བསྙེན་རྒེད་འོག་གི་ཡིག་ཚང་ནང་ལུ་སྦེ་ང་བཅས་ཏེ་ད་ཞྭ་མོ་གི་ཚོང་འབྲེལ་འབད་ནི་གི་སྤྲོ་བ་ཡོད་མི་སྦྱིན་བདག་འདི་ཚུ་ཏེ་ནཱ་ལུ་བྱོན་ཞིནམ་ད་སྦེ་ཏེ་ཨ་ནཱ་ལུ་ཏེ་ཁོང་གི་འཛོམས་འདུ་འདི་ནང་ལུ་བཅའ་མར་གཏོགས་སྦེ་ ཏེ་དེ་ལས་ནཱ་ལུ་བཏུབ་མ་བཏུབ། དེ་གི་ཤུལ་ལས་ཕྱིར་ཚོང་འཐབ་མི་ཚུ་ལུ་ཤ་མུ་བསྡུ་ལེན་འབད་ནི་གི་ཚེས་གྲངས་ཚུ་ཡང་ཁ་གསལ་སྦེ་སླབ་ཞིནམ་ལས་ཤ་མུ་ཚུ་དུས་ཚོད་ཁར་ལེན་ཚུགསཔ་སྦེ་འབད་དོ་ཡོདཔ་ཨིན་མས། དེ་མ་ཚད་ཉེན་སྲུང་མ་དངུལ་དེ་ཡང་ན་ཧིང་དངུལ་ཀྲམ་འབུམ་ལྔ་འབད་ས་ལས་དུས་ཅི་ས་ཡ་གཅིག་ལུ་ཡར་སེང་འབད་དེ་འདུག། ང་བཅས་ཀྱི་རྒྱབ་དངུལ་མ་དངུལ་དེ་འབུམ་བཅུ་ཐམ་ནང་བཀལ་གེ་ཟེར་བསྟུན་གྲོས་རྐྱབ་སྦེ་སྦེ་ང་བཅས་ཀྱིས་ཏེ་ང་བཅས་ཀྱི་སི་ཀིའུ་རི་ཊི་ཌི་པོ་ཟིཊ་དེ་10་ལེཀསི་ནང་བཀལ་བཞག་ཡི་ལགས། དེ་བཀལ་དགོ་པའི་གནད་དོན་ངོ་མ་དེ་ར་ག་ཅི་སྨོ་ཟེར་བ་ཅིན་མ་པ་ཕན་པ་དེ་ང་བཅས་ར་གི་ནཱ་རྒྱལ་ནང་རྒེད་འོག་གི་མི་སེར་ཚུ་གི་དོན་ལས་ཕན་པ་ཨིན་ལགས། ག་དེམ་ཅིག་སྦེ་ང་བཅས་ཚོང་པ་ཚུ་གིས་ཨ་ནཱ་ལུ་ཤ་མུ་བསྡུ་བ་ལུ་ཉིནམ་གཅིག་ར་མ་ལྷོད་དེ་ཆད་ས་ཅིག་འབད་རུང་ར་ཨ་ནཱ་ལས་ཏེ་ཤ་མུ་ཚོང་པ་དེ་ཚུ་གིས་ཏེ་དེ་ང་བཅས་མཐར་མ་འཁྱོལ་བའི་གྲངས་སུ་སྦེ་ཞིནམ་ད་ཁོང་གིས་ཨ་ནི་འབུམ་བཅུ་ཐམ་དེ་ཁོང་གི་ནང་ལུ་བཏོག་སྟེ་བཞག་ནི་གི་ཁོང་གི་ལུགས་སྲོལ་འདུག་ལགས་རོ། ཏེ་ན་ཧིང་འབད་བ་ཅིན་ཕྱིར་ཚོང་འཐབ་མི་ཅིག་གིས་ཤ་མུ་ཚུ་དུས་ཚོད་ཁར་ལེན་པར་མ་ལྷོད་མི་དང་བསྟུན་ཤ་མུ་ཚོགས་པ་དེ་གིས་ཉེན་སྲུང་མ་དངུལ་ལས་བརྒྱ་ཆ་50་བཏོག་བཞག་ཡོདཔ་ཨིན་མས། དེ་སྦེ་འབད་དགོ་མི་དེ་ཡང་ཤ་མུ་ཚུ་དུས་ཚོད་ཁར་བཏོན་ཏེ་ག་ར་བསྡུ་ལེན་འབད་དེ་ཚོང་འབྲེལ་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་དང་མེདཔ་མི་འགྱོ་ནི་གི་དོན་ལས་ཨིན་མས། དེ་མ་ཚད་ལམ་ལུགས་དང་མ་འཁྲིལ་མི་ལུ་ངོས་ལེན་ཚུ་ཡང་དམ་དམ་སྦེ་ར་འབད་དོ་ཡོདཔ་ཨིན་མས། དེ་ཡང་ན་ཧིང་ཤ་མུ་ཕྱིར་ཚོང་འཐབ་མི་བདུན་ལུ་ཤ་མུ་སེན་ཊི་མི་ཊར་7་འོག་འཇུག་འབད་མི་ཚུ་བསྡུ་ཡོདཔ་སྦེ་བདའ་ཟུན་པའི་ཤུལ་ལུ་ཉེས་བྱ་ཚུ་ཡང་བཀལ་ནུག། ཏེ་རྒྱལ་ནང་རྒེད་འོག་ནང་སངས་རྒྱས་ཤ་མུ་དེ་སྤྱི་ཟླ་བདུན་པ་ལས་དགུ་པ་ནང་སྐྱེ་དོ་ཡོད་མི་དང་བསྟུན་ས་གནས་ཀྱི་མི་སེར་ཚུ་ལུ་ཚོང་འབྲེལ་གྱི་གོ་སྐབས་ཅིག་སྦེ་ཐོན་ཏེ་ཡོདཔ་ཨིན། དེ་མ་ཚད་སངས་རྒྱས་ཤ་མུ་འཛིན་སྐྱོང་འཆར་གཞི་དེ་ལོ་ལས་བཅད་དེ་བསྟར་སྤྱོད་འབད་དོ་ཡོདཔ་ད་ཡུན་བརྟན་སྦེ་གནས་ཐབས་ལུ་ལོ་10་གྱི་ནང་འཁོད་ཚར་རེ་བསྐྱར་ཞིབ་ཚུ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲོམ་འདི་གོང་འཕེལ་འགྱུར་ལྡོག་ཡོད་རུང་ཏེ་ཁྲོམ་གྱི་ས་གོ་ལ་ལུ་ཅིག་ནང་ལུ་འཁོར་ལམ་དང་འབྲེལ་བའི་མཐུན་རྐྱེན་ཚུ་ལེགས་ཤོམ་སྦེ་མེདཔ་ལས་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་དེ་སྟབས་མ་བདེཝ་ཅིག་འདི་ཀ་བ་བྱང་ས་གི་ལམ་ཁ་བཞི་ཁ་ལུ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ས་གོ་དེ་ནང་ལུ་སྣུམ་འཁོར་ཚུ་ཉེན་སྲུང་དང་ལྡནམ་སྦེ་རྒྱུན་འགྲུལ་འཐབ་ཚུགས་ནི་གི་དོན་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་བཤད་ཅི། བཟོ་རིག་13་སྤེལ་ཁང་གི་རྩ་བར་ར་ཡོད་མི་ཀ་བ་བྱང་ས་གི་ལམ་ཁ་བཞི་ཁར་མི་དང་སྣུམ་འཁོར་ཚུ་ཉིནམ་གཅིག་གི་རིང་ར་རྒྱུན་འགྲུལ་འཐབ་ས་མཐོངམ་ཨིན་མས། དེ་ཡང་སྣུམ་འཁོར་ཚུ་ལམ་ཕྱོགས་གསུམ་ཡོད་མི་ནང་ལས་ཕར་ཚུར་རྒྱུན་འགྲུལ་འཐབ་དོ་ཡོདཔ་ལས་ལམ་གྱི་བརྡ་རྟགས་ཚུ་ག་ནི་ཡང་མེད་མི་ལུ་བརྟེན་སྣུམ་འཁོར་ཅིག་དགོཔ་ཅིག་ར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་མི་དང་སྣུམ་འཁོར་གཉིས་ཆ་རའི་ཉེན་སྲུང་གི་དོན་ལས་ས་གོ་དེ་ནང་སྒོར་ལམ་ཅིག་གཞི་བཙུགས་འབད་དགོ་པའི་ཞུ་བ་འབདཝ་ཨིན་མས། དེ་མ་ཚད་ཆུའི་ཡུར་བ་ཚུ་བསུབ་མི་ལུ་བརྟེན་གནས་སྟངས་དེ་ཧེང་སྐལ་ར་སྐྱོ་སུ་བཟོཝ་ཨིན་མས། དེ་ཡང་ཡུར་བ་ཚུ་བསུབ་མི་དེ་གིས་ཆརཔ་རྐྱབ་པའི་སྐབས་ཆུ་དེ་འཁོར་ལམ་གུ་ལུ་ལུས་འོང་དོ་ཡོདཔ་ལས་ཧོ་ཀ་ཚུ་མཐོང་མ་ཚུགས་པའི་དཀའ་ངལ་ཐོན་ཏེ་འདུག། ཏེ་སྟབས་གཅིག་ཁར་སྣུམ་འཁོར་གཉིས་ཐལ་བའི་ལམ་དེ་འཕྲལ་ཁམས་ཅིག་ཁར་རྒྱ་སྐྱེད་བཏང་ཡོད་རུང་སྣུམ་འཁོར་བཙག་མ་ཚུགས་པའི་དུས་ཚོད་ཁར་ཧོ་ཀ་ཚུ་ལས་བཟོ་ནི་གི་རྩིས་རྐྱབ་པའི་སྐབས་སྣུམ་འཁོར་གཅིག་རྐྱངམ་གཅིག་ཐལ་དོ་ཡོདཔ་ཨིན་མས། ལམ་གྱི་གནས་སྟངས་དེ་དེ་བཟུམ་ཐལ་ཏེ་དུས་ཚོད་ཧ་ལམ་འགྱོ་དོ་ཡོདཔ་ཨིན་མས། ཏེ་རའུནཌ་ཨེ་བའུཊ་འདི་ད་ངེས་ཏིག་སྦེ་ར་དགོཔ་འདུག་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་དམ་ལུ་ང་བཅས་ནཱ་རཱཤ་ཨ་ཝར་གྱི་ཐད་ཁར་ལྷོདཔ་ད་ལུ་ག་རི་གནམ་མེད་ས་མེད་ཕྱི་རུ་དང་དྲོ་པ་ང་བཅས་ར་ཡིག་ཚང་གི་དུས་ཚོད་ཀྱི་སྐབས་ལུ་ག་རི་གནམ་མེད་ས་མེད་འགྱོ་འོང་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་གཅིག་འདི་ང་བཅས་ནཱ་གེམ་གནམ་མེད་ས་མེད་ཕྱི་རྒྱལ་གྱི་གེམ་འདི་ཚུ་འོང་ནི་ཡོད་པ་ལགས། ད་ཨ་ནི་གི་སེཕ་ཊི་གི་དོན་ལུ་ཡང་ཏེ་ད་རའུནཌ་ཨེ་བའུཊ་འདི་དགོ་པས་ཟེར་ཞུ་དོ་ལགས། ཏེ་རའུནཌ་ཨེ་བའུཊ་ཐད་ཁར་ལྷོདཔ་ད་ཞུ་བ་ཅིན་གནམ་མེད་ས་མེད་སྟབས་བདེ་ནི་མས་ཟེར་མནོཝ་མས་ལགས། ང་ཡོད་པ་ཅིན་དྲག་ནི་མས་ཟེར་མནོཝ་མས། ཏེ་ནངས་པ་ང་བཅས་ར་ཨ་ནཱ་ལས་ཕར་ཏེ་ང་བཅས་ནཱ་ཤེས་རིག་གི་ནཱ་ཡིག་ཚང་ཅིག་ཡོད། དེ་ལས་ནཱ་ལུ་ཏེ་ང་བཅས་བཟོ་རིག་13་ཡོད། ཏེ་འདི་ནང་ལུ་ཨ་ལུ་ལེ་ཤ་ཡོད་པའི་སྒང་ལས་དེ་ལས་ཕར་ཚུར་གྱི་ཡུལ་འདི་ཚུ་གི་རྫོང་ཁག་ཁལ་གཅིག་གི་ནང་བྱོན་མས་པ་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་དེ་ལས་གེམ་འཆམ་ས་གི་ས་གོ་ཅིག་ཨིན་ལགས་ཅིག་ཨ་ནི། ཏེ་ཨ་ནི་འབདཝ་ད་གནམ་མེད་ས་མེད་ཨ་ནི་སྦེ་ཧ་རུ་ཧུ་རུ་སྦེ་སྡོདཔ་ད་ལུ་ཏེ་འདི་ནང་ལུ་རའུནཌ་ཨེ་བའུཊ་ཅིག་ཡོད། ཨ་ནི་ཡོད་འབད་བ་ཅིན་ཏེ་འདི་གུ་ང་བཅས་ར་ཏེ་ཁྲིམས་སྲུང་གི་ཁ་ཐུག་ལས་རོགས་ཅིག་ཅིག་སྦེ་ནཱ་ལྟ་རྟོག་གཟིགས་མི་ཡོད་པ་ཅིན་གནམ་མེད་ས་མེད་སྟབས་བདེ་ནི་མས་ཟེར་མནོཝ་མས་ལགས། ད་རེས་ས་གོ་འདི་ནང་སྒོར་ལམ་ཅིག་མེདཔ་ལས་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་དཔོན་གྱིས་གཟའ་པ་སངས་ཀྱི་ཚེ་ས་གོ་འདི་ནང་འགྱོ་སྟེ་བརྟག་ཞིབ་ཚུ་འབད་ནུག། ད་རེས་ས་གོ་འདི་ནང་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ལས་ལཱ་ཚུ་གོ་རིམ་སྦེ་བསྟར་སྤྱོད་འབད་འོང་ཟེར་ཨིན་མས། དེ་བཟུམ་སྦེ་ད་རེས་ཁྲོམ་སྡེ་གིས་ས་གོ་འདི་ནང་སྣུམ་འཁོར་རྒྱུན་འགྲུལ་གྱི་གནས་སྟངས་ཚུ་ལྟ་རྟོག་འབད་དོ་ཡོད་མི་དང་བསྟུན་དགོས་མཁོ་དང་འཁྲིལ་ཏེ་སྒོར་ལམ་འདི་གཞི་བཙུགས་འབད་ནི་སྦེ་འདུག། ཏེ་མི་ཚུ་གིས་སླབ་མི་ནང་ད་རེས་ས་གོ་འདི་ནང་ཐབས་ལམ་ཅིག་མ་བཏོན་ཚུན་ཚོད་སྣུམ་འཁོར་ཚུ་འགྲེམས་སྟོན་ཚུ་ཅིག་སྦེ་བཏང་དགོཔ་ཐོན་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་དང་ཤེས་རབ་དཔལ་འཛོམས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། མགར་ས་རྫོང་ཁག་ལུ་སྣ་ནག་རྒེད་འོག་གི་མི་སེར་ཚུ་གིས་ཏེ་ཁྱིམ་ནང་གི་མཁོ་ཆེ་བའི་ཅ་ཆས་ཚུ་རྟ་གུ་བཀལ་ཏེ་འབག་དགོ་དོ་ཡོདཔ་ལས་ ཉེ་འདབས་ཀྱི་འཁོར་ལམ་ཡོད་ས་ལས་ཏེ་ཉིནམ་ལྔ་དེ་ཅིག་འགོར་དོ་ཡོདཔ་ཨིན་མས། ཏེ་དེ་མ་ཚད་གནམ་དགུན་ཁཝ་ཤུགས་སྦེ་རྐྱབ་པའི་སྐབས་རྒྱུན་འགྲུལ་འཐབ་ནི་འདི་ལཱ་ཁག་བཏང་དོ་ཡོདཔ་ལས་ཏེ་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་དོ་ཡོདཔ་ཨིན་མས། ཨིན་རུང་ད་རེས་ལུ་ན་ན་ཁ་ཐུག་ལུ་ཏེ་འཁོར་ལམ་ཅིག་བསལ་དོ་ཡོདཔ་ལས་འགྲོ་འགྲུལ་གྱི་དུས་ཡུན་འདི་ཏེ་ཉིནམ་གཅིག་དེ་ཅིག་གིས་མར་ཕབ་འབད་ཚུགས་པའི་རེ་བ་འདུག། ཀི་ལོ་མི་ཊར་15འབད་མི་ལུ་ན་ན་གི་རྫོང་ཁག་ལམ་བསལ་ནི་གི་ལཱ་ཚུ་ཁ་ཙ་ར་མི་ན་གཡུས་ས་ནང་སྤྱི་འོག་ནང་སྒོ་འབྱེད་འབད་དེ་འགོ་བཙུགས་ནུག། ཏེ་ལས་འགུལ་འདི་ཡང་ལོ་ཕྱེད་དང་གསུམ་འགོར་ནི་ཨིནམ་ད་དེ་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་114ལྷགཔ་ཅིག་བཏང་དོ་ཡོདཔ་ཨིན་མས། ལས་འགུལ་འདི་ཡང་ལོ་བི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གིས་བསྟར་སྤྱོད་འབད་དོ་ཡོདཔ་ད་ལཱ་ཚུ་སྒེར་གྱི་ཁག་འབགཔ་ཅིག་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ལམ་འདི་ལས་བརྟེན་ལུ་ན་ན་གི་མི་སེར་དང་རྟ་གཉིས་ཆ་ར་ལུ་ཕན་ཐོགས་ནི་ཨིན་མས། ད་རེས་འཁོར་ལམ་འདི་ར་མི་ན་གཡུས་ས་ནང་སྤྱི་འོག་ཚུན་བསལ་ཏེ་ཡོདཔ་ད་དེ་ཁ་ལས་མི་ཚུ་ཁོང་རའི་གཡུས་ཁ་ལྷོད་ལས་ཉིནམ་ལྔ་དེ་ཅིག་འགྱོ་དགོཔ་ཐོན་ཏེ་འདུག། དེ་གིས་སྦེ་ལམ་གསརཔ་ལས་བརྟེན་འགྲོ་འགྲུལ་གྱི་དུས་ཡུན་འདི་ཉིནམ་གཅིག་དེ་ཅིག་གིས་མར་ཕབ་འབད་ཚུགས་པའི་རེ་བ་འདུག། ད་རེས་མཁོ་ཆེ་བའི་ཅ་ཆས་ཚུ་རྟ་གུ་ལུ་བཀལ་ཏེ་འབག་དགོ་དོ་ཡོདཔ་ལས་ལམ་ཐག་དང་འཁྲིལ་ཏེ་འགྲོ་སོང་ཚུ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་མ་ཚད་གནམ་དགུན་ལུ་འབད་བ་ཅིན་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལཝ་ཨིན་མས། ཏེ་ག་རི་ལམ་འདི་ཡར་ལྷོད་པའི་སྒང་ལས་ང་བཅས་གཙང་བོ་ཏེ་གཙང་བོ་གསུམ་གསུམ་དེ་རེ་བཞི་བཞི་དེ་རེ་བསྡོམས་པའི་སྒང་ལས་ཏེ་ང་བཅས་ཌི་སེམ་གཅིག་ཟླཝ་ད་ལུ་ཁང་པ་ལྔ་ལྔ་དྲུག་དྲུག་རེ་ཏེ་དེ་ནང་གཅིག་ཁར་སྦེ་འགྱོ་བཏུབ་པས་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་རྟ་གཅིག་གིས་25,000 སྤྲོད་མི་འདི་ཏེ་ནངས་པ་གནངས་ཚེ་ང་བཅས་གཙང་བོ་དྲུག་དང་བདུན་ལུ་ཏེ་སྟོང་ཕྲག་ལྔ་ལྔ་དྲུག་དྲུག་ནང་ལུ་ལྷོད་ཚུགས་པའི་གི་ཁེ་ཕན་ཡོད་ཡོད་ཟེར་ཞུ་ནི་ལགས། ང་རའི་གི་མི་སེར་ཕྱེད་ཀ་ཅིག་གཡུས་ས་ནང་གཡུས་ས་ནང་ཨིན། ཏེ་ཁོང་ཨིན་ཏེ་འབད་རུང་ཏེ་ནཱ་ལས་ཚྭ་ཕུད་ཐག་གང་དང་ཏེ་ཆུམ་ཕུད་ཐག་གང་འབད་མི་འདི་འབད་རུང་ནཱ་ལས་ར་རྟ་ཡི་ནཱ་ལས་འབག་འགྱོ་དགོ་ཟེར། ཏེ་ཨ་ནི་ལམ་འདི་གིས་ལུ་ན་རྒེད་འོག་གཅིག་གི་མི་སེར་སྤྱི་འོག་ལྔ་གི་མི་སེར་ལུ་ཨ་ནི་ནང་རྐངམ་བཀལ་མ་དགོཔ་དང་འགྱོ་འགྲུལ་འཐབ་མ་དགོཔ་མི་ཨ་ལུ་བུ་ཚུ་ཅིག་ར་མེད། བརྒྱ་ཆ་ལས་100ཕན་ཐོགས་ཟེར་ཞུ་ནི་ལགས། ད་ང་བཅས་ཀྱི་ཨ་ནི་ད་ལྟོ་ལམ་ཀི་ལོ་མི་ཊར་15འདི་རྒྱ་མཚོ་བུ་ལྷོད་སོང་པ་ཅིན་ཏེ་ང་བཅས་གཡག་བདའ་མི་ཟེར་རྟ་བདའ་མི་ཟེར་མེད་ལགས། ག་ར་གིས་གཡག་འདི་ལུ་ལག་ལེན་འཐབ་པ་ཅིན་ཏེ་མཁོ་ཆས་འདི་འཕྲང་ག་རི་ནང་ལས་བཏོནམ་ཅིག་ང་བཅས་ར་གཡག་གི་གོང་བཀལ་ཏེ་སྦེ་ཏེ་འབག་སྟེ་སྦེ་གཡུས་ཁར་འགྱོ་ཚུགས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་འདི་ཏེ་བརྒྱ་ཆ་ལས་100ར་ཏེ་ཕན་ཐོགས་བྱུང་ཚུགས་ཟེར་ཞུ་ནི་ལགས། ཏེ་འགོ་དཔོན་ཚུ་དང་འཁྲིལཝ་ད་ར་མི་ན་ལས་སྦེ་ལམ་ཀི་ལོ་མི་ཊར་30དེ་ཅིག་ལྟ་ཞིབ་འབད་དེ་ཡོད་རུང་ལས་འགུལ་འདི་གིས་ལམ་ཕྱེད་ཀ་དེ་ཅིག་ལས་བརྒལ་མི་སེལ་ཟེར་བཤད་ཅི། དེ་གིས་སྦེ་ལུ་ན་ན་ལྷོད་ལྷོད་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་མེད་ཐབས་མེདཔ་ཅིག་ཨིན་མས། ཏེ་ད་ང་བཅས་ར་གནམ་གྲུ་དང་གཅིག་ཁར་གནམ་གྲུ་ནང་ལུ་འགྱོ་བའི་སྒང་ལས་གནམ་གྲུ་གི་གླ་ཆ་འདི་ཚུ་ཏེ་ང་བཅས་ར་གི་ཤོག་ཐེངས་རེ་ནང་ལུ་ཏེ་སྟོང་ཕྲག་56རེ་སྤྲོད་དགོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་སྤྲོད་ཚུགས་མི་འདི་ཏེ་ཡོདཔ་ཅིག་བརྒྱ་ཆ་ལས་ཏེ་40དེ་ཅིག་སྤྲོད་ཚུགས་པ་ཅིན་བརྒྱ་ཆ་ལས་60དེ་ཅིག་གིས་ཏེ་དེ་སྤྲོད་མ་ཚུགས་པར་སྦེ་དེ་དཀའ་ངལ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ནཱ་ལས་ཡར་གྱི་ལམ་འདི་ཡང་ཏེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕྱེད་ཀ་དེ་ཅིག་ར་ལྷོད་དེ་འབད་སོང་ཅི་རུང་དེ་གི་ཁེ་ཕན་འདི་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གནམ་གྲུ་ཧེ་ལི་ཀོབ་ཊར་གྱི་སབ་སི་ཌི་བརྒྱ་ཆ་50གཞུང་གིས་ཕུལ་ཏེ་གི་ཡོད། ཏེ་ཨ་ནི་གིས་གཞུང་ལུ་ལོ་གཅིག་ནང་ལུ་གཞུང་གི་ཁ་ཐུག་ལས་ཏེ་ད་འབུམ་200དེ་ཅིག་ཏེ་གནང་སྟེ་གི་ཡོད་ཟེར་ཞུ་དོ་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་ཏེ་གཞུང་ལས་སྐུ་གཞུང་ལོ་ལྟར་བཞིན་དུ་ཏེ་འབུམ་200རེ་ཏེ་གནས་ཏེ་གི་ཡོད། ཏེ་དེ་བ་འདི་ཏེ་ལམ་བསལ་བ་ཅིན་ཏེ་ང་བཅས་མི་སེར་ལུ་ཏེ་ཕན་སྦོམ་སྦེ་ར་ཐོགས་ཚུགས་ནི་མས། གཞུང་ལུ་ཏེ་ད་ཡུན་རིངམོ་གི་རྒྱབ་ལས་ཏེ་གནམ་མེད་ས་མེད་ཏེ་སྐུ་གཞུང་མི་ཕོག་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་མི་རབས་ལས་མི་རབས་བརྒྱུད་དེ་ལུ་ན་ན་ལུ་འགྱོ་ནི་འདི་ལཱ་ཁག་ཅན་ཅིག་སྦེ་ར་ཡོད་རུང་ད་རེས་འཁོར་ལམ་ཚུ་བསལ་དོ་ཡོདཔ་ལས་ས་གནས་ཀྱི་མི་ཚུ་ནམ་ཅིག་གི་ཚེ་ལམ་འདི་ཁོང་རའི་གཡུས་ཚན་ནང་ར་ལྷོད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ཁྲོམ་ཁ་ལས་ཐོན་མི་ཕྱགས་སྙིགས་ཚུ་ཏེ་བཀོ་སའི་གི་ས་གོ་ལེགས་ཤོམ་ཅིག་མེད་པར་ཕྱི་ཁ་ལས་ཕར་བཀོ་སྟེ་ལོ་ལེ་ཤ་སོང་ཡོདཔ་ལས་མཐའ་འཁོར་དང་འབྲེལ་བའི་ཚ་གྱང་ལང་ནུག། ཏེ་ཨིན་རུང་ས་གནས་བྱང་ས་ལུ་སྦེ་ཏེ་ཕྱགས་སྙིགས་བཀོ་སའི་གི་ས་གོ་ཅིག་བཟོ་ཡོད་མི་འདི་ལག་ལེན་འཐབ་ནི་འགོ་བཙུགས་ཏེ་ཟླཝ་ལང་ཡོདཔ་ལས་ཏེ་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ད་རེས་མི་ཚུ་གིས་ཕྱགས་སྙིགས་ཚུ་ཕྱགས་སྙིགས་བཀོ་སའི་ས་གོ་ནང་བཀོ་དོ་ཡོདཔ་ལས་ཁྲོམ་འདི་གཙང་སྦྲ་དང་ལྡནམ་སྦེ་བཞག་ནི་ནང་ཕན་ཐོགས་དོ་ཡོདཔ་ཨིན་མས། དེ་མ་ཚད་མི་ཚུ་ཕྱགས་སྙིགས་ཚུ་ཕྱི་སེལ་རྐྱབ་སྟེ་ཚུལ་མཐུན་སྦེ་བཀོ་ནི་གི་སྤྱོད་ལམ་ཚུ་ཡང་བསྒྱུར་བཅོས་འབད་ཚུགས་ཏེ་འདུག། ང་བཅས་ཀྱིས་ཕྱགས་སྙིགས་ཚུ་ཕྱི་སེལ་རྐྱབ་སྟེ་དམ་ཅིག་དང་ལུགས་ལག་ལེན་འཐབ་བཏུབ་མི་ཚུ་བཙོང་དོ། ཏེ་ཧེ་མ་འབད་བ་ཅིན་ཕྱགས་སྙིགས་བཀོ་སའི་ས་གོ་ཅིག་མེད་པར་ཕྱགས་སྙིགས་ཚུ་ཁྲོམ་གྱི་ཉེ་འདབས་ལས་ཕར་བཀོ་དོ་ཡོདཔ་ལས་སྟབས་མ་བདེཝ་སྦོམ་སྦེ་ར་སྡོད་ཅི། ཨིན་རུང་ད་རེས་ཕྱགས་སྙིགས་བཀོ་སའི་ས་གོ་ཅིག་ཡོདཔ་མ་ཚད་ཕྱགས་སྙིགས་བསྡུ་མི་སྣུམ་འཁོར་ཡང་བདུན་ཕྲག་གཉིས་ཀྱི་བར་ན་ཚར་རེ་འོང་དོ་ཡོདཔ་ལས་སྟབས་བདེ་ར་བདེ་བས། ཊཱན་ག་རི་བ་ཤེ། ཕྱགས་སྙིགས་བཀོ་སའི་ས་གོ་དང་ཕྱགས་སྙིགས་བསྡུ་མིའི་སྣུམ་འཁོར་ལས་བརྟེན་ང་བཅས་ལུ་སྟབས་བདེ་ཏོག་ཏོ་འགྱོ་སྟེ་ཡོད། ཧེ་མ་འབད་བ་ཅིན་ཕྱགས་སྙིགས་ཚུ་ཁྲོམ་གྱི་ཉེ་འདབས་ལས་ཕར་བཀོ་དོ་ཡོདཔ་ལས་དྲིམ་གནམ་མེད་ས་མེད་མནམ་ནི་ཡོད། ཨིན་རུང་ད་རེས་ཕྱགས་སྙིགས་བཀོ་བར་ཐག་རིང་སར་འབག་དོ་ཡོདཔ་ལས་ཁྲོམ་འདི་ཧིང་སངས་ས་སྦེ་མཐོངམ་མས། ང་བཅས་ཀྱིས་ཧེ་མ་འབད་བ་ཅིན་ཕྱགས་སྙིགས་ཚུ་མི་བཏངམ་ཨིན། ཨིན་རུང་ད་རེས་སྟབས་བདེ་ཏོག་ཏོ་འགྱོ་སྟེ་ཏེ་ཕྱགས་སྙིགས་ཚུ་ཕྱགས་སྙིགས་བསྡུ་མི་སྣུམ་འཁོར་གྱིས་སྦེ་ཕྱགས་སྙིགས་བཀོ་སའི་ས་གོ་ནང་བསྐྱལཝ་མས། ཧེ་མ་དང་ཕྱདཔ་ད་ད་རེས་ཕྱགས་སྙིགས་འཛིན་སྐྱོང་འཐབ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་ཡོད། ཧེ་མ་འབད་བ་ཅིན་ཕྱགས་སྙིགས་ཚུ་ཁྲོམ་གྱི་ཉེ་འདབས་ལུ་བཀོ་དོ་ཡོདཔ་ལས་ཁམས་ལོག་སི་སི་སྦེ་མཐོང་ནི་ཡོད། ཨིན་རུང་ད་རེས་ཕྱགས་སྙིགས་བཀོ་སའི་ས་གོ་ཅིག་ཡོདཔ་ལས་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ཕན་སྦོམ་སྦེ་ར་ཐོགས་པས། ཏེ་དངུལ་ཀྲམ་ས་ཡ་5་དང་འབུམ་8་གནས་པའི་ཕྱགས་སྙིགས་བཀོ་སའི་ས་གོ་གི་དོན་ལས་མ་དངུལ་རྒྱབ་སྐྱོར་འདི་Bhutan for Life ཟེར་མི་ལས་སྡེ་གིས་འབད་ཡོདཔ་ད་ལས་འགུལ་འདི་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་དང་རྫོང་ཁག་བདག་སྐྱོང་གཉིས་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ད་རུང་འབྲུག་སླར་འབྱུང་གློག་མེ་ལས་འཛིན་གྱིས་ཡང་ཕྱགས་སྙིགས་འཛིན་སྐྱོང་གི་མཐུན་རྐྱེན་ཅིག་རྒྱབ་སྐྱོར་འབད་ནུག། ཏེ་ལོ་20ལྷགཔ་ཅིག་ལག་ལེན་འཐབ་བཏུབ་ནི་ཨིན་མི་ཕྱགས་སྙིགས་བཀོ་སའི་ས་གོ་ལས་བརྟེན་ཇོ་མོ་གཙང་ཁ་ལུ་ཕྱགས་སྙིགས་ཚུ་ཡུན་བརྟན་གྱི་སྒོ་ལས་འཛིན་སྐྱོང་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་ལུ་ཞིབ་དཔྱད་དང་གྲུབ་འབྲས་ཚུ་ལེགས་ཤོམ་སྦེ་མེད་མི་ལུ་བརྟེན་ཏེ་རྩོད་གཞི་100ལྷགཔ་ཅིག་འབྲེལ་ཡོད་ལས་སྡེ་ཚུ་ལུ་ལོག་བཏང་སྟེ་འདུག། མགར་ས་རྫོང་ཁག་ལུ་ན་ན་རྒེད་འོག་ཁ་ཐུག་ལམ་ཀི་ལོ་མི་ཊར་15དེ་ཅིག་སེལ་ནི་འགོ་བཙུགས་ཏེ་ཡོདཔ་ལས་ཏེ་འགྲོ་འགྲུལ་གྱི་དུས་ཡུན་འདི་ཉིནམ་གཅིག་དེ་ཅིག་གིས་མར་ཕབ་འབད་ཚུགས་པའི་རེ་བ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་ཚེས་13ལྷག་པའི་ཧེ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་རྟེན་གསུམ་གསར་བཞེངས་ནི་རིག་གནས་ཡིག་རྩིས་ལྷབ་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་ས་ཁའི་ཕྱི་ཁར་བཏོན་ནི་དེ་ལས་རྩེ་བཏོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་13ལྷག་པའི་ཤུལ་མམ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། རེ་ཅིག་སྐབས་ང་བཅས་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་ནི་ཡོད། ཨིན་རུང་གློག་ཐག་གི་སྦོ་ལོགས་ཁར་ཡོད་པའི་ཤིང་དང་ཤིང་གི་ཞལ་ལག་ཚུ་བཏོག་དགོཔ་ཐོན་པ་ཅིན་དྲན་པ་ཐེབས་སྟོན་དགོཔ་ཨིན། གློག་ཐག་གི་ཉེ་འདབས་ལུ་ཡོད་པའི་ཤིང་ཡང་ན་ཤིང་གི་ཞལ་ལག་ཚུ་བཏོགཔ་ད་གློག་རྒྱུན་ཡོད་པའི་གློག་ཐག་ཚུ་གུ་ཕོག་སྟེ་གློག་ལམ་སྐྱོན་ཞུགས་འབྱུང་བཅུགཔ་ཨིན། དེ་གིས་གློག་རྒྱུན་མེད་པར་ཡུན་འགྱངས་སྦེ་ལུས་ནི་དང་ཤི་རྐྱེན་དེ་ལས་རྨ་སྐྱོན་ཚུ་ཡང་འབྱུང་སྲིད། འཕྲལ་འཕྲལ་སྐབས་གློག་གཟིམ་ཡུན་རིངམོ་སྦེ་བྱུང་མི་ལས་བརྟེན་ན་ཚ་ཚུ་ཡང་མི་རྐྱེན་འབྱུང་སྲིད། དེ་འབདཝ་ལས་གློག་ཐག་ཡོད་སའི་ཉེ་འདབས་ལུ་ཤིང་དང་ཤིང་གི་ཞལ་ལག་ཚུ་བཏོག་དགོ་པ་ཅིན་དེ་མ་བཏོག་པའི་ཧེ་མ་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་དེ་གནང་བ་ལེན་དགོ། གལ་སྲིད་ཁྱོད་ཀྱིས་ཤིང་གི་ཞལ་ལག་ཚུ་བག་ཆགས་མེད་པའི་གློག་ཐག་ཚུ་ལུ་རེག་ས་མཐོང་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་། གལ་སྲིད་གློག་རྒྱུན་བཀག་དགོཔ་རེ་ཐོན་པ་ཅིན་གནང་བ་དང་གྲོགས་རམ་ལེན་དགོ། ང་བཅས་ལས་བྱེདཔ་ཚུ་དེ་བཟུམ་གྱི་ལཱ་ནང་ཉེན་སྲུང་དང་ཁྱད་རིག་ལྡན་པའི་འཛིན་སྐྱོང་འཐབ་ནིའི་ཉམས་མྱོང་ཡོདཔ་ཨིན། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་2023226000ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། གནས་ཆེན་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མེ་དབལ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་མགྲོན་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17100077དང་174324773473གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17620450དང་17980812དང་17980586དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་མ་མཁྱེན་མི་ཨིན་ཟེར་ག་ར་གིས་མཁྱེན་ཟེར། ཨིནམ་ད་ལུ་མི་རྣོ་རིག་མི་ཅིག་བྱ་སྤུ་རིག་མི་ཅིག་ཟེར་དོ་བཟུམ་སྦེ་ད་བླམ་བྱོན་དགོཔ་བྱོན་ཚར་བསང་བཏང་དགོཔ་བཏང་ཚརཝ་ད་ལས་རིམ་ཅིག་ཐོན་དེས་ཟེར་ཐུགས་བཞེད་གནང་མི་ལེ་ཤ་འོང་། བསམ་འཆར་བཀོད་མི་ལེ་ཤ་འདུག་ཟེར། ཨིནམ་ད་ལུ་དམིགས་ཡུལ་འདི་འདི་མེན་པར་ཞིན་ན་ཏེ་མི་སྡེ་ནང་ལུ་ལོ་རྒྱུས་འདྲ་མི་འདྲ་ཐོན། དེ་ལས་གནས་སྟངས་འདྲ་མི་འདྲ་ཤརཝ་ད་མི་སྡེ་ནང་ལུ་དགའཝ་སྐྱིདཔ་མེད་པའི་གི་གནས་སྟངས་ཅིག་དེ་ལས་བརྟེན་ཏེ་གིས་སྦེ་ཤརཝ་མས། དེ་གུ་གཞི་བཟུང་སྦེ་ཞིནམ་དོགས་སེལ་གྱི་ལས་རིམ་ཅིག་འགོ་འདྲེན་འཐབ་པ་ཅིན་དེ་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་མི་འབྱུང་ག་མནོ་སྟེ་གིས་སྦེ་དམིགས་ཡུལ་དེ་གུ་བསྐྱེད་དེ་གིས་སྦེ་ད་རིས་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར། ད་ལས་རིམ་དེ་སྦེ་འགོ་འདྲེན་འཐབཔ་ད་ལས་རིམ་གྱི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་འདུ་ལས་མི་རྗེ་ཚོགས་དཔོན་གྱིས་དགོངས་ཞུ་གནང་། དགོངས་ཞུ་གནང་བའི་གི་ཤུལ་ལས་ཏེ་གཞུང་སྐྱོང་གི་ཁ་ཐུག་ལས་གདམ་ངོ་ཅིག་བཏོན། ལྡོག་ཕྱོགས་ཀྱི་ཁ་ཐུག་ལས་གདམ་ངོ་ཅིག་བཏོན་ཏེ་གིས་སྦེ་བཙག་འཐུ་གི་རིམ་པ་འགོ་འདྲེན་འཐབཔ་ད་ལུ་ཏེ་རྒྱལ་ཕམ་གྱི་དབྱེ་བ་འདི་ག་ར་རྣམ་རྟོག་ལངས་པའི་གི་གཞི་ཅིག་ལུ་འགྱུར་ཏེ་གིས་སྦེ་ཡོད་ཟེར། ཨིནམ་ད་ལུ་བཙག་འཐུ་གི་རིམ་པ་མས། རྒྱལ་ཕམ་ལུ་ག་ར་གིས་ཡིད་ཆེས་དང་ངོས་ལེན་བསྐྱེདཔ་ཨིན་པས་ཟེར། ཨིན་རུང་ཡང་དེ་གུ་འཕྲོ་བསྣན་སྦེ་ཞིནམ་ལོ་རྒྱུས་འདྲ་མི་འདྲ་བཤད་མི་ལེ་ཤ་ཐོན་པས་མནོ་སྟེ་གིས་སྦེ་འབྲེལ་བ་ཡོད་པའི་གི་མི་ངོམ་ཅིག་ཞུ་སྦེ་ཞིནམ་དོགས་སེལ་དེ་གུ་གནང་ཚུགསཔ་ཅིག་ཡོད་པ་ཅིན་དེ་གིས་ཕན་ཐོགས་ཅིག་འབྱུང་འོང་མནོ་སྟེ་གིས་སྦེ་ད་རིས་ང་ར་གི་སྐུ་མགྲོན་ར་འབད་རུང་མི་ཚོགས་དམངས་གཙོ་ཚོགས་པའི་གི་ཡོངས་ཁྱབ་དྲུང་ཆེན་ནཱ་བཞུགས་ཏེ་གིས་སྦེ་ཡོད་ཟེར། ཡོངས་ཁྱབ་དྲུང་ཆེན་ཀུན་དགའ་བཀྲ་ཤིས་ཀྱིས་ནཱ་ང་བཅས་ཀྱི་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ལགས། ད་དང་པ་ར་རྒྱལ་ཡོངས་ཚོགས་འདུ་ནང་ལུ་ད་ང་བཅས་ར་གི་རྒྱལ་ཁབ་ནང་ལུ་ལྷན་སྡེ་གསུམ་བ་གི་མི་ཟེར། ལྷན་སྡེ་གཅིག་འདི་ཁྲིམས་བཟོ་ལྷན་སྡེ་ཨིན། ཁྲིམས་བཟོ་ལྷན་སྡེ་གི་དབུ་ཁྲིདཔ་འདི་མི་རྗེ་ཚོགས་དཔོན་གྱིས་སྦེ་མཛདཔ་ཨིན་པས་ཟེར། ད་མི་རྗེ་ཚོགས་དཔོན་ལུང་བསྟན་རྡོ་རྗེ་ཁོ་ར་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ལེགས་ཤོམ་སྦེ་ར་མཇལ་དོ་ཟེར། རྒྱལ་ཡོངས་ཚོགས་འདུ་ནང་ལུ་ཚོགས་གཙོ་གནངམ་ད་ལུ་འཐུས་ཤོར་དེས་ག་ཟེར། སྤྱི་ཚོགས་ལྷན་བཞུགས་ནང་ལུ་ཚོགས་གཙོ་གནངམ་ད་འཐུས་ཤོར་དེས་ག་ཟེར། ཏེ་འཐུས་ཤོར་ས་མ་མཇལ་ཟེར། བཟང་ལྷམ་ལྷམ་སྦེ་ཕྱག་མ་བཏུབ་བཏུབ་སྦེ་ཞུ་སྡོད་སྡོད་པའི་གི་བར་ན་ཏེ་ཨ་ནི་སྦེ་དགོངས་ཞུ་འབདཝ་ད་ལུ་དོགས་པ་གཉིས་སྦེ་ཆགསཔ་ཨིན་པས་ཟེར། གཅིག་འདི་མི་སེར་དམངས་གཙོ་ཚོགས་པ་གི་ད་སྲིད་འཛིན་ཟེརཝ་འབད་ནི་མིན་འདུག། ཡོངས་ཁྱབ་དྲུང་ཆེན་ཁྱོད་ར་ཟེརཝ་འབད་ནི་མིན་འདུག། གཟའ་ས་ག་ར་གི་ཁ་ཐུག་ལས་དགོངས་ཞུ་དགོ་པའི་གི་ཏེ་ཞུ་བ་རེ་ཕུལ་ཕུལཝ་ཨིན་ན་ཟེར། ཡང་ཅིན་མི་རྗེ་ཚོགས་དཔོན་ཁོ་ར་གིས་ར་ད་ངེ་གི་ནི་སྐྱེ་བོ་འདི་ཨ་ནེམ་ཅིག་སྦེ་ཕྱག་ཞུ་ས་ཨིན། ང་ཨ་ནེམ་ཅིག་སྦེ་རྒྱབ་བཤུད་རྐྱབ་པ་ཅིན་དྲག་ནི་མས་ཟེར། ཨ་ནི་གཉིས་གཞི་ག་གུ་བཞག་སྟེ་གིས་སྦེ་ད་རིས་དགོངས་ཞུ་གནང་གནངམ་སྨོ་ཟེར། ཨ་ནི་ཅིག་ལས་སྦེ་འགོ་བཙུགས་པ་ཅིན་ཧ་གོ་འོང་དེ་ནི་འདྲས་ཟེར། ལགས། བཀའ་དྲིན་ཆེ་ཞུ་ནི་ལགས། ད་དང་པ་ར་སློབ་དཔོན་ཕུན་ཚོགས་ཀྱིས་ཏེ་དྲི་བ་གི་ལན་ཐད་ཀར་དུ་མ་ཞུ་ཧེ་མ་ཏེ་ད་རིས་ང་ར་ནཱ་འོང་སྟེ་གིས་སྦེ་ཏེ་ད་ཞུ་དགོ་མི་འདི་ཏེ་དམིགས་ཡུལ་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ལགས། ད་དེ་སྦེ་འོང་དགོ་མི་འདི་གཙོ་བོ་ར་ད་ད་ཅི་ཁྱོད་ར་གསུང་དོ་བཟུམ་སྦེ་ཨིན། ང་བཅས་ར་ཚོགས་དཔོན་གྱི་བཙག་འཐུ་འདི་གི་འབྲས་བུ་ལུ་བལྟ་སྟེ་གིས་སྦེ་ཏེ་ལ་ལུ་ཅིག་རྣམ་རྟོག་ལང་། ཏེ་ལ་ལུ་ཅིག་ཚ་གྱང་ཕོག། ཏེ་ཨ་ནི་བཟུམ་སྦེ་འབདཝ་ད་ལུ་བསམ་འཆར་འདྲ་མིན་སྣ་ཚོགས་ཀྱིས་འབདཝ་ད་ལུ་ང་ར་གི་ཁ་ཐུག་ལས་འབད་དེ་འབད་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་བསམ་འཆར་བཤད། ལ་ལུ་ཅིག་གིས་བརྒྱུད་འཕྲིན་ནང་ལུ་ཕོན་རེ་གནང་འབདཝ་ད་ལུ་ཏེ་དོགས་སེལ་འབད་དགོཔ་གནམ་མེད་ས་མེད་ཁག་ཆེཝ་སྦེ་མཐོང་སྟེ་སྦེ་ཏེ་ད་རིས་ནཱ་ང་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ང་ར་གི་ཁ་ཐུག་ལས་དོགས་སེལ་འབད་ནི་གི་དོན་ལུ་སྦེ་ཏེ་ང་ར་གིས་རང་རྐྱང་སྦེ་ཐག་བཅད་སྦེ་ད་རིས་ནཱ་འོང་དགོ་མི་འདི་འདི་ཨིན་ཞུ་ནི། ཏེ་ད་རིས་ཁ་གསལ་སྦེ་ང་བཅས་ར་གཟིགས་མི་ཡོངས་ལུ་ཏེ་ད་ཞུ་དགོཔ་ཅིག་འབད་བ་ཅིན་ད་རིས་ང་གིས་ཞུ་མི་འདི་ཏེ་ང་བློན་ཆེན་གྱི་སྐུ་ཚབ་སྦེ་བློན་ཆེན་གྱི་སྐུ་ཚབ་སྦེ་མེན་ཟེར་ཞུ་ནི། གཞུང་སྐྱོང་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་སྐུ་ཚབ་སྦེ་ཞུ་ཡང་མེན་ཟེར་ཞུ་ནི། ཏེ་ང་ར་གིས་སེལ་ཚུགས་པ་ཅིན་ཏེ་ང་ར་གི་འགན་འཁྲི་དང་ང་ར་གི་དབང་ཚད་ཡོད་མི་འདི་གུ་ལུ་ཏེ་ད་དྲི་བ་རེ་ཡོད་འབད་བ་ཅིན་དེ་གི་དོགས་སེལ་ང་གིས་འབད་ཚུགས། དེ་ལས་ལྷག་སྟེ་གིས་སྦེ་དྲི་བ་གསར་དྲགས་སྦེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་གིས་ག་ར་ལེགས་ཤོམ་སྦེ་ངེ་གི་རེ་བ་རེ་ཆེ་ཨ་ནི་ར་ཨིན་ལགས། སྤྱི་ཚོགས་དང་འབྲེལ་བའི་གི་འཛིན་སྐྱོང་དང་འབྲེལ་བའི་གི་ཕྱག་འགན་ནང་ལུ་ཡོད་ཡང་མེད། འགན་ཁུར་ནང་ལུ་མེདཔ་ལས་བརྟེན་ཏེ་ང་དྲི་བ་མི་ཞུ་ཟེར། ལགས། ད་ཅི་ངེ་གི་དྲི་བ། ད་དྲི་བ་གི་ལན་འདི་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ར་མི་རྗེ་ཚོགས་དཔོན་ལུང་བསྟན་རྡོ་རྗེ་གིས་ཕྱག་ཞུ་བའི་སྐབས་ལུ་འཐུས་ཤོར་ག་ནི་ཡང་མེད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ལོ་གཉིས་ལྷགཔ་ཅིག་གནམ་མེད་ས་མེད་ཕྱག་ལེགས་ཤོམ་སྦེ་ཞུ། དེ་ནང་ལུ་གྲུབ་འབྲས་ལེགས་ཤོམ་སྦེ་ཐོན། ང་བཅས་ར་ཚོགས་པ་དང་ང་བཅས་ར་གི་རྒྱབ་སྐྱོར་པ་མི་སེར་ཡོངས་ཀྱི་ཁ་ཐུག་ལས་གུས་བཏུད་དང་ཡིད་ཆེས་སྦོམ་སྦེ་ར་ཡོད་ཡོད་ཟེར་ཞུ་ནི། ལགས། ད་དགོངས་ཞུ་གི་ཐད་ཁར་ལྷོདཔ་ད་ལུ་ཏེ་ག་དེ་སྦེ་བཙུགས་ཅི་ག་ཟེར་བ་ཅིན་དགོངས་ཞུ་གི་ཐད་ཁར་ལྷོདཔ་ད་མི་རྗེ་བློན་ཆེན་དང་ཏེ་ཚོགས་དཔོན་ཁོ་ར་གཉིས་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་ཁོང་ར་གཉིས་ཀྱིས་བསྟུན་གྲོས་སྦུག་ལུ་བཙུགས་སྦེ་སྦེ་དགོངས་ཞུ་ཡི་གུ་འདི་བཙུགས་ཡི་ཟེར་ཞུ་ནི། ད་དགོངས་ཞུ་བཙུགས་དགོ་མི་འདི་གཙོ་བོ་ར་ད་རེས་ང་བཅས་ར་གི་རྒྱལ་ཁབ་འདི་སྔར་བ་ལྷགཔ་སྦེ་ང་བཅས་ར་གོང་འཕེལ་གྱི་ལས་སྣ་ཚུ་གནམ་མེད་ས་མེད་རྒྱ་ཆེཝ་སྦེ་འབད། ད་རེས་ང་བཅས་ར་གི་ཁས་བླངས་གསལ་བསྒྲགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཁས་བླངས་མང་སུ་ཅིག་གྲུབ་ཚར་ཡི་ཟེར་ཞུ་ནི། ལ་ལུ་ཅིག་འབད་འཕྲོ་སྦེ་ལ་ལུ་ཅིག་ད་ལས་ཕར་འཕྲོ་མཐུད་དེ་སྦེ་འབད་དགོ་པའི་གི་ལས་སྣ་ལེ་ཤ་ཅིག་ཡོད་ལགས། ཏེ་དེ་སྦེ་ཡོདཔ་ད་ལུ་ད་ང་བཅས་ལྷན་རྒྱས་ཀྱི་ནང་ལུ་ཏེ་ད་བློན་ཆེན་ལུ་ཁོ་ལུ་སྒྲིང་སྒྲི་སྦེ་ཆ་རོགས་སྒྲིང་སྒྲི་ལྷན་རྒྱས་ནང་ལུ་ད་ལྟོ་ཡོད་མི་བ་ལྷགཔ་སྦེ་སྒྲིང་སྒྲི་སྦེ་ད་རེས་ཕྱག་ལཱ་གནང་དགོ་པའི་གི་ཏེ་གདོང་ཁ་ལུ་ལྷོད་སྦེ་འབདཝ་ད་ལུ་ཏེ་ཆ་རོགས་སྒྲིང་སྒྲི་ཅིག་དགོ་པས་ཟེར་དེ་སྦེ་ཐུགས་བཞེད་གནང་། ཐུགས་བཞེད་གནང་སྟེ་གིས་སྦེ་དེ་སྦེ་ཐུགས་ཐག་བཅད་དེ་གིས་སྦེ་ཏེ་དགོངས་ཞུ་དེ་དེ་སྦེ་འབདཝ་ཨིན་ཟེར་ཞུ་ནི། ལགས། ད་ནཱ་གིས་གསུང་མི་གུ་གཞི་བཞག་སྟེ་གིས་སྦེ་ར་ཞུ་དགོ་པས་ཟེར། མི་སེར་དམངས་གཙོ་ཚོགས་པའི་གི་ཁས་བླངས་ཡང་ལེ་ཤ་གནང་ཡི། ཁས་བླངས་ཚུ་འབད་བའི་བསྒང་ཡོདཔ་སྦེ་གསུངས་དེས་ཟེར། ག་ར་འབད་ཚར་ཡི་ཟེར་བ་ཅིན་འདི་དུམ་གྲ་ཅིག་ཅིག་འདྲ་མེད་ཆགསཔ་འོང་ཟེར། ཨིན་དེ་གིས་སྦེ་འབད་རུང་ད་མི་རྗེ་ཚོགས་པའི་ཕར་ལས་དགོངས་ཞུ་སྟེ་གིས་སྦེ་ལྷན་ཁག་ནང་ལུ་དབུ་ཁྲིདཔ་ཁག་ཆེ་ཏོག་ཏོ་སྦེ་ཐོན་ཅི་ཟེར། ནཱ་གིས་ཨ་ནི་གཉིས་གསུངམ་ད་ལུ་ད་རེས་མི་རྗེ་བློན་ཆེན་གྱིས་གཙོས་པའི་གི་ལྷན་རྒྱས་དགུ་ཡོད་པ་ལགས། བློན་པོ་དགུ་ཡོད། ད་ལྟོ་ཡོད་མི་གི་ལྷན་ཁག་དགུ་དང་མི་རྗེ་བློན་ཆེན་གྱིས་གཙོས་ཏེ་གིས་སྦེ་འཆར་གཞི་གོང་འཕེལ་གྱི་ལཱ་འདི་ལྟ་ས་བཀལ་མ་ཚུགས་པའི་གི་གནས་སྟངས་རེ་ཤར་ཤརཝ་ཨིན་ན་ཟེར། ལགས། དང་པ་ད་འདི་ཐད་ཀར་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ད་ལྟོ་གཞུང་སྐྱོང་གི་ཕྱག་འགན་བསྣམས་ཏེ་གིས་སྦེ་ལོ་གཉིས་ལྷགཔ་ཅིག་ལས་བརྒལ་མ་འགྱོ་སྨོ་ལགས། ད་འདི་ཚུ་མ་པ་ཕྲང་སྟེ་ར་ཞུ་བ་ཅིན་ག་བ་དྲག་སྦེ་ཆེ་ད་མཇུག་གི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ད་གཅིག་ལས་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ག་དེ་ཅིག་ཡར་རྒྱས་ཡར་སོ་ཡི་ག་ནཱ་བུ་གིས་མཁྱེན། དེ་ལས་ང་བཅས་ར་གི་འཆར་གཞི་13པ་གི་གྲུབ་འབྲས་ཏེ་བར་མཚམས་བསྐྱར་ཞིབ་ཡང་འབད་ཚར་ཡི། དེ་ནང་ལུ་གྲུབ་འབྲས་ག་དེ་སྦེ་ཡོད་ག་མི་སེར་ཡོངས་ཀྱིས་མཁྱེན། དེ་བཟུམ་སྦེ་ང་བཅས་ར་གཡུས་ཁ་ལས་ཕར་བལྟ་དོ་ཅིག་འབད་བ་ཅིན་སོ་ནམ་ཞིང་ལམ་དེ་ལས་ད་སོ་ནམ་པ་ཚུ་གི་དོན་ལུ་ཅེན་ལིང་ཕེན་སིང་འདི་དང་འདྲཝ་སྦེ་ང་བཅས་ར་གི་ཐརཌ་ཅའིལཌ་པོ་ལི་སི་ཨ་ལུ་གསུམ་བམ་གྱི་ཏེ་འཐུས་འདི་ཚུ་འདི་དང་འདྲཝ་སྦེ་ང་བཅས་ཀྱི་གོང་འཕེལ་གྱི་ད་ལས་སྣ་ཚུ་ང་གིས་ཞུ་ཡང་མི་དགོ་པས། དང་ཞག་བློན་ཆེན་གྱིས་རུང་ང་བཅས་ར་གི་རྒྱལ་ཡོངས་ནང་ལུ་སེ་ཤན་ནང་ལུ་ཡང་ག་ར་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཏེ་འདི་འདི་དེ་སྦེ་མེན་ཟེར་ཞུ་ནི། ཧེ་མ་ད་རེས་ཚུན་ཚོད་ང་བཅས་བློན་པོ་ལྷན་རྒྱས་ཀྱིས་ཕྱག་ལཱ་ལེགས་ཤོམ་སྦེ་གནང་སྟེ་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ཐོན། དེ་ཚུ་ག་ར་ང་བཅས་ར་གསར་ཤོག་དང་གནས་ཚུལ་ནང་ལུ་ཐོན་ཐོན་ས་འདུག་ལགས། ད་ལས་ཕར་དེ་བ་འབད་དགོཔ་ལེ་ཤ་ཡོད་ཟེར་བའི་གི་ཏེ་དོན་ངོ་མ་འདི་འདི་ཨིན་ཞུ་ནི། བཀའ་དྲིན་ཆེ་ལགས། ད་ཅི་མི་རྗེ་ཚོགས་པའི་གི་ཐད་ཁར་ལྷོདཔ་ད་དགོངས་ཞུ་འབད་མི་འདི་ནཱ་གིས་གསུངས་དེས་པ་ལགས། ལྷན་ཁག་ནང་ལུ་ཡང་ཁག་ཆེ་ཏོག་ཏོ་ཐོན་སོ་ཡི། བློན་ཆེན་དང་གཅིག་ཁར་སྡོམ་སྒྲིག་སྟེ་གིས་སྦེ་ལཱ་འབད་དགོ་མི་ཡིད་ངེས་ཐིང་ངེས་དགོ་པས། ཉམས་མྱོང་ཅན་མཁས་རིག་ཅན་དགོ་པས་ཟེར། ཉམས་མྱོང་དང་མཁས་རིག་གི་ཐད་ཁར་ལྷོདཔ་ད་ལུ་སྤྱི་ཚོགས་ཟེར་མི་འདི་ཏེ་དམངས་གཙོའི་རིང་ལུགས་ནང་གྲོས་ཐག་བཅད་མི་གི་འདུ་ཚོགས་མཐོ་ཤོས་སྦེ་ཆ་བཞག་འབད་དོ་པ་ལགས། ཨ་ནི་འབདཝ་ད་ཕར་ཁྲིམས་བཟོ་ལྷན་སྡེ་གི་དབུ་ཁྲིདཔ་མི་རྗེ་ཚོགས་པའི་འདི་གནམ་མེད་ས་མེད་ཁག་མི་ཆེ་དོ་བཟུམ་སྦེ་ཨ་ནི་སྦེ་ཚོར་དོ་ཟེར་དོགས་པ། ཨ་ནི་འབདཝ་ད་ལྷན་ཁག་ནང་ཁག་ཆེ་དོ་བཟུམ་སྦེ་ཕར་ཁྲིམས་བཟོ་ལྷན་སྡེ་ནང་འདི་ཁག་མ་ཆེཝ་ཨིན་ན་ཟེར། ལགས། མ་པ་ནཱ་གིས་གསུངས་ཏེ་དོགས་པ་སྦེ། ད་དོགས་པ་གི་ཐད་ཁར་ལྷོདཔ་ད་ལུ་བསམ་འཆར་བཀོད་ནི་གི་དོགས་པ་བཀོད་ནི་གི་འདི་རང་དབང་རང་རང་སོ་སོ་གི་ནང་ལུ་ཨིན་པས་ཞུ་ནི། ད་འདི་ང་བཅས་ཁྱོད་ཀྱིས་མནོ་བསམ་བཏང་མི་འདི་དེ་སྦེ་བཏང་ཐབས་མེདཔ་སྦེ་བཟོ་ཐབས་རྩ་དང་སྤུ་ལས་ར་མིན་འདུག་ཞུ་ནི། ད་ང་བཅས་ཚོགས་ཁང་གི་ཏེ་ང་བཅས་ཀྱི་ཚོགས་དཔོན་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ཀྱིས་ལེགས་ཤོམ་སྦེ་ཤེས་ཤེསཔ་ལས་ང་བཅས་ར་ཚོགས་པ་གི་ཁ་ཐུག་ལས་ད་རེས་ཀྱི་གསོ་བའི་གི་བློན་པོ་ཏེ་ང་བཅས་ཀྱི་ཚོགས་པ་གི་ཁ་ཐུག་ལས་ཏེ་གདམ་འཐུ་འབད་དེ་གིས་སྦེ་ཚོགས་པ་གི་འདེམས་ངོ་སྦེ་བཏོན་གནང་མི་འདི་ཏེ་གཙོ་བོ་ར་ཚོགས་དཔོན་གྱི་ཁྱད་ཆོས་འདི་ག་བཟུམ་ཅིག་དགོཔ་ཨིན་ན། ད་རེས་ཀྱི་ཚོགས་དཔོན་གྱིས་ལེགས་ཤོམ་སྦེ་ཕྱག་མ་ཞུ་ཟེར་ཞུཝ་མེན། དེ་བ་དྲག་སྦེ་སྒྲིང་སྒྲི་འབད་དགོཔ་འདུག་ཟེར། ད་ཅི་ང་བཅས་ར་བློན་པོ་རྟ་མགྲིན་བཟུམ་ཅིག་འབད་བ་ཅིན་ལན་ཐེངས་གཉིས་གཉིས་དེ་རེ་བློན་པོ་གི་གོ་གནས་བཞེས། ང་བཅས་ར་ཁྲིམས་བརྩམ་ནི་ཨིན་རུང་ཁོ་ར་གི་ལྷག་ནི་གི་ཐད་ཁར་ཉམས་བརྩོན་ཤུགས་དང་དེ་ཚུ་འབད་དེ་འབད་རུང་དེའི་ནང་དེ་ཉིད་ལས་མི་ཨིན་པ་ཨིན་མེན་པ་མེན་གདོང་དཔག་སྟེ་གིས་སྦེ་ལེགས་ཤོམ་སྦེ་སླབ་ཚུགས་མི་ཐད་རི་བ་རི་སྦེ་གསུང་ཚུགས་མི་ཏེ་ཨ་ནི་འདི་ང་བཅས་ར་ནཱ་བློན་པོ་རྟ་མགྲིན་འདི་ང་བཅས་ཚོགས་པའི་ཁ་ཐུག་ལས་གདམ་འཐུ་འབད་མི་འདི་ཚོགས་དཔོན་འདི་ག་བ་ཁག་ཆེཝ་སྦེ་འབད་ནི་འདི་གིས་མི་ངོམ་ཧེ་མ་བ་དྲག་སྦེ་ང་བཅས་ར་གིས་འབད་ཚུགས་པའི་རེ་བ་ཅིག་བསྐྱེད་དེ་གིས་སྦེ་དེ་སྦེ་གདམ་འཐུ་འབད་འབདཝ་ཨིན་ཟེར་ཞུ་ནི། ལགས། ད་བློན་པོ་རྟ་མགྲིན་གྱི་ཐད་ཁར་ལྷོདཔ་ད་ལུ་དོགས་པ་བཞེས་མི་འདི་ལེ་ཤ་འདུག། ཨིན་རུང་ཡང་ད་ལྟོ་དོགས་སེལ་འབད་དགོཔ་ཅིག་ག་ཅི་མཇལཝ་མས་ཟེར་བ་ཅིན་བློན་པོ་རྟ་མགྲིན་འདི་མི་སེར་དམངས་གཙོ་ཚོགས་པ་གཅིག་མཐུན་གྱི་སྒོ་ལས་སྦེ་ར་ད་ལྟོ་བཙག་འཐུ་ལས་གྲུབ་པའི་གི་འཐུས་མི་31 ག་ར་གིས་ཁས་འཆམ་སྟེ་གིས་སྦེ་ཐོན་ཐོནམ་ཨིན་ཟེར། ནཱ་གནས་ཚུལ་ནང་ལས་ཕར་ཡང་དེ་སྦེ་འབད་དེ་ད་ལྟོ་ནཱ་གིས་དེ་སྦེ་གསུངས་དེས་ཟེར། ཨིན་རུང་ཡང་ཕར་བཙག་འཐུ་ནང་ལྷོདཔ་ད་ལུ་མནོ་དོ་བཟུམ་སྦེ་འགྱོ་མ་བཏུབ་པས་ལགས། མནོ་ས་ལྟ་རིག་མ་ཕོགཔ་ལས་བརྟེན་ཏེ་གིས་སྦེ་བློན་པོ་རྟ་མགྲིན་ལུ་རྒྱལ་ཁ་མ་ཐོབ། རྒྱལ་ཁ་འདི་ཕར་ལྡོག་ཕྱོགས་ལུ་ཤོར་འབདཝ་ད་ཏེ་ནཱ་ཚོགས་པ་གིས་མནོ་དོ་བཟུམ་སྦེ་མ་འགྱོ་བས་ལགས། ཨ་ནི་འབདཝ་ད་ཐག་བཅད་ནི་ནང་ལུ་དུམ་གྲ་ཅིག་སྟབས་མ་བདེཝ་རེ་ཡོདཔ་འདྲས་ཟེར། ཡང་ཅིན་མ་མི་སེར་དམངས་གཙོ་ཚོགས་པའི་གི་གདམ་འཐུ་གྲུབ་མི་གི་འདེམས་ངོ་གཞན་མི་ཡང་ལེ་ཤ་ཡོད་པས་ལགས་ཅིག་ཚུ། ཨ་ནི་ཚུ་གི་གྲལ་ཁ་ལས་མ་བཏོན་པར་ཞིན་ན་ག་ཅི་སྦེ་ར་བློན་པོ་རྟ་མགྲིན་བཏོན་དགོཔ་ཨིན་ན་ཟེར། ཏེ་ཨ་ནི་བཟུམ་མའི་གི་རྣམ་རྟོག་ཟ་མི་ང་བཅས་ར་བཟུམ་ཅིག་འབད་རུང་དོགས་པ་ཨ་ནི་སྦེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཚུ་གིས་གོ་སྐབས་ར་མ་ལེནམ་ཨིན་ན། ཡང་ཅིན་མ་ཚོགས་པ་གི་ཁ་ཐུག་ལས་ར་གོ་སྐབས་མ་སྤྲོད་པས་ན་ཟེར་ཨ་ནི་ཅིག། ལགས། ད་ང་བཅས་ཀྱི་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་ཨིན། རང་རང་སོ་སོ་གི་བསམ་འཆར་བཀོད་ནི་རང་རང་སོ་སོ་གི་དོགས་པ་ཟ་ནི་འདི་རང་རང་སོ་སོ་གི་རང་དབང་ཨིན་པས་སྨོ་ལགས། དེ་འབདཝ་ད་ང་བཅས་ཀྱི་ད་ལྟོ་ཚོགས་པ་གི་ལམ་ལུགས་དང་འཁྲིལ་ཏེ་གིས་སྦེ་ཨིན་ནི་འདི་བློན་པོ་རྟ་མགྲིན་སྦེ་གདམ་ངོ་སྦེ་བཏོན་མི་འདི་ང་བཅས་ར་ད་ག་ར་དང་གཅིག་ཁར་བསྟུན་གྲོས་འབད་ག་ཟེར་བ་ཅིན་མ་འབད་ལགས། བློན་ཆེན་གྱིས་ང་དང་གཅིག་ཁར་བསྟུན་གྲོས་འབད། དེ་ལས་ང་བཅས་རེ་རེ་གཉིས་གཉིས་དང་གཅིག་ཁར་ལུ་བསྟུན་གྲོས་འབད་ཞིནམ་ད་ཅི་གོང་ལུ་ཞུ་དོ་བཟུམ་སྦེ་ཁྱད་ཆོས་ཚང་ནི་འདི་གིས་གདམ་ཁོ་སྦེ་བཏོན་ནི་སྦེ་ཐག་བཅད། ཨིན་རུང་བློན་ཆེན་མི་རྗེ་བློན་ཆེན་ཁོ་ར་གིས་ལོགས་སུ་སྦེ་ར་བཀའ་གནང་སྟེ་གིས་སྦེ་ང་བཅས་ཞལ་འཛོམས་ཐེངས་ཚར་གཉིས་ཚོགས་ཡི་ཟེར་ཞུ་ནི། འགོ་དང་པ་ཞལ་འཛོམས་ཚོགསཔ་ད་ལུ་ཨིན་ཚེས་15ལུ་འབད་བ་ཅིན་ཏེ་བློན་ཆེན་ཁོ་ར་ཡང་ནཱ་མ་བཞུགས། ཨིན་རུང་ཏེ་ད་རིས་གནམ་མེད་ས་མེད་ཁག་ཆེ་ཟེར་གསུངས་ཏེ་གིས་སྦེ་ཏེ་ཁོ་ར་མེད་དེ་ར་འབད་རུང་ང་བཅས་ར་ཐག་བཅད་དགོ་པའི་བཀའ་གནང་། བཀའ་ག་དེ་སྦེ་གནང་ཡི་གོ་ཟེར་བ་ཅིན་ད་ང་བཅས་རའི་ཁ་ཐུག་ལས་འདི་བློན་པོ་རྟ་མགྲིན་སྦེ་ཨིན་པས་ཨིན། ཨིན་རུང་ང་བཅས་ར་དང་འདོད་ཡོད་མི་སྤྲོ་བ་ཡོད་པ་ཅིན་ང་བཅས་ར་ཚོགས་པ་གི་ནང་དོག་ཨིན་པས། མི་ག་དེ་ག་དེ་ཅིག་གིས་ཁོང་ར་སྤྲོ་བ་ཡོད་པ་ཅིན་གདོང་ཁར་ཐོན་རུང་ཐོན་ཆོག་ཟེར། ཨ་ནི་འབདཝ་ད་ལུ་འདི་དང་གཅིག་ཁར་ལུ་ང་བཅས་ར་ཏེ་ཅོག་ར་འཐདཔ་སྦེ་ང་བཅས་ཀྱིས་ལས་རིམ་དེ་སྦེ་བརྩམས་ཏེ་གིས་སྦེ་དེ་སྦེ་ར་འགོ་འདྲེན་འཐབ་ཅི་ཟེར་ཞུ་ནི། གདོང་ཁར་ཐོན་མི་མ་ཐོན་མི་ནང་། གདོང་ཁར་ང་བཅས་ཀྱིས་ཨ་ནི་གོ་དོ་བཟུམ་འབད་བ་ཅིན་ནཱ་ལུ་དུམ་གྲ་ཅིག་ཨ་ནི་གསལ་ཞུ་དགོ་པས་ཟེར། ང་བཅས་ཀྱིས་གོ་དོ་རང་གི་ད་ང་བཅས་ར་གི་མཐོང་སྣང་ལས་འབད་རུང་ད་ཚོགས་དཔོན་དང་ཚོགས་དཔོན་འོགམ་ཟེར་ཡོདཔ་སྨོ་ལགས་ཚོགས་འདུ་ནང་ལུ། ད་ཚོགས་དཔོན་འདི་ཨ་ནི་སྦེ་དགོངསམ་ཞུ་འགྱོཝ་ད་ལུ་ཚོགས་དཔོན་འོགམ་འདི་ཡར་བཀལ་འོང་ཟེར། ང་བཅས་ར་གི་རེ་བ་རེ་ཆ་ཨ་ནི་སྦེ་བསྐྱེདཔ་མས། བསྐྱེད་དགོ་ཟེར་བའི་གི་ལོ་རྒྱུས་མེན་པ་ལགས། དེ་ལས་ལོ་རྒྱུས་གོ་དོ་བཟུམ་འབད་བ་ཅིན་ཚོགས་དཔོན་འོགམ་འདི་རོགས་གདམ་ངོ་སྦེ་ཡང་ཚར་གཅིག་བཏོན་ད་ཡི་ཟེར། ལོག་ཤུལ་ལས་འབདཝ་ད་བློན་པོ་རྟ་མགྲིན་སྦེ་ཨ་ནི་སྦེ་ཡར་སོང་སྟེ་གིས་ཁོ་རྒྱབ་བཤུད་རྐྱབ་དགོཔ་ཐོན་པའི་གི་ལོ་རྒྱུས་ཨ་ནི་བཟུམ་འདུག་ཟེར། ལགས། འདི་བདེན་རྫུན་ཅིག་ག་དེ་སྦེ་ཡོད་ག། འདི་ཁ་གསལ་སྦེ་ཞུ་གེ་ཟེར་ཞུ་ནི། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཞལ་འཛོམས་ཐེངས་གཉིས་ཚོགས་ཡི་ཟེར་ཞུ་ནི། ཐེངས་དང་པམ་ནང་ལུ་ཡང་ད་ཅི་ཞུ་དོ་བཟུམ་སྦེ་ང་ར་བློན་ཆེན་གྱིས་བཀའ་གནང་དོ་བཟུམ་སྦེ་ར་ང་བཅས་ཚོགས་མང་ལུ་ཞུ་ཡི། ཚོགས་མང་ལུ་ཞུཝ་ད་ལུ་ཏེ་རོགས་ཚོགས་དཔོན་འོགམ་ལུ་ཏེ་ལ་ལུ་ཅིག་གིས་རོགས་ང་བཅས་ར་འཐུས་མི་ཆ་རོགས་ཚུ་གིས་ལ་ལུ་ཅིག་གིས་ད་ང་བཅས་ཚོགས་པ་གི་ནང་ན་ལུ་འབད་དེ་འབད་རུང་ཏེ་ད་གདམ་འཐུ་ཅིག་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་ཁོང་ར་གིས་ཏེ་གདམ་ངོ་སྦེ་ཏེ་ཆ་རོགས་ཚུ་གིས་གདམ་ངོ་སྦེ་རོགས་ཚོགས་དཔོན་འོགམ་འདི་ཐོན་ཟེར་ཞུ་ནི། ཏེ་ཚོགས་དཔོན་འོགམ་ཐོནམ་ད་ལུ་ཏེ་ཚོགས་དཔོན་འོགམ་གི་ཁ་ཐུག་ལས་ད་ད་རིས་ཨ་ནི་བཟུམ་གྱི་ཏེ་ད་ཚོགས་དཔོན་གྱི་གདམ་ངོ་སྦེ་ཐོན་འབདཝ་ད་ལུ་འདི་གནམ་མེད་ས་མེད་འགན་ཁུར་སྦོམ་ཨིན་པས་ཟེར། ཏེ་ཁོ་ར་ལུ་ཡང་དུས་ཚོད་མནོ་བསམ་བཏང་ནི་གི་དུས་ཚོད་ཅིག་དགོ་ཟེར། དེའི་ནང་དོན་ཉིད་ལས་ཏེ་ད་རིས་ཀྱི་ཞལ་འཛོམས་ནང་ལུ་ཏེ་མི་རྗེ་བློན་ཆེན་ང་བཅས་ར་གི་པར་ཊི་གི་གཙོ་འཛིན་ཚོགས་པ་གི་གཙོ་འཛིན་དེ་མ་བཞུགས་པས། ཁག་ཆེ་བའི་གི་གནད་དོན་ཨ་ནི་བཟུམ་ཏེ་གྲོས་ཐག་བཅད་སྦེ་འབདཝ་ད་ལུ་མི་རྗེ་བློན་ཆེན་ཁོ་ར་ཡང་བཞུགས་སྦེ་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་ཟེར་དུས་ཚོད་ཅིག་གནང་ཟེར་ཁོ་ར་གིས་དེ་སྦེ་གསུངས་སྦེ་ཏེ་ང་བཅས་ཀྱི་ཞལ་འཛོམས་དང་པ་གི་གྲུབ་འབྲས་འདི་ཨ་ནེམ་ཅིག་སྦེ་ཏེ་མི་རྗེ་བློན་ཆེན་བྱོནམ་ད་ལུ་ཏེ་ཐག་བཅད་སྦེ་འབད་ནི་སྦེ་དེ་སྦེ་ཐག་བཅད་བྱུང་ཡི་ཞུ་ནི། ཨིན་ཅི་མིན་ཅི་ང་བཅས་ར་ཚོགས་པ་གི་ཁ་ཐུག་ལས་བཏོན་མི་འདི་ར་འབད་དགོ་ཟེར་ཨེབ་སྟེ་གིས་སྦེ་འབད་འབདཝ་མེན། རོགས་འཐུས་མི་ཚུ་གི་ཁ་ཐུག་ལས་ག་གསུངས་མི་འདི་ང་བཅས་ཀྱིས་ལེགས་ཤོམ་སྦེ་ཁས་ལེན་འབད་དེ་གིས་སྦེ་ར་ཏེ་ང་བཅས་ལམ་ལུགས་འདི་ཚུ་དེ་སྦེ་ར་འབད་ཡི་ཟེར་ཞུ་ནི་ལགས། བློན་ཆེན་གྱིས་ཁྲི་འཛིན་གནང་ཁྲི་འཛིན་མཛད་དེ་གིས་སྦེ་ཚོགས་ཨ་ནི་འཛོམས་འདུ་ཅིག་རྐྱབ་ནུག་པ་སྨོ་ལགས། ནཱ་བུ་རྐྱབ་འབདཝ་ད་ལུ་ད་ཚོགས་དཔོན་འོགམ་གིས་རྒྱབ་བཤུད་རྐྱབ་ད་པས་ན་ལགས། འདེམས་ངོ་སྤྱི་བོ་གིས་ཆ་འཇོག་མ་གྲུབ་པས་པ་ལགས། ལགས། ད་འདི་སྒང་ལུ་ད་ཚོགས་དཔོན་འོགམ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་འདི་སྒང་ལུ་བློན་ཆེན་གྱིས་ལོག་སྟེ་ར་འཕྲོ་མཐུད་དེ་ར་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ད་རིས་ཚོགས་པ་གི་ནང་ན་ཨིན། ག་ར་སྤྲོ་བ་ཡོད་པ་ཅིན་གདོང་ཁར་ཐོན་ཏེ་གིས་སྦེ་འབད་དགོ་ཟེར་གདམ་འཐུ་ལེགས་ཤོམ་ཨིན་ཟེར། དེ་འབདཝ་ད་ནཱ་ལས་ང་བཅས་ར་ཚོགས་པ་གི་ནང་ལས་ད་གདམ་འཐུ་འདི་ཨིན་ཅི་མིན་ཅི་གཅིག་སྦེ་བཏང་དགོ། དེ་ལས་གཅིག་སྦེ་བཏང་ཚར་ཞིནམ་ལས་འབདན་ཏེ་ང་བཅས་ར་ག་ར་གིས་ཏེ་དེ་ལུ་རྒྱབ་སྐྱོར་འབད་དགོ་ཟེར་དེ་སྦེ་གསུངས་ཡི་ལགས། ད་དེ་ནང་ལུ་ཡང་ད་དེ་ནང་ལུ་ཡང་ང་བཅས་བཙག་འཐུ་ལྷན་ཚོགས་ཡང་འབོ་སྦེ་ང་བཅས་ར་གི་འཕྲུལ་ཆས་ཀྱི་ཐོག་ལས་སྦེ་ཏེ་བོཊ་བཙུགས་ཏེ་གིས་སྦེ་ཏེ་ང་བཅས་གདམ་འཐུ་འདི་དེ་སྦེ་འཐུ་ནི་སྦེ་གྲ་སྒྲིག་དེ་སྦེ་འབད་ཡི་ཟེར་ཞུ་ནི། ཏེ་དེ་སྦེ་འབདཝ་ད་ལུ་ཏེ་རོགས་ཚོགས་དཔོན་འོགམ་ཁོ་ར་གིས་ར་ཏེ་ད་རིས་ཁོ་ར་གིས་ཕྱིར་འཐེན་འབད་ནི་ཨིན་ཟེར། ཏེ་ཁོ་ར་རྒྱབ་བཤུད་རྐྱབ་ནི་ཨིན། ང་བཅས་ར་བློན་པོ་རྟ་མགྲིན་འདི་ཏེ་ཆ་འཇོག་ཡོད་ཟེར་ཁོ་ར་གིས་དེ་སྦེ་གསུངས་འབད་ཞིནམ་ལས་ཏེ་ང་བཅས་འཕྲུལ་ཆས་ཀྱི་ཐོག་ལས་སྦེ་ཚོགས་རྒྱན་ནི་བཙུགས་མ་དགོ། ལགཔ་ཡར་སེང་གི་ཐོག་ལས་སྦེ་ཏེ་བརྒྱ་ཆ་ལས་བརྒྱ་ཆ་ག་ར་གིས་ལགཔ་འཐུ་སྟེ་གིས་སྦེ་ཏེ་ང་བཅས་ 31ཡོད་མི་ག་ར་གིས་རྒྱབ་སྐྱོར་གནང་གནངམ་ཨིན་ན་ལགས། 31ག་ར་གིས་ཕྱག་ཡར་སེང་ཐོག་སེང་སྟེ་གིས་སྦེ་ཏེ་ག་ར་དེ་སྦེ་ཆ་འཇོག་གནང་། བློན་པོ་རྟ་མགྲིན་འདི་ཏེ་ང་བཅས་ཚོགས་དཔོན་གྱི་གདམ་འཐུ་འདི་དེ་སྦེ་གྲུབ་འབྲས་དེ་སྦེ་ཐོན་ཐོནམ་ཨིན་ཟེར་ཞུ་ནི་ལགས། ལགས། ད་སྲིད་ཚོགས་ཀྱི་ཁ་ཐུག་ལས་ཞལ་འཛོམས་ཅིག་འགོ་འདྲེན་འཐབ་འཐབ་པའི་གི་ལོ་རྒྱུས་མས། འཐབ་ད་ལུ་འདེམས་ངོ་31ག་ར་གིས་རྒྱབ་སྐྱོར་གནང་དེས་ཟེར་ནཱ་གིས་ཨ་ནི་སྦེ་གསུངས་དེས་པ་ལགས། རྒྱབ་སྐྱོར་གནང་མི་འདི་དང་ཚོགས་ཁང་ནང་ལུ་ཚོགས་རྒྱན་བཙུགས་མི་གི་མཐོང་སྣང་ནི་རྟགས་མ་མཐུན་པས་ཡ་ཟེར་བ་ལགས། ཡ་འབདཝ་ད་ལུ་ད་ག་ར་གིས་བདེན་རྫུན་ག་དེ་སྦེ་ཡོད་ག་མ་ཤེས། གསང་བའི་གི་ཚོགས་རྒྱན་ཨིན་པས། གཞུང་སྐྱོང་གི་འཐུས་མི་བརྒྱད་དེ་ཅིག་གིས་ཕར་བཙུགས་དཔ་ལས་བརྟེན་ཏེ་གིས་སྦེ་ལ་ལུ་ཅིག་གིས་རོགས་ལྡོག་ཕྱོགས་ཡང་ཕར་དང་ཚུར་སླ་བསྲེ་རྐྱབ་ད་འོང་ཟེར་གྱི་བསམ་འཆར་ཨ་ནི་སྦེ་བཤད་དེ། ཨིན་རུང་མང་ཤོས་ཅིག་གིས་འཐུས་མི་བརྒྱད་ཕར་འཛུལ་ད་འདི་གིས་ཏེ་གསོ་བའི་བློན་པོ་འདི་གདམ་ངོ་སྦེ་ཕར་བཙག་འཐུ་གྲུབ་མ་ཚུགས་ཟེར། འདེམས་ངོ་སྦེ་ཚོགས་པའི་གི་འདེམས་ངོ་སྦེ་ཐོན་ཏེ་འབད་རུང་བཙག་འཐུ་གྲུབ་མ་ཚུགས་ཟེར་ལོ་རྒྱུས་ཨ་ནི་སྦེ་དར་ཁྱབ་ཡར་སོ་ཡི་པ་ལགས། ཨ་ནི་འབདཝ་ད་ཨ་ནི་གུ་མི་ཚུ་གིས་ཐུགས་བསམ་འཆར་ཁག་གཉིས་སྦེ་བཤད་དེ་ཟེར། གཅིག་ཨིན་པ་ཅིན་ཧེ་མ་ལ་ལུ་ཅིག་བློན་པོ་ཐོབ་མ་ཚུགས། བློན་པོ་གདམ་འཐུ་གི་ནང་གི་རྗེ་བོ་འདི་གིས་འགྲམ་ར་ད་ལྟོ་མ་ཚངམ་ལས་བརྟེན་ཏེ་གིས་སྦེ་ཨ་ནི་གིས་ཐོབ་ཕོག་ཅི་ཟེར། གཅིག་འདི་མི་སེར་དམངས་གཙོ་ཚོགས་པའི་གི་སྲིད་འཛིན་ད་ལྟོ་ཞལ་བཞུགས་པའི་གི་མི་རྗེ་བློན་ཆེན་ལུ་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་ལ་ལུ་ཅིག་གི་ཁ་ཐུག་ལས་ད་ལྟོ་སྤྱི་ཚོགས་ཀྱི་འཐུས་མི་གཞུང་སྐྱོང་གི་འཐུས་མི་ཚུ་གི་ཁ་ཐུག་ལས་བློ་གཏད་དང་ཡིད་ཆེས་ར་མེད་པའི་གི་ཏེ་དོགས་པ་ཨ་ནི་སྦེ་བཞེསཔ་མས་ཟེར། ཨ་ནི་འབདཝ་ད་ནཱ་གིས་འབད་བ་ཅིན་ག་ཅི་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁ་ཕར་ད་ཤོར་སོ་ཡི་ཟེར་ཐུགས་བཞེད་ག་དེ་སྦེ་གནངམ་ཨིན་ན། ལགས། ད་འདི་ལུ་ང་ར་གི་ཏེ་བསམ་འཆར་ཅིག་ཞུ་བ་ཅིན་ད་རིས་ང་བཅས་མི་སེར་དམངས་གཙོ་ཚོགས་པ་གི་གདམ་ངོ་འདི་ཏེ་བཙག་འཐུ་མ་གྲུབ། ད་འདི་ལུ་ཅིག་ལེགས་ཤོམ་སྦེ་ང་བཅས་ར་གིས་ངོས་ལེན་གནངམ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱི་དམངས་གཙོ་གི་རིང་ལུགས་འདི་གནམ་མེད་ས་མེད་སྒྲིང་སྒྲི་འགྱོ་བའི་གི་རྟགས་མཚན་ཨིན་པས་ལགས། རང་རང་སོ་སོ་གི་ཚོགས་རྒྱན་ཅིག་ཁེ་དབང་འདི་ཏེ་ལག་ལེན་ལེགས་ཤོམ་སྦེ་འཐབ་འཐབ་པའི་གི་ཏེ་ད་རྟགས་མཚན་ཨིན་པས། ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་མ་དགའཝ་ཡོད་ག་ཟེར་བ་ཅིན་སེམས་མ་དགའཝ་སེམས་ཕམ་ཆུང་ཀུ་ཅིག་བྱུང་ཡི། ཨིན་རུང་འདི་ང་བཅས་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འདི་གཞི་འགྱམ་སྒྲིང་སྒྲི་སྦེ་འགྱོ་བའི་གི་རྟགས་མཚན་ཅིག་ཨིན་པས་ཟེར་མནོ་སྟེ་གིས་སྦེ་གནམ་མེད་ས་མེད་བྱེམ་གནམ་མེད་ས་མེད་ཅིག་མ་ཕོག་ཟེར་ཞུ་ནི། ད་གནད་དོན་གཉིས་ནཱ་གིས་གསུངས་ཏེ་ད་ད་རེས་དེ་སྦེ་སྟབས་མ་བདེཝ་ཐོན་མི་འདི་ཏེ་ཧེ་མ་བློན་པོ་བསྐོཝ་ད་ལུ་ཏེ་ལ་ལུ་རེ་བ་བསྐྱེད་མི་ཚུ་མ་ཐོབ། དེ་ལས་ཏེ་རེ་བ་མ་བསྐྱེད་མི་ཚུ་ཐོབ་ཟེར་དེ་སྦེ་སྟབས་བདེཝ་མ་བདེཝ་གི་དགའཝ་མ་དགའཝ་བསྐྱེད་དེ་གིས་སྦེ་ལོ་རྒྱུས་ཨིན་པས། དེ་ཚུ་ང་བཅས་ཨ་ནི་སྦེ་ལོ་རྒྱུས་སྦེ་སླབ་ད་ལུ་ཏེ་ཆ་རོགས་ལ་ལུ་གིས་དེ་སྦེ་ཏེ་ཆ་རོགས་ཟེརཝ་ད་ལུ་ང་བཅས་ར་ཕྱི་ཁ་དེ་བཟུམ་གྱི་ལོ་རྒྱུས་ཐོནམ་མས་ཟེར་ཞུ་ནི། དེ་འབདཝ་ད་ང་ར་ཚོགས་པ་གི་ཡིག་ཚང་ནང་ལུ་འབད་དེ་འབད་རུང་མི་ཕུད་རྡོག་གཅིག་གིས་ར་ང་བློན་པོ་ག་ཅི་སྦེ་མ་བསྐོཝ་སྨོ་ཟེར་གཞན་ང་ཐོབ་ཟེར་ཁོ་ལས་ང་དྲག་ཟེར་མི་འདི་ཏེ་དེ་སྦེ་མ་དགའཝ་བསྐྱེད་དེ་གིས་སྦེ་སླབ་མི་མ་ཐོན་ཟེར་ཞུ་ནི། ད་གཞུང་འབྲེལ་སྦེ་ཡིག་ཚང་ནང་ལུ་འདི་ཐོན་ནི་འདི་ཕར་བཞག། ཐ་ན་ང་བཅས་ར་ཕྱི་ཁ་ལས་ཕར་བཤད་ཁ་རེ་སླབ་ལོ་རྒྱུས་རེ་སླབ་ལྟོ་རེ་ཟ་སྦེ་འབད་རུང་དེ་བཟུམ་སྦེ་ང་བཅས་ར་གི་སྤྱིར་བཏང་གི་ལོ་རྒྱུས་སྦེ་ཏེ་དགའཝ་མ་དགའཝ་གི་སྐོར་ལུ་ལོ་རྒྱུས་མ་ཐོན་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་གཙོ་འཛིན་ལུ་ཨིན་པས། གཙོ་འཛིན་ལུ་ད་མི་ངོམ་བརྒྱད་ཟེརཝ་ད་ལུ་ད་ཅི་མ་པ་ནཱ་གིས་ཐུང་ཀུ་ཅིག་གསུངས་ཏེ་མི་ངོམ་བརྒྱད་ཀྱིས་ཕར་བཙུགས་ད་ནུག་ཟེར། ང་བཅས་ཀྱིས་ཕར་ལུ་བཙུགས་བཙུགསཔ་སྲིད། རོགས་ལྡོག་ཕྱོགས་ཀྱི་ཁ་ཐུག་ལས་ང་བཅས་ལུ་བཙུགས་བཙུགསཔ་སྲིད་ལགས། དེ་གསང་བ་ཨིན་པས། འབྲས་བུ་ག་གིས་ཡང་མི་ཤེས། ང་བཅས་དོགས་པ་ཡང་ག་ལུ་ཡང་མེད། ད་དེ་གསང་བ་འབད་ནི་དེ་གིས་ཁོང་གིས་ང་བཅས་ནང་བཙུགས་བཙུགསཔ་ང་བཅས་ཞུ་མི་ཤེས། ང་བཅས་ཁ་ཐུག་ལས་ཕར་བཙུགས་བཙུགསཔ་འོང་ལགས། ད་ལགས་སོ། ལན་དེ་ཨ་ནི་ད་ང་བཅས་ར་སྲིད་འཛིན་ལུ་བློ་གཏད་དང་ཡིད་ཆེས་ཀྱི་སྐོར་ལས་གསུངམ་མས། ད་ཨ་ནི་བཟུམ་ཨ་ནི་འབད་བ་ཅིན་ང་ར་གིས་ད་ལྟོ་མི་སེར་དམངས་གཙོ་ཚོགས་པ་ནང་ལུ་ཕྱག་ཞུ་སྟེ་གིས་སྦེ་ལོ་དྲུག་ལྷགཔ་ཅིག་ཡར་སོ་ཡི་ལགས། ཨ་ནེམ་ཅིག་ནང་འཁོད་ནང་ལུ་ང་བཅས་ཁ་ག་དེ་སྦེ་སླབ་སྟེ་འབད་རུང་ང་བཅས་གཙོ་འཛིན་ལུ་བློ་གཏད་དང་ཡིད་ཆེས་མེདཔ་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་འཐུས་མི་གཅིག་གིས་ར་དེ་སྦེ་བློ་གཏད་དང་ཡིད་ཆེས་མེདཔ་སྦེ་འོང་ཟེར་མི་འདི་ཏེ་ང་གིས་ཁས་ལེན་ཚུགས་ཟེར་ཞུ་ནི་ལགས། བློ་གཏད་དང་ཡིད་ཆེས་སྦོམ་སྦེ་ར་ཡོད། བློན་ཆེན་གྱིས་གསུང་མི་འདི་དང་བློན་ཆེན་གྱིས་མཛད་མི་འདི་ལུ་ཡིད་ཆེས་དང་ཨ་ནི་ལུ་དོགས་པ་འདི་ཁོང་གིས་བློ་གཏད་དང་ཡིད་ཆེས་མེདཔ་སྦེ་ཏེ་ཨ་ནི་འདི་དོགས་པ་རྩ་ལས་ར་མེད། ག་ར་གིས་བློ་གཏད་དང་ཡིད་ཆེས་འདི་སྦོམ་སྦེ་ར་ཡོད་ཟེར་ཞུ་ནི། བཀའ་དྲིན་ཆེ། ནང་དུ་སྟབས་མ་བདེ་བའི་ག་ནི་ཡང་མེདཔ་ཨིན་པས། ཚོགས་པའི་གི་ཐད་ཁར་ཡོད་པ་ཅིན་ཐ་དམ་ཚིག་ཨིན་པས། རང་གི་སྲིད་འཛིན་གྱི་ཐད་ཁར་ཡོད་པ་ཅིན་བློ་གཏད་དང་གུས་ཞབས། འདི་ཚུ་སྟབས་མ་བདེཝ་མེད་པ་ཅིན་འདི་གང་2023གྱི་བཙག་འཐུ་འདི་འགོ་བཙུགས་འབདཝ་ད་ལུ་འདེམས་ངོ་47བཏོན། དེ་ལས་འདི་ཚུ་ག་ར་ཁྱད་འཆམ་སྲིད་ཚོགས་ཀྱི་ཁས་བླངས་ཨིན་ཟེར་བཟོ། དེ་ལས་དམངས་གཙོའི་རིང་ལུགས་ནང་ལུ་དོ་འགྲན་མི་སེར་ལུ་གདམ་ཁ་ཨ་ནི་སྦེ་ཕུལ་སྦེ་བཙག་འཐུ་གྲུབ་སྦེ་བློ་མཐུན་སེམས་མཐུན་གྱི་སྒོ་ལས་སྦེ་ང་བཅས་ཨ་ནི་སྦེ་མཇལ་དོ་ཟེར། ཨ་ནི་སྦེ་བཙག་འཐུ་གྲུབ་ནཱ་ཏེ་ནཱ་འོང་འབདཝ་ད་དམངས་གཙོའི་རིང་ལུགས་ཀྱི་ཁྱད་ཆོས་འདི་ར་དམངས་གཙོ་འདི་མེན་པ་ལགས། མང་མོས་འདི་བལྟ་དགོ་པས་ཟེར། ཏེ་བཙག་འཐུ་གི་རིམ་པ་ནང་ལུ་མང་མོས་འདི་གདམ་ཁ་ཨ་ནི་སྦེ་གྲུབ་དགོ་པས་ཟེར། 31གཞུང་གི་ཡོད་ཟེར། ད་16ལྡོག་ཕྱོགས་ཀྱི་ཡོད་ཟེར་ཡོངས་གྲགས་ཨ་ནི་སྦེ་ཡོད་པ་ལགས། མཐོང་སྣང་ནང་ཨིན་རུང་ཕར་བཙག་འཐུ་གི་རིམ་པ་ནང་ལུ་ཨ་ནི་སྦེ་བགོ་བཤའ་འགྱོ་འབདཝ་ད་ཕམ་ཁ་ལེན་ཚུགསཔ་ཅིག་འདི་མི་འོང་ཟེར་ང་ར་འདི་མནོ་བསམ་ཨ་ནི་སྦེ་བཏངམ་མས། འདི་ང་བཅས་ཕམ་སོང་། ང་བཅས་ད་རེས་འདི་ལུ་བློ་གཏད་དང་གུས་ཞབས་དང་ཡིད་ཆེས་ཕུལ་དགོ་ཟེར་མི་ཅིག་ནཱ་གིས་ཐུགས་བཞེད་ག་དེ་སྦེ་གནངམ་མས་ཟེར། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་བཙག་འཐུ་འདི་གཅིག་རྒྱལ་ར་རྒྱལ་དགོ། གཅིག་ཕམ་ར་ཕམ་དགོ་སྨོ། དེ་ང་བཅས་ར་གི་དམངས་གཙོ་གི་རིང་ལུགས་ཨིན་པས་ལགས། དམངས་གཙོ་གི་རིང་ལུགས་ཨིན། ད་རེས་ང་བཅས་ད་བཙག་འཐུ་འདི་མ་རྒྱལ་ཏེ་ད་ལྡོག་ཕྱོགས་ཀྱིས་རྒྱལ་འབདཝ་ད་ལུ་ད་ ད་དེ་ནང་ལུ་གནམ་མེད་ས་མེད་ང་བཅས་སྤྲོ་བ་ཐོན་ག་ཟེར་བ་ཅིན་མེན་ལགས། ད་ཅི་ཞུ་དོ་བཟུམ་སྦེ་སེམས་ཕམ་ཆུང་ཀུ་ཅིག་འདི་བྱུང་ཡི། ཨིན་རུང་འདི་རང་བཞིན་ཨིན་མས་ལགས། དེ་ནང་དེ་ཉིད་ལས་ཚོགས་དཔོན་ཟེར་མི་འདི་ཏེ་ད་སྤྱིར་བཏང་ཨིན་པས། ཏེ་ད་འདི་ག་གི་ཧོངས་ལས་མེན་པས། ཚོགས་དཔོན་ཟེར་བའི་སྒང་ལས་འདི་ང་བཅས་ར་ལྷན་རྒྱས་ཡ་སྤྱི་ཚོགས་ནང་ལུ་ཏེ་དབུ་བཞུགས་མཛད་དེ་གིས་སྦེ་ཕྱག་ལཱ་གནང་མི་ཅིག་ཨིན་པས། ང་བཅས་གཞུང་ཚོང་གི་ཁ་ཐུག་ལས་སྟབས་བདེཝ་མ་བདེཝ་གི་སྐོར་ལས་ང་བཅས་ད་ག་ནི་ཡང་མ་མཐོང་། ཏེ་ང་བཅས་ཁ་ཐུག་ལས་འདི་ཁོ་ར་ལུ་གུས་བཏུད་ཀྱི་སྒོ་ལས་སྦེ་ཏེ་གནམ་ད་རུང་ནཱ་ད་གསུང་དོ་བཟུམ་སྦེ་འཆམ་ཏོག་ཏོ་སྦེ་ར་ལཱ་འབད་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་ཅི་གནས་ཚུལ་ནང་ལུ་དར་ཁྱབ་ཡར་སོ་ཡི་པ་ལགས། ཏེ་ད་ཕྱག་ཞུ་བཞིན་པ་ཡོད་པའི་མི་རྗེ་གསོ་བའི་བློན་པོ་འདི་གདམ་ངོ་སྦེ་ཕར་ཚོགས་པའི་གི་གདམ་ངོ་སྦེ་བཏོན་སྦེ་ཡོད་ཤོང་། ཏེ་གཤོམ་སྤང་ཁ་གི་དགེ་ལེགས་ཕུག་གཤོམ་སྤང་ཁ་གི་གསར་སྤང་གཤོམ་སྤང་ཁ་གི་ད་རེས་འབད་བ་ཅིན་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་མི་ཊི་བི་རའི་གདམ་ངོ་ཌོག་ཊར་ཊི་བི་རའི་འདི་ཡང་གསོ་བའི་བློན་པོ་སྦེ་ཏེ་བསྐོ་ནི་ཨིན་པས་ཟེར་མི་འདི་དར་ཁྱབ་ཡར་སོ་ཡི་པ་ལགས། ད་ད་རེས་གསོ་བའི་བློན་པོ་འདི་ཁོ་ཚོགས་དཔོན་སྦེ་མ་ཐོབ། དེ་འབདཝ་ད་ཁོ་ལུ་ཁེ་གྱོང་ཡང་ཅིག་གནམ་མེད་ས་མེད་མི་མཐོང་པས་ཟེར། ཚོགས་དཔོན་སྦེ་མ་ཐོབ་པའི་ཐུགས་ཕམ་སྟེ་འབད་རུང་ཁོ་གི་གོ་ས་གོ་གནས་འདི་གསོ་བའི་བློན་པོ་སྦེ་ར་བཞུགས་ནི་ཨིན་པས་པ་ལགས། ཨ་ནི་འབདཝ་ད་ཨ་ནི་གནས་ཚུལ་དར་ཁྱབ་བཏང་མི་གི་གདམ་ངོ་འདི་གི་ཐད་ཁར་ཡོདཔ་ད་ལུ་ལོ་རྒྱུས་ཅིག་ག་དེ་སྦེ་དར་ཁྱབ་འགྱོ་འགྱོཝ་ཨིན་ན་ཟེར། ལགས། ཡང་ཅིན་འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར། བདེན་རྫུན་མེདཔ་ར་འདི་མེན་སྨོ་ཟེར་ང་ར་འདི་བློ་གཏད་བཞག་ནི་སྦེ་ཕུལ་དོ། ག་ཅི་སྨོ་ཟེར་བ་ཅིན་གསར་ཤོག་ཚུ་ནང་ཡང་འདི་དར་ཁྱབ་ཡར་སོ་ཡི་པ་ལགས། ཨ་ནི་གི་ཐད་ཁར་ཡོདཔ་ད། ད་འདི་གི་ཐད་ཁར་ཡོདཔ་ད་ལུ་ད་ནཱ་གི་ཐད་ཀར་དུ་སྦེ་ཐུང་ཀུ་སྦེ་ཞུ་དོ་ཅིག་འབད་བ་ཅིན་འདི་གནས་ཚུལ་འབྱུང་ཁུངས་འདི་ང་བཅས་མི་སེར་དམངས་གཙོ་ཚོགས་པ་གི་ཧོངས་ལས་མེན་ཟེར་ཞུ་ནི། ད་ང་བཅས་ཁ་ཐུག་ལས་འདི་གི་སྐོར་ལས་ལོ་རྒྱུས་ཡང་སླབ་སླབ་མེད་ཟེར་ཞུ་ནི་ལགས། ད་འདི་བརྡ་བརྒྱུད་ཀྱི་ཁ་ཐུག་ལས་ཐོན་ཐོནམ་ཨིན་པས། དེ་རུང་བརྡ་བརྒྱུད་ཀྱི་དལ་དབང་ཨིན་པས། ག་དེ་སྦེ་འདུག་ཨིན་ན་ག་དེ་སྦེ་འབདཝ་ཨིན་ན། ཧེ་མ་ང་ར་ཡང་བརྡ་བརྒྱུད་ནང་ལུ་ལཱ་འབད་མི་ཅིག་ཨིན། ཁྱོད་ར་གིས་ཡང་ལེགས་ཤོམ་སྦེ་མཁྱེན་དོ། ད་ཨ་ནི་འབདཝ་ད་ལུ་རུང་བརྡ་བརྒྱུད་ཀྱི་ཁ་ཐུག་ལས་ང་སླབ་ནི་མེད། དེ་འབདཝ་ད་ཨ་ནི་གནས་ཚུལ་འབྱུང་ཁུངས་འདི་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་མེད། ག་ཅི་སྨོ་ཟེར་བ་ཅིན་འདི་ང་བཅས་ར་རྩ་ཁྲིམས་ཆེན་མོ་གི་ཏེ་ད་དགོངས་དོན་རྩ་ཚན་17དང་འཁྲིལ་སྦེ་འབད་བ་ཅིན་འདི་ང་བཅས་ལོ་རྒྱུས་སླབ་དགོཔ་སྲིད་ཚོགས་ནང་ལུ་འདི་ལོ་རྒྱུས་སླབ་དགོཔ་ཡོད་ར་མེད་ལགས། འདི་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་གྲོས་འབུལ་ཕུལ། ཡང་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་བདག་རྐྱེན་གནང་སྦེ་སྦེ་ཏེ་བློན་པོ་གི་ལོ་རྒྱུས་འདི་དེམ་ཅིག་ཨིན་ཟེར་ཞུ་ནི། ང་བཅས་ཁ་ཐུག་ལས་འདི་འབྱུང་ཁུངས་ང་བཅས་ཚོགས་པ་ནང་ལས་མེན་ཟེར་ཞུ་ནི་ལགས། ལགས། གནས་ཚུལ་འདི་བདེན་མི་བདེན་ཟེར་མི་གི་ཐད་ཁར་ནཱ་གིས་ག་ནི་ཡང་གསུང་ནི་མེད་ཟེར་ཨིན་ན། ད་འདི་གི་སྐོར་ལས་ང་ག་ནི་ཡང་ཞུ་ནི་མེད་ལགས། ལགས། འབྱུང་ཁུངས་འདི་མི་སེར་དམངས་གཙོ་ཚོགས་པ་དང་སྲིད་འཛིན་གྱི་ཁ་ཐུག་ལས་འདི་གནང་གནངམ་མེན་ཟེར། ལགས། དེ་འབད་བ་ཅིན་ཨ་ནི་གི་ཐད་ཁར་ཡོདཔ་ད་ཨེམ་ཅིག་སྦེ་བཞག་སྦེ་ཡོད་ཞིནམ། གཅིག་འདི་བཙག་འཐུ་གི་རིམ་པ་ཟེརཝ་ད་ལུ་སྲིད་ཚོགས་འདྲ་མི་འདྲ་བཟོ། སྲིད་ཚོགས་ཚུ་གི་གདམ་ཁ་མི་སེར་ལུ་ཕུལ། དེ་ལས་སྲིད་ཚོགས་ཚུ་གིས་སྐུལ་བསྒྲགས་རེ་གནང་། དེ་དང་བསྟུན་ཏེ་སྦེ་གི་རང་གི་འགོ་འདྲེན་པ་ཟེར་ཚོགས་པ་ཟེར་དེ་ལས་རང་ལུ་རྒྱབ་སྐྱོར་འབད་མི། ད་རེས་བཟུམ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་མི་འདི་ནཱ་བུ་གི་ཁ་རྗེ་དང་བསོད་ནམས་ཡང་ཨིནམ་འོང་ག་མི་ཤེས། ཨིན་ཏེ་གི་སྦེ་འབད་རུང་ཁག་ཆེ་ཧིང་འདི་མི་སེར་དམངས་ཀྱིས་ཨམ་ཐེབས་ཨམ་འདི་འབད་དོ་བ་ལགས། ཨ་ནི་འབདཝ་ད་གཞུང་གིས་ཨ་ནི་བཟུམ་མའི་གི་སྟབས་བདེཝ་མ་བདེཝ་རེ་ཤར་འབདཝ་ད་མི་སེར་ཚུ་གིས་རྣམ་རྟོག་འདྲ་མི་འདྲ་བཤདཔ་མས། ཚ་གྱང་ལ་ལུ་སེམས་ཕམ་མས། དེ་ནང་དོན་ནི་ལས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་འབད་མི་ཚོགས་པ་ཚུ་གིས་འདི་ང་བཅས་ཕྱི་ཁ་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་སླབ་ས་ཡང་མཇལཝ་མས། ལ་ལུ་ཅིག་སྡེ་ཚན་བཟོ་སྟེ་གི་སྦེ་ལོ་རྒྱུས་ཨ་ནི་བཟུམ་སླབ་ས་གོ་འབདཝ་ད་སེམས་ཕམ་ཡོད་པའི་གི་ལོ་རྒྱུས། གཞུང་གི་གཅིག་མཐུན་དང་གཅིག་སྒྲིལ་ལུ་ད་ལྟོ་འདུས་ཚོགས་ཅིག་ཡོདཔ་སྨོ་ལགས། བཙག་འཐུ་ལས་གྲུབ་པའི་གི་འདུས་ཚོགས་མི་སེར་དམངས་གཙོ་ཚོགས་པའི་གི་འདུས་ཚོགས་ནང་ལུ་གཅིག་མཐུན་དང་གཅིག་སྒྲིལ་བལྟ་སྟེ་གི་སྦེ་ག་ར་དབུགས་སྒམ་སེམས་ཕམ་ཡོད་པའི་གི་ལོ་རྒྱུས་ཨ་ནི་སྦེ་འདུག་ཟེར། ད་ཚོགས་པའི་གི་ཁ་ཐུག་ལས་ཨིན་པ་ཅིན་འདི་ཐུགས་བཞེད་ག་དེ་སྦེ་གནང་དོ་ག་མ་ཤེས། ང་བཅས་ཁ་ཐུག་ལས་འབད་རུང་འདི་གི་འགན་ཁུར་དང་འགན་འཁྲི་ཅིག་ད་ཚོགས་པ་གིས་ག་ཅི་གནང་འོང་ག་སྨོ་ཟེར། ད་རྒྱབ་སྐྱོར་འབད་མི་ཚུ་སེམས་ཕམ་མས། འགོ་འདྲེན་པ་ཚོགས་པ་ཟེར་འབད་ནི་མིན་འདུག། ག་ར་སེམས་ཕམ་འབདཝ་ད་ཨ་ནི་གི་ད་འགན་ཁུར་གྱི་འགན་འཁྲི་ཅིག་ང་བཅས་ཚོགས་པ་གིས་ར་ལེན་དགོ། ང་བཅས་བཙག་འཐུ་གྲུབ་པའི་གི་གཞུང་ཟེར་འབད་ནི་མིན་འདུག། འཐུས་མི་ཟེར་ཨ་ནི་གི་ཐུགས་བཞེད་ཅིག་གནང་དགོ་ཟེར། ང་ཨིན་པ་ཅིན་མནོ་བསམ་ཨེམ་ཅིག་བཏང་དགོ་ནི་མས་ཟེར་རེ་བ་རེ་བྱ་ནི་ཅིག་བསྐྱེད་དོ། ཨ་ནི་ཅིག་ལགས་སོ། ཅིག་ཨ་ནི་གི་འདུག་ན་ཟེར། ད་རེས་ད་ཨ་ནི་འདི་ང་བཅས་ར་གི་གནད་དོན་འདི་ཚགས་དམ་ཅིག་འབད་འབད་ནི་འདི་གིས་ད་དུས་འཕྲལ་ལས་ང་བཅས་ཁ་ཐུག་ལས་ཨ་ནི་བཟུམ་ཅིག་ཡོད་ཟེར་མི་འདི་ད་ལྟོ་ང་གིས་ཞུ་མི་ཚུགས་ཞུ་ནི། ཨིན་རུང་ད་ཅི་ནཱ་གིས་གསུང་དོ་བཟུམ་ཨིན། ང་ར་ཡང་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་ཀྱི་ཏེ་སྡེ་ཚན་ནང་ལས་ཕར་ལོ་རྒྱུས་ཉན་ཡི་ལགས། ལ་ལུ་ཅིག་གིས་ཀོལ་ནང་སྦེ་གསུངས་ནུག། ལ་ལུ་ཅིག་གིས་ཅེཊ་ནང་ལས་སྦེ་ཏེ་ཨ་ནི་སྦེ་ད་ལེ་ཤ་གསུངས་ནུག་ཞུ་ནི། ཏེ་ད་ང་བཅས་གཞུང་འདི་ག་དེ་སྦེ་སྨོ་ཟེར་ཏེ་འདི་གནམ་མེད་ས་མེད་སྟབས་མ་བདེཝ་སྦོམ་ཅིག་ར་ཨིནམ་འདྲས་ཟེར། ཏེ་ནང་ན་ཡང་མ་འགྲིགཔ་སྦེ་ཡོདཔ་ཨིན་ན་ཟེར། དེ་ཚུ་ཡང་ག་ནི་ཡང་མེད་ཟེར། ད་ཚུར་ཚ་གྱང་བཞེས་མི་འདི་བདེན། ཨིན་རུང་ཚ་གྱང་འདི་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་ཤ་ཚ་ད་རེས་ཀྱི་གཞུང་སྐྱོང་ལུ་ཤ་ཚ་སྦེ་འབད་ནི་འདི་གིས་ཏེ་ང་བཅས་ར་གནམ་མེད་ས་མེད་ཧེང་སྐལ་ར་བློ་སྟོབས་བྱུང་ཡི་ཟེར་ཞུ་ནི། ད་ལས་ཕར་ང་བཅས་ཁ་ཐུག་ལས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་རེས་ཚོགས་དཔོན་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོགས་དཔོན་གྱི་ཐད་ཁར་ལྷོདཔ་ད་ལྡོག་ཕྱོགས་ཀྱི་ གི་ཁོངས་ལས་སྦེ་ཏེ་ཨིན་པས། ཨིན་ཏེ་ར་འབད་རུང་ད་རེས་ང་བཅས་གཞུང་སྐྱོང་གི་ཕྱག་ལཱ་འདི་ཚུ་ལས་སྣ་འདི་ཚུ་འཆར་གཞི་13པ་འདི་ཚུ་ལེགས་ཤོམ་སྦེ་སྒྲུབ་དགོ་པ་ཅིན་ཏེ་གཞུང་སྐྱོང་རྐྱངམ་གཅིག་དང་བློན་པོ་དགུ་ལུ་དང་བློན་ཆེན་གཅིག་ལུ་ཁོང་ལུ་འགན་ཁུར་རྐྱངམ་གཅིག་ཁོང་ལུ་མི་ཕོག་ཟེར་ཞུ་ནི། དེ་ཚུ་ལྡོག་ཕྱོགས་ལས་འགན་ཁུར་ཕོག། ཞུ་གཡོགཔ་ཚུ་ལུ་ཕོག། བརྡ་བརྒྱུད་ལུ་ཕོག། ཚོགས་པ་ལུ་ཕོག། ག་ར་ལུ་ཕོག། དེ་བཟུམ་སྦེ་ང་བཅས་ར་མི་སེར་ལུ་ཡང་ཕོག་ཟེར། ཨ་ནི་འབདཝ་ད་ལུ་ད་རེས་ལེགས་ཤོམ་འགྱོ་དགོ་པ་ཅིན་ང་བཅས་མི་སེར་དམངས་གཙོ་ཚོགས་པ་གི་རེ་བ་འདི་ད་ལས་ཕར་ད་རེས་བ་ལྷག་སྟེ་གི་སྦེ་ལོ་ངོ་གཉིས་དེ་ཅིག་གི་ནང་འཁོད་ནང་ལུ་ང་བཅས་ཁས་བླངས་ཡོད་འབད་དེ་གི་ཡོད་མི་ཚུ་སྒྲུབ་ཚུགས་པ་ཅིན་བརྒྱ་ཆ་ལས་བརྒྱ་ཆ། སྒྲུབ་མ་ཚུགས་པ་ཅིན་ཏེ་ག་དེ་ཅིག་འབད་ཚུགས་ཚུགསཔ་ཅིག། མ་པ་ལས་སྟབས་མ་བདེ་སྒྲུབ་མ་ཚུགས་མི་རེ་གཉིས་གཉིས་འདི་སྔོན་མ་བློན་ཆེན་གྱིས་གསུངས་ཡི། ད་ང་བཅས་ར་ཁ་ཐུག་ལས་ཧིང་སངས་ས་སྦེ་མི་ལུ་ག་ཅི་ལས་བརྟེན་ཏེ་འབད་མ་ཚུགསཔ་ཨིན་ན། ཏེ་ཨ་ནི་འདི་ང་བཅས་ཁ་ཐུག་ལས་ཧིང་སངས་ས་སྦེ་གཞུང་འདི་གཙོ་བོ་ར་ང་རའི་ཁ་ཐུག་ལས་འབད་བ་ཅིན་འགན་འཁྲི་འདི་ཏེ་དེ་སྦེ་འབག་དགོཔ་བཟུམ་སྦེ་འགྱོཝ་མས་ཟེར་ཞུ་ནི། ལགས། མཇུག་ཅིག་འདི་གང་མི་སེར་དམངས་གཙོ་ཚོགས་པ་གི་སྤྱིར་བཏང་བཙག་འཐུ་ནང་ལས་བཙག་འཐུ་གྲུབ་སྦེ་སྦེ་2024དབྱིན་ཟླ་དང་པའི་ནང་ལུ་ང་ནཱ་ལུ་གོ་སྐབས་ད་རིས་བཟུམ་སྦེ་ར་ཕུལ་ཡི་པ་ལགས། གཞུང་བཙག་འཐུ་གྲུབ་འབདཝ་ད་ནཱ་གིས་འདི་གང་ཁས་བླངས་ཅིག་ཁས་བླངས་དམ་བཅའ་གུ་ཡང་ཁས་བླངས་ཨིནམ་སྦེ་ནཱ་གིས་ཅིག་ག་ཅི་གསུངས་ཡི་ཟེར་བ་ཅིན་ང་བཅས་བློན་ཆེན་གྱི་དབུ་ཁྲིད་ཐོག་ལུ་བློན་པོ་ཟེརཝ་འབད་ནི་མིན་འདུག། བཙག་འཐུ་ལས་གྲུབ་པའི་གི་འཐུས་མི་ཁྱོད་ར་ལས་འགོ་བཙུགས་ཏེ་གི་སྦེ་ག་ར་གཅིག་མཐུན་གཅིག་སྒྲིལ་གྱི་སྒོ་ལས་ལཱ་འབད་ནི་ཟེར། ད་ད་རེས་ཨ་ནི་བཟུམ་མའི་གི་གྲུབ་འབྲས་ཨ་ནི་བཟུམ་མའི་གི་མཐོང་སྣང་མི་སེར་ལུ་རྣམ་རྟོག་སྐྱེ་དགོཔ་ལེ་ཤ་ཤར་འབདཝ་ད་དེ་སྒང་ང་ར་གིས་གཅིག་མཐུན་དང་གཅིག་སྒྲིལ་མཉམ་འབྲེལ་གྱི་སྒོ་ནས་ལཱ་འབད་ནི་ཨིན་ཟེར་མི་ཁས་བླངས་ཕུལ་མི་འདི་ད་རེས་དེ་སྦེ་ར་ཡང་འགྱོ་མ་བཏུབ་ཟེར་གི་བློ་འགྱོད་རེ་མ་བྱུང་ག་ཟེར་མཇུག་ཅིག། བློ་འགྱོད་མེད། ག་ཅི་སྨོ་ཟེར་བ་ཅིན་ད་རེས་ཧེ་མ་ཞུ་ང་ར་གིས་ཞུ་དོ་བཟུམ་སྦེ་ར་དེ་སྦེ་ར་འགྱོ་དོ་ཟེར་ཞུ་ནི་ལགས། ད་ལྟོ་ཡང་ད་ཚོགས་རྒྱན་བརྒྱད་ཀྱི་སྐོར་ལས་ལོ་རྒྱུས་སླབ་མས་པ་ལགས། ད་ཚོགས་རྒྱན་བརྒྱད་ཀྱི་ལ་ལུ་ཅིག་གིས་འདི་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་འཐུས་མི་བརྒྱད་ཀྱིས་ཕར་ཚུར་བརྡབ་འདྲས་ཟེར། ད་ང་བཅས་འབད་བ་ཅིན་ལ་ལུ་ཅིག་གིས་ང་བཅས་ནང་ཚུར་བཙོང་ཕར་ཡང་ཚུར་བཙོང་འདི་ང་བཅས་ཁ་ཐུག་ལས་འབད་བ་ཅིན་བརྒྱད་བརྒྱད་ཆ་ར་ང་བཅས་ནང་ལས་སྦེ་བརྩི་ནི་མེད་ལགས། ད་མ་པ་ད་ཅི་ཞུ་དོ་བཟུམ་སྦེ་ག་གིས་བཙུགས་ཡི་ག་མ་བཙུགས་ག་མེད། ད་ད་ལྟོ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ག་ཅི་ར་འབད་རུང་བསྟུན་གྲོས་ཀྱི་ཐོག་ལས་སྦེ་ར་འབད་དོ་ལགས། ད་རེས་ཀྱི་ང་བཅས་ད་རེས་ཀྱི་གདམ་ངོ་འདི་ཐུབ་སྦེ་ད་རེས་ཀྱི་ང་བཅས་ཚོགས་དཔོན་གྱི་ནང་ལུ་ཏེ་བཙག་འཐུ་ནང་ལུ་བཙུགས་སྦེ་འབད་བའི་སྐབས་ལུ་སྟབས་བདེཝ་མ་བདེཝ་ག་ནི་ཡང་མ་བྱུང་ལགས། ང་བཅས་ག་ར་གིས་ཏེ་ད་བརྒྱ་ཆ་ལས་བརྒྱ་ཆ་སླབ་ཡར་སེང་གི་ཐོག་ལས་སྦེ་ཏེ་རྒྱབ་སྐྱོར་འབད་ནི་ཟེར་དེ་སྦེ་གསུངས་ཞིནམ་ལས་འདི་ནང་ལུ་འཇིགས་སྐུལ་རྐྱབ་ཅི་ཟེར་ཐུགས་བཞེད་མ་གནང་ག་ལགས། དེ་ད་ག་དེ་སྦེ་མཇུག་མཐའ་མཇུག་ལུ་གྲུབ་འབྲས་གུ་ལྷོདཔ་ད་ཏེ་རང་གི་མནོ་མི་གི་གྲུབ་འབྲས་འདི་ཐོན་མ་ཚུགསཔ་ལས་བརྟེན་ཏེ་སྦེ་ཏེ་ག་དེ་སྦེ་ཨིན་ན་ཟེར་ང་བཅས་ད་ལྟོ་དེ་སྦེ་མནོ་བསམ་བཏངམ་མ་གཏོགས་ཅིག་དེ་ལས་ལྷག་སྦེ་ཡ་ལོ་དགའཝ་མ་དགའཝ་གི་ཨིན་མས་ལོ་སྟབས་མ་བདེཝ་ཨིན་མས་ལོ་དེ་ཚུ་གི་སྐོར་ལས་ཏེ་ག་ནི་ཡང་མེད། ཏེ་མཇུག་ར་ང་བཅས་ནཱ་ང་བཅས་ར་གི་མི་སེར་ཡོངས་ལུ་ད་དེ་བཟུམ་མའི་གི་ཚ་གྱང་བཞེས་དེ་ལས་རྣམ་རྟོག་ལངས་དེ་ལས་སེམས་ཕམ་སྦེ་ཏེ་བཞུགས་མི་ཚུ་ལུ་ཏེ་གཙོ་བོ་ར་ང་བཅས་ཚོགས་པ་གི་ཁ་ཐུག་ལས་ག་ར་ལུ་གསོལ་འདེབས་ཅིག་ཞུ་ནི་ཨིན། ད་ལས་ཕར་འབད་བ་ཅིན་ད་རུང་ང་བཅས་འགན་ཁུར་ཐེབས་ཅིག་ར་འབག་སྟེ་གི་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་འདི་ཧེ་མ་བ་དྲག་སྦེ་ཏེ་བཟོ་ནི་གི་ཏེ་འཆར་གཞི་དང་ད་རེ་བ་ཡོད་ཡོད་ཟེར་ཞུ་ནི་ལགས། ལགས། ནཱ་གིས་ད་རིས་དུས་ཚོད་བཏོན་ནཱ་བྱོན་པ་གིས་མ་ཚད་ཏེ་རྒྱལ་ཁ་ལྡོག་ཕྱོགས་ལུ་ཤོར་ཏེ་གི་སྦེ་འབད་རུང་ཚོགས་དཔོན་ར་ཨིན་ཟེར་ཚོགས་དཔོན་གྱིས་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་གཞུང་གི་ལཱ་འབད་བ་ཅིན་ག་ར་གིས་འགན་ཁུར་འབག་ཚུགས་ཟེར་བཅུད་དེ་ཨ་ནི་གུ་གསུངས་གནང་བ་གིས་མ་ཚད་ཏེ་འཐུས་མི་བརྒྱད་ཕར་ཤོར་སོ་ལོ་ཟེར་མི་གི་ཐད་ཁར་ལྷོདཔ་ད་ལུ་རྣམ་རྟོག་དང་ཚ་གྱང་དེ་ལས་གནམ་མེད་ས་མེད་ཐུགས་འཆར་འདྲ་མི་འདྲ་བཀོད་དེ་གི་སྦེ་གནམ་མེད་ས་མེད་འགན་ཁུར་ཐེབས་ཤེས་ཚ་གྱང་འདྲ་མི་འདྲ་ལངས་ཏེ་གི་སྦེ་མཛད་དགོཔ་མེད་ཟེར་བཅུད་དེ་ཨ་ནི་ཨིན་པས་སྨོ་ལགས། ཨིན་རུང་འདི་ལོ་རྒྱུས་མཇུག་མ་བསྡུ་ཟེར་ད་ལྟོ་གི་བར་ན་བློན་པོ་གཉིས་དེ་ཅིག་གི་ས་གོ་གསར་དུ་ལུས་ཏེ་གི་སྦེ་ཡོད་ལགས། ཨ་ནི་གི་ཐད་ཁར་ལྷོདཔ་ད་ནཱ་ལུ་དྲི་བ་མ་ཞུ་མི་འདི་ནཱ་སྤྱི་ཚོགས་ཀྱི་འགན་ཁུར་དང་འཛིན་སྐྱོང་གི་འགན་ཁུར་ནཱ་ལུ་མེདཔ་ལས་བརྟེན་ཏེ་གི་སྦེ་ང་མ་ཞུ། ཨིན་རུང་དུས་དང་དུས་སུ་ང་བཅས་ཀྱི་གཞུང་སྐྱོང་གི་དབུ་ཁྲིད་དེ་མ་ཚད་ཏེ་གཞུང་སྐྱོང་གི་ཁ་ཐུག་ལས་བློན་པོ་ལྷན་རྒྱས་ཚུ་ཞུ་སྟེ་གི་སྦེ་གནད་དོན་འདི་གུ་ཏེ་ད་རིས་ལོ་རྒྱུས་མཇུག་མེན་ཟེར་ནཱ་ལས་ཕར་ཏེ་ཡང་འཕྲོ་མཐུད་དེ་གི་སྦེ་ཕུལ་ནི་གི་རེ་བ་དང་སྨོན་ལམ་ཡོད་ལགས། ཏེ་ང་བཅས་ཀྱིས་ཞུ་བཞིན་དུ་ཏེ་སྐུ་མགྲོན་ཚུ་གིས་བྱོན་གནང་འོང་མནོ་བའི་གི་རེ་བ་ང་བཅས་ཀྱི་ཁ་ཐུག་ལས་བསྐྱེད་དོ་ཟེར། ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17620450དང་179812དང་ 17772186 དེ་ལས་17910550 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། གནས་ཆེན་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་གཏོར་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17120077 དང་17432473གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། Kuzuzangpo, this is the English news segment of the BBS. I'm Pupke. Our main stories tonight. Office of the Attorney General returns more than 100 cases over gaps in evidence and investigations. And new road to bring Lunana in Gasa closer to the rest of the country. The Office of the Attorney General received more than 1,000 cases in the last fiscal year. But not all cases moved directly towards prosecution. According to the OAG's annual report 2025-2026, more than 100 cases were returned to the agencies that had referred them. The reasons included gaps in evidence and investigation, procedural lapses, and uncertainty over whether some matters were actually criminal cases. A case may begin with a complaint, an investigation, and evidence gathered by law enforcement agencies. But before it reaches the court, there is another crucial step, prosecution by the Office of the Attorney General. According to the report, the Office of the Attorney General received some 1,000 cases during the 2025 to 2026 financial year. Of these, nearly 1,000 cases were referred by the police, 14 by the Anti-Corruption Commission, and six by other government agencies. Another 39 cases involved arbitration, mediation, and litigation. By the end of the reporting period, 366 cases had been concluded and closed, 260 were under trial, and 263 remained under review. Meanwhile, more than 100 cases were returned to agencies that had referred them. The OAG cited several reasons for returning the cases. Some required further investigation and additional evidence. Others involved procedural lapses, although the report does not specify what those lapses were. The office also cited confusion over whether some matters were civil or criminal in nature. And in some cases, it did not meet the public interest threshold required for prosecution under the law. The report, however, does not provide a breakdown of the 111 cases by reason. It also does not state how many were subsequently resubmitted to the office or how many eventually proceeded to prosecution. Meanwhile, the OAG has taken several measures to strengthen investigation and prosecution processes. It conducted training for police officers on investigation standards, evidence assessment, charge sheet drafting, and courtroom procedures, while police cadets received training on anti-money laundering and child-sensitive justice. The office also held its first three-party meeting with the police and judiciary to identify gaps in investigation, evidence management, and court procedures, and to agree on follow-up actions. It also reviewed its rules of procedure for prosecution and piloted the Enterprise Legal Management System to improve case management and efficiency. Prosecutors' work plans and turnaround times were also reviewed to strengthen performance monitoring. Tashi Dekar, BBS News. A teacher from Shaba Higher Secondary School in Paro was sentenced to 2 months in prison for beating two students with a rubber pipe. He can pay in lieu of imprisonment. The court found the teacher guilty of child battery in its judgment delivered recently. The court found that the teacher struck one 17-year-old student 22 times and another 19 times after they failed to score the 55% mark set for the mid-year examination. Although malicious intent and negligence were ruled out, the court found that the teacher used excessive and disproportionate physical punishment. Medical examinations found that the students suffered non-grievous injuries. Neither party has appealed the judgment. Kenyi Gewog in Thimphu is seeing a boom in matsutake business driven by increasing demand and record high prices. Even the number of exporters more than doubled this season. Behind this growing trade is a system that ensures the business thrives. Matsutake exporters must follow assigned collection schedules and pay 1 million ngultrum security deposit, and exporters lose the amount if they fail to collect the harvest on time. Seven exporters are participating in matsutake trade at Genye Gewog this year, up from three last year. Before the season begins, exporters attend a meeting with the Mushroom Tshogpa and relevant stakeholders. They are briefed on collection schedules, documentation, and other requirements. Genye Community Mushroom Management Plan is intended to encourage regular collection and ensure mushroom collectors have buyers throughout the short harvesting season. སང་ཉིན་ཤ་མུ་འདི་དུས་ཚོད་ཨ་ནེམ་ཅིག་གུ་ཐོན་ནི་འབད་དོ། ཏེ་དེམ་ཅིག་གུ་ང་བཅས་འཛོམས་འདུ་རྐྱབ་པར་འོང་དགོ་པས་ཟེར། This is my fourth year doing mushroom business in Genye Gewog. Before the mushroom season, the Mushroom Tshogpa calls us for a meeting. They also inform us about the required documents. Interested exporters attend the meeting where we discuss the do's and don'ts and the other requirements. བྱོན་ཞིནམ་ད་སྦེ་ཏེ་ཨ་ནཱ་ལུ་ཏེ་ཁོང་གི་འཛོམས་འདུ་འདི་ནང་ལུ་བཅའ་མར་གཏོགས་སྦེ་ཏེ་དེ་ལས་ནཱ་ལུ་བཏུབ་མ་བཏུབ། Exporters are then assigned collection days and coordinate among themselves to ensure the harvest is collected regularly. They have to pay a security deposit, which was revised from 500,000 ngultrum last year to 1 million ngultrum this year. ང་བཅས་ཀྱིས་རྒྱབ་དངུལ་མ་དངུལ་འདི་འབུམ་10ལྷགཔ་ནང་བཀལ་གེ་ཟེར་བསྟུན་གྲོས་རྐྱབ་སྦེ་སྦེ་ང་བཅས་ཀྱིས་ཏེ་ང་བཅས་ཀྱིས། Last year, the security deposit was 500,000 ngultrum. We discussed among the exporters and agreed to increase it to 1 million ngultrum this year for the benefit of the people of Kyenes Gewog. If an exporter fails to come and collect the mushroom for a day, the Mushroom Tshogpa can forfeit the 1 million ngultrum to the Gewog Shamu Dzinchong Tshogpa. འབུམ་10ལྷགཔ་འདི་ཁོང་གི་ནང་ལུ་བཏོག་སྟེ་བཞག་ནི་གི་ཁོང་གི་ལུགས་སྲོལ་འདུག་ལགས། Last year, the Mushroom Tshogpa kept half the security deposit amount from an exporter after he failed to collect the harvest on time. The arrangement is intended to prevent mushrooms from remaining uncollected and ensure collectors can sell their harvest during the limited harvesting period. The system also penalizes collectors not following proper collection guidelines. Last year, around seven collectors were fined for collecting matsutake that were under 7 centimeter. The matsutake season in Kyenes generally runs from July to September, providing farmers with an important source of seasonal income. This matsutake management plan has been in place for years and is reviewed every 10 years to support sustainable harvesting and protect livelihoods of the mushroom producing community. For Karma Wangdi, Tashi Dekar, BBS News. As Thimphu grows, some parts of the city are struggling to keep up with the traffic. A junction in Kangwang Jangsa is one example. Residents say the area needs better infrastructure to make it safer for road users. This tri-junction in Kangwang Jangsa, just outside the Zorig Chusum Institute, sees a steady flow of vehicles and pedestrians throughout the day. Vehicles come and go from every direction, and when one stops, it becomes inconvenient with no clear line of sight or road markings. Road users are now asking for a roundabout for safety of both motorists and pedestrians. Adding to the problems is these water-clogged drains. It has damaged the road. Rainwater overflows onto the road during rainy season, hiding the potholes. The two-lane road was extended recently, but it becomes one when the road is flooded as motorists try to dodge the potholes. It has been like this for quite some time now. ཏེ་རའུནཌ་ཨེ་བའུཊ་འདི་ད་ངེས་ཏིག་སྦེ་ར་དགོཔ་འདུག་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་དམ། The construction of the roundabout is very crucial because during the rush hour, especially in the morning and evening, the traffic is high. We have many overseas guests coming to the area. A roundabout is must for their safety. གནམ་མེད་ས་མེད་ཕྱི་རྒྱལ་གྱི་གྱེམ་འདི་ཚུ་འོང་ནི་ཡོད་པ་ལགས། ད་ཨ་ནི་གི་སེཕ་ཊི་གི་དོན་ལུ་ཡང་ཏེ་ད་རའུནཌ་ཨེ་བའུཊ་འདི་དགོ་པས་ཟེར་ཞུ་དོ་ལགས། ཏེ་རའུནཌ་ཨེ་བའུཊ་ཐད་ཁར་ལྷོདཔ་ད་ཞུ་བ་ཅིན་གནམ་མེད་ས་མེད་སྟབས་བདེ་ནི་མས་ཟེར་མནོཝ་མས་ལགས། ང་ཡོད་པ་ཅིན་དྲག་ནི་མས་ཟེར་མནོཝ་མས་ལགས། It has been more than 30 years living in Kangwang Jangsa. The road situation has improved a lot, but regarding the roundabout, it would be beneficial. There are many institutions nearby, such as education office and Zorig Chusum. Many tourists come here. Moreover, it becomes very crowded, so having a roundabout is very necessary. ཅིག་གིས་ནཱ་བྱོན་མས་པ་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་དེ་ལས་གྱེམ་འཆམ་ས་གི་ས་གོ་ཅིག་ཨིན་ལགས་ཅིག་ཨ་ནི། Without one, it is risky, particularly when vehicles approach the junction from different directions. Thimphu Thrompe visited the site on Thursday. The development of the area is ongoing and will be implemented in phases. The improvements to the junction is part of the broader development plan. Thromde is currently observing the flow of traffic at the location and will consider constructing it if found necessary. For now, road users say they have little choice but to navigate the junction with caution. For Anita Chetri and Sherab Pelzom, this is Sangay Chozom, BBS News. For the people of Lunana in Gasa, getting essential goods home can mean a 5-day journey from the nearest road point, with horses carrying everything from food to household supplies. During winter, heavy snowfall makes the journey even more difficult. Now, a new road is being built towards Lunana. Once completed, it will shorten the journey by about a day and bring the community closer to motorable road access. The road to Lunana is finally moving closer. Construction of a 15-kilometer stretch began with the inauguration of the Lunana Dzongkhag Road at Ramina Usana Chowk yesterday. The government is investing more than 114 million ngultrum in the 30-month project. The Department of Surface Transport's regional office in Lobesa is implementing the project, with construction being carried out by a private contractor. The road would mean shorter journeys for both people and pack animals. At present, the nearest motorable road ends at Ramina Usana. From there, people have to walk for about 5 days to reach the communities. The new road is expected to reduce the walking journey by about a day. Essential items have to be carried on horses from the nearest market. The cost increases with the distance, while winter conditions can make the journey even more difficult. ཏེ་ག་རི་ལམ་འདི་ཡར་ལྷོད་པའི་སྒང་ལས་ང་བཅས་གཙང་པོ། Once the road connection reaches up, we can hire a DCM truck together with five or six households to transport our goods. Currently, we pay 1,500 ngultrum per horse per day to carry our goods. In the future, five or six households will be able to travel together by hiring a DCM truck for around 5,000 to 6,000 ngultrum. ཁེ་ཕན་ཡོད་ཡོད་ཟེར་ཞུ་ནི་ལགས། ང་རའི་གི་མི་སེར་ཕྱེད་ཀ་ཅིག། Half of my people live in Usana village. They have to transport all their essential items from here by horse. This road connection will 100% benefit to our people, as there is no even a single child who does not use this road. ཐོགས་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་ད། If this 15-kilometer road reaches Jazipu, all our people will be able to use yaks to transport their goods from the roadhead. We can unload our goods directly from the vehicles and transport them further using our yaks. This will greatly benefit the people. བྱུང་སོང་ཟེར་ཞུ་ནི་ལགས། According to officials, a 30-kilometer alignment was surveyed from Ramina. However, the project will construct roughly half of the surveyed alignment. Until the road reaches Lunana, helicopter services remain an important lifeline for the community. ཏེ་ད་ང་བཅས་ར་གནམ་གྲུ་དང་གཅིག་ཁར་གནམ་གྲུ་ནང་ལུ་འགྱོ་བའི་སྒང་ལས་གནམ་གྲུ་གི་གླ་ཆ་འདི་ཚུ་ཏེ་ང་བཅས་ར་གི་ It is expensive to travel by helicopter, as we have to pay 56,000 ngultrum per trip. Only around 40% of people can afford the helicopter. Therefore, if the road could reach even halfway to the destination, it would bring immense benefits to our people. ཏེ་ཐོན་སོཔ་འདྲཝ་ཅིག་འབད་བ་ཅིན་ཏེ་ད་ཕྱེད་ཀ་དེ་ཅིག་ར་ལྷོད་དེ་འབད་ས་ཅིག་རུང་དེ་གི་ཁེ་ཕན་འདི་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གནམ་གྲུ་ཧེ་ལི་ཀོབ་ཊར་གྱི་སབ་སི་ཌི་བརྒྱ་ཆ་50་གཞུང་གིས་ཕུལ་ཏེ་གི་ཡོད། The government provides a 50% subsidy on the helicopter fares for the people. As a result, the government spends around 20 million ngultrum in a year on subsidy. Therefore, this road will not only benefit the people but also help to reduce the government's expenditure on helicopter subsidies in the future. ཏེ་ད་ཡུན་རིངམོ་གི་རྒྱབ་ལས་ཏེ་གནམ་མེད་ས་མེད་ཏེ་སྐུ་གྱོང་མི་ཕོག་ནི་མས་ཟེར་ཞུ་ནི་ཨིན་ལགས། For generations, distance has been a part of everyday life in Lunana. Now the road is slowly closing that distance, and people hope that one day the road will reach their doorstep. For Changa Dorji in Gasa, this is Sangay Chezom for BBS News. For years, waste from Jomotsangkha Dungkhag town in Samdrup Jongkhar ended up in open pits, creating an eyesore and environmental concerns. Now, more than a month into the operation of the town's first landfill at Jangsa, residents are seeing a cleaner and more organized way of managing their waste. With the landfill now in operation, waste that once ended up near the town is being collected and taken to a designated site. Residents are also changing the way they handle their waste, separating recyclables, keeping waste in designated places, and handing it over for collection. The difference is visible. Less waste around the town means cleaner surroundings, reduced foul smells, and a more pleasant environment for residents. We separate our waste here. We sell bottles and other recyclable materials, while plastic and kitchen waste are disposed of at the landfill. Earlier, before we had the landfill, we faced many problems and had to dump waste near the town. Now, with the landfill, waste disposal has become much more convenient. Garbage trucks comes every 2 weeks to collect the wastes. With the landfill and garbage truck, managing waste has become much easier for us. Earlier, waste was dumped near the town, and the bad smell was a problem. Now the waste is taken further away to the landfill, and the town looks much cleaner. Earlier, we used to burn our waste, but now it has become much more convenient. We collect the waste for the garbage truck to collect and take it to the landfill. Compared to before, waste management has become much more convenient for us. Earlier, waste was dumped near the town, which did not look nice. Now, with the landfill, it is much easier for us to manage and dispose of our waste properly. The 5.8 million ngultrum landfill was funded by Bhutan for Life and jointly implemented by the Jomotsangkha Wildlife Sanctuary and the Dzongkhag administration. Druk Green Power Corporation also supported the project with a waste compactor. The landfill is designed to serve more than 20 years. The landfill is expected to provide Jomotsangkha with a more sustainable way of managing its waste for now. For Kinley Wangchuk in Samdrup Jongkhar, Tashi Dekar, BBS News. A recap of our main stories. Office of the Attorney General returns more than 100 cases over gaps in evidence and investigations. And new road to bring Lunana in Gasa closer to rest of the country. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next 3 days. Thunderstorms accompanied by lightning are likely over isolated southern parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. As some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambay Wangchu at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བའི་སྤྱི་མདོས། མི་ཁ་དགྲ་བཟློག་ཐེན་གསུམ། བདུན་ཟུར། སྤར་ཁ། མེ་དབལ་དགུ་མིག་དུར་མིག་རྒྱལ་མདོས། བཙན་མདོས། བདུད་མདོས། ཀླུ་མདོས། སྨན་མདོས། མཚོ་སྨན་དགུ་མདོས། གནམ་སྒོ and ས་སྒོ will be conducted from 4th till 10th of September 2026, corresponding to 23rd till 29th day of the seventh month of the Bhutanese calendar at Gompo Kidpelling School of Astrology in Trashiyangtse. The 7-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 1712-0077 or 1743-2473. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02-322-600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. I'm just enjoying the scenic beauty of the river, a river which flows all the way from Trashigang, and here it comes and flows to Manas and to Brahmaputra. I love this river. This river is the lifeline of our community. ཨམ་ཅིག་ཁར་ཊའིཊ་འགྱོ་འགྱོཝ་ཨིན། ང་བཅས་ཨ་ལུ་གསུམ་ད་རོགས་བཟུམ་ཅིག་སྦེ་བཞག་མ་ཚུགས་ཏེ་འབད་རུང་ཡང་སྒྲིང་སྒྲིང་སྦེ་བྱིན་མ་ཚུགས་པར་ཨ་ཙི་ལྟ་ཚུགས་ཅིག་སྦེ་ཏེ་བཞག་ཡི་ང་གིས། The memories of the birds, I mean, the great hornbills are fantastic that we see flying around here. Oh, it's beautiful. The weather's nice, the place is good. It's always good to go ahead and enjoy a serene and peaceful environment like this. We consider as female river because we can see the size of this river, which is known as one of the biggest river of Bhutan. At the same time, we had an opportunity to do a multi-trip over this river, which we can explore the unexplored places. We started from Trashigang, Mongar, which takes almost a week, a minimum 5 days, maximum a week, floating down on this river. We have good rapids. And that's why we always promote this Drangme River, and as well as we protect this river. In the heart of Bhutan, nestled amidst the tranquil beauty of the Royal Manas National Park, lies a place where two rivers intertwine, giving birth to a tapestry of life. Welcome to Panbang, a rural paradise where nature paints its own masterpiece. It's got the right habitat, it's got nice forest, and it's got a nice variety of mixed species. This is quite a nice surrounding area that has got good species in it. Panbang is a reserve of biodiversity, where the harmony of land and water creates an ecosystem teeming with life. The convergence of the Mangde Chhu and the Drangme Chhu brings forth an abundance of aquatic wonders that sustain this delicate ecosystem. Beneath the gentle currents, a hidden world thrives. Schools of fish dart through the pristine waters, their vibrant colors glimmering like gemstones. We have rich river biodiversity because we have golden mahseer, chocolate mahseer, catfish, eel, goonch, carp. Rare and endangered species find refuge here, making Panbang a sanctuary for conservation. We have to appreciate and harvest the beauty of nature. At the same time, it's very important to keep intact the same pristine environment without hampering them. Kinley Dorji was once a dedicated teacher. Primarily, I was trained as a school teacher and serving for more than 5 years in the government service. I resigned and came back to my place here in Panbang. But the calling of his hometown proved too strong to ignore. As I being very interested in outdoor activities, as well as I'm loving with the nature, so I came back here and now I'm trained as river guide, nature guide, and fly fishing guide. And at the same time, I also manage Royal Manas Eco Lodge, which is located on the bank of Mangde River. At the same time, I enjoy working with the tourists, telling them what we have. We call it Whitewater River as well as Mill River because you can see actually the landscape, the land feature itself is steep and gorge. So that's why it doesn't have chance to meander around. It has to flow, cutting all that steep and gorge. So maybe due to the landscape, the river is very fast and a lot of rapids. With a vision to promote tourism in Panbang, he took a leap of faith and founded the Panbang River Guide. That was fish, but was disturbed. Why I love so much about my place is you can see as you come to Panbang. Oh, stuck. Okay, we are releasing back. Yeah. So we have a lot of fish here. On the top list, we have golden mahseer, chocolate mahseer, goonch, everything. But you can see on other bank, other bank is the core area park. You're allowed to fish, but it is catch and release. At the same time, it is like high-end recreational fishing. You are permitted, but permit fees are higher than the usual one. So yeah, to catch a mahseer, I think you have to come all the way to Panbang. Kinley's venture into tourism has unlocked a gateway to adventure. Rafting along the rivers has become one of the key attractions, offering visitors a chance to immerse themselves in the power of nature. We are dealing on river rafting here. So River Guides of Panbang, we do the day trip from this place to Manas, which is around like 13 kilometers. To explore Manas, it is good to go over a raft here, by using a raft. If happen to get stuck on the rock, all will get deflated and there is no chance to get away. So in case if one compartment is broken, then others can still float us to the safe place. We can do adventurous river rafting, which is not only floating, that is on the Mangmi River and upper section of this river, where we have a lot of good whitewater rapids, which is classified into a class of rivers. We will encounter into fourth grade, third grade river rapid, so that to taste the wilderness of this river, I think we also provide the whitewater river rafting here. This is not only the story of a man who left his teaching career to pursue his dreams, but also a story of Sonam Dema, a young girl who found hope and purpose in the midst of adversity. ང་འདི་ད་སིང་གལ་པེ་རེནཊསི་ད་པེ་རེནཊསི་ཌི་བོརསི་འབད་ནི་འདི་ད་ཨ་ཞེ་ཕེ་མི་ལི་ནང་ལས་སྦོམ་ཤོས་ར་ང་ཨིན་པས། འབདཝ་ད་ནུམོ་ད་ཨའི་འདི་རོགས་ཡར་ཐིམ་ཕུག་སྡོད་པས། ཏེ་ཤུལ་ལས་ད་སྟབས་མ་བདེཝ་ཐོན་སྦེ་ད་ཨའི་གིས་ད་ནཱ་ཨ་ཞང་དང་གཅིག་ཁར་ཁོང་དང་གཅིག་ཁར་ད་ཨིན་པས་སྦེ་ལྟ་བར་བཏང་སྟེ་ནཱ་འོང་། ཨའི་དང་ཨ་པ་ཌི་བོརསི་འགྱོ། བར་ན་པོརོབ་ལེམ་སྟབས་མ་བདེཝ་ཐོན་ཏེ་ཨའི་འདི་རོགས་རོགས་གཞན་མི་བཟུམ་སྦེ་ཡོན་ཏན་ཏག་ཏག་ཡོད་པ་ཅིན་འདི་ཨ་ཙི་ཅིག་འབད་རུང་ཡང་ཕན་ཐོགས་ཏེ་རང་ལུ་ཡོན་ཏན་ཡང་མེད་སྨོ་ལོ། འདི་དཀའཝ་སྤྱད་ར་ད་ལྟོ་ཐག་ཐག་ཨ་ནི་སྦེ་རོགས་བཟུམ་ཅིག་སྦེ་བཞག་མ་ཚུགས་ཏེ་འབད་རུང་ཡང་དྲིན་འདི་བྱིན་མ་ཚུགས་ར་ཨ་ཙི་ལྟ་ཚུགས་ཅིག་སྦེ་འདི་བཞག་ཡི་ང་ཨའི་གིས། Amidst the struggles, a glimmer of hope emerged in the form of Sonam Dema, a local girl who found employment at the Panbang River Guide. སི་ཀུལ་གྱི་ཝེ་ཀེ་ཤཱན་ནང་ཁོང་དང་གཅིག་ཁར་ལཱ་འབད་འབད་དེ་འབདཝ་ཨ་ནི་གཅིག་ཁར་ཁོང་དང་གཅིག་ཁར་དེ་སྦེ་ལོ་12་ཙམ་ཅིག་ད་ཁོང་གཅིག་ཁར་ལཱ་འབད་འབད་དེ་ལགས། ཏེ་ད་ལྟོ་ཡང་ཁོང་དང་གཅིག་ཁར་ལཱ་འབད་དེ་ཨ་ནི་སྦེ་སྡོད་པས། ཨ་ནི་བཟུམ་ངེའི་ཀོན་ཌི་ཤཱན་ཧ་གོ་སྦེ་ང་གི་མེམ་བར་ཚུ་གིས་དེ་ལས་ཁོང་གིས་ཧིང་གིས་སཔོརཊ་འབད་ཡི་ལགས་ལོ། ཨ་ནི་བཟུམ་པོརོབ་ལེམ་འདུག་ད་ཁོང་ཨ་ནི་སྦེ་ཨིན་མས་ཟེར་མནོ་སྦེ་གཅིག་གིས་གཅིག་སཔོརཊ་འབད་སྦེ་བྲོ་ཊ་འབད་འབད་འབད་ཡི་ལགས་ཨ་ནི་བཟུམ། Sonam was a resilient young girl who had been through her fair share of hardships. ཏེ་ང་བཅས་ཀྱི་ཕརསཊ་ཕི་མེལ་ལེ་ཌི་ཀ་ཡེཀར་ཨིན་མས་ཟེར་སེམས་ཤུགས་ཀྱིས། ཏེ་ང་ཡང་མོ་དང་གཅིག་ཁར་སྡོད་པས། ཏེ་མོ་དང་གཅིག་ཁར་སྡོད་དེ་མོ་འདི་ང་ལས་ཧེ་མ་ཊེན་འབད་ཚར་ནི་དེ་གིས་ནཱ་གི་མེམ་བར་དང་སོ་སོ་ཅིག་ནང་རེཕ་ཊིང་ཨོ་པ་རེ་ཤཱན་གྱི་སའིཌ་ནང་སྦེ་ཨིན་ཊེརེསཊ་བིལཌ་འབད་ཡར་སོ་ཡི་ལགས། ནཱ་ལས་སྦེ་མ་ནཱས་ཚུན་ཚོད་ད་རེཕ་ནང་ཌའིབ་འབད་སྦེ་འགྱོ་ནི་ལགས། Her father's departure had left Sonam's mother struggling to make ends meet. As the eldest daughter, Sonam felt compelled to help her family, and the job at the Panbang River Guide provided her with the opportunity she desperately needed. ང་འདི་ནང་ལཱ་འབད་ཡི་ར་ཏེ་ཝེ་ཀེ་ཤཱན་གྱི་ནུབ་གཉིས་ཀྱི་དོན་ལས་50%ཁོང་ལུ་ཏེ་50%ང་ལུ་སྦེ་ཨ་ནི་སྦེ་བགོ་བཤའ་རྐྱབ་པས། ཏེ་མོ་གི་ཀོན་ཌི་ཤཱན་བལྟ་སྦེ་ནཱ་འོང་སྦེ་ལཱ་འབད་ང་ར་ཨ་ཙི་ལཱ་འབད་མི་ཐོབ་མི་གི་ཏི་རུ་ཡང་ད་ནུབ་གཉིས་ཀྱི་དོན་ལས་ཡང་སི་ཀུལ་ནང་གི་དོན་ལས་ཁ་ཙ་སྦེ་ནཱ་ལས་བསྐྱལ་བཏང་ཡི། The River Guide of Panbang has recognized Sonam's potential and took her under their wing. Together, they face the challenges head on, each bringing their unique strengths to the table. ང་བཅས་ཀྱི་ལོཌཇ་འདི་འབད་བ་ཅིན་འདི་ཇང་གཱལ་ལོཌཇ་སྦེ་ཏེ་ཇང་གཱལ་བཟུམ་ཅིག་ཨེགསི་པི་རི་ཡེནསི་ཐོབ་ནི་གི་དོན་ལས་བཟོ་བཟོཝ་ཨིན། རོགས་བཟུམ་ཅིག་གནམ་མེད་ས་མེད་ལག་ཤེས་སྦེ་ཀམ་ཕོརཊ་མེད་དེ་འབད་རུང་ཡང་ཨེཊ་ལིསཊ་རང་སྡོད་ཚུགསཔ་ཅིག་སྦེ་གུཌ་ཀོན་ཌི་ཤཱན་ནང་ཧིང་སངས་ས་སྦེ་ལེགས་ཤོམ་སྦེ་ཡོད་ཟེར། To keep myself refreshed all the time. At the same time, I was tossing to mermaids. You should only experts, only experts. And if you're a good swimmer, you can. Okay. Cool. As the rafts navigate the rapids, the river becomes a conduit for both thrill and tranquility. The swirling waters carry stories whispered by the mountains as participants become part of the natural symphony. While rafting, very important component or very important thing we must prepare. Be it very simple river, calm river or a rapid river, the safety is our priority. First and foremost, we have to be having, everybody should be wearing PFD, personal portable device, which is 100% floating. It will float if you are thrown away out from the raft. In case if you are thrown out of the raft, we will protect our head from hitting the rocks, which might be inside the river as well as on the bank. Here I have a rescue bag here, which is around 25 meters. In case if my clients, guests who are going on the raft are thrown out of the raft, I can just communicate with the client who is thrown out of the raft, and I'll throw this rescue bag, and they will use this rescue bag to get inside the back to the raft. Another important thing is a repair kit is also very important. In case if I want to unscrew or tighten up the frame, I have the wrench here, screw wrench, and if I have the patch, if some compartment of raft tears off on the journey. So yeah, this is like repair kit. And I have this first aid box. It's a small first aid box. So because this is very not a long stretch, Manas River, Drangme is not a long stretch. It's just 4 or 5 minutes right down. So these are very important. Be it a simple river or a small river or big river, these things are very important when we are doing a raft trip. But Panbang's allure extends beyond adrenaline-fueled adventures. Its idyllic landscapes provide a serene backdrop for those seeking solace and connection with the natural world. Adventurous as well as safari type, which means the safari type of rafting is just float down to Manas, because we have rich river biodiversity, because we have golden mahseer. And fourthly, we have some eco trails just to see around as well as to see the biodiversity as well. The melodies of birds fill the air, captivating the hearts of visitors from far and wide. We are right in the middle or in the heart of a hotspot biodiversity. We have more than 700 bird species in this area, which the biggest one could be hornbills. We have four hornbill species here, like great hornbill, rufous neck hornbill, and oriental pied hornbill. At the same time, we are being adjacent to the Manas. We have a lot of mammals as well, mammals and cats, like Bengal tiger and civet, common leopard, elephants, rhino. So to appreciate the mother nature here, I just love to be here all the time. Panbang's avian diversity, is a testament to the pristine environment it provides. Birds of every hue and size call this place their home, casting a vibrant spell that enchants all who witness it. That's why people come from all over, basically to see the birds of Bhutan and to also enjoy the culture. And we've started up by Paro and Thimphu, and now we've come down to the lowlands for a couple of days to see different types of birds. The birds are fantastic. Bhutan just had so many wonderful birds that I had never seen or heard of, and so I just wanted to come and have a look. Kinley's passion for nature extends beyond rafting. Through guided nature walks, he acquaints visitors with the intricate web of life that thrives in Panbang. Littering the environment is pretty bad. Litters which has been scattered everywhere. Now you can see, you know, everything is doing best at the interest of the nature, because our communities are having three dustbin type at their home. So thereby, I think now our community are always coming together, and we can see one of the cleanest place in Panbang. And at the same time, we are trying our best to keep by showing examples to our community by picking up all the rubbish and taking to the right place. So these are the things which we try to conserve our pristine environment, at the same time to keep as it was before, rather demolishing all of the rich biodiversity here, which will impact a lot for endangered species of birds, animals, and the fish. Kinley faced numerous challenges in the early days of his tourism business. The lack of infrastructure and limited resources made success seem like a distant dream. However, his determination and passion kept him going. Because what you are trying to do is, there's also revenue, right? What does revenue help in? Revenue help in growth of the country. Yeah. If more tourists come, visit, you keep the place peaceful and secure, and still the revenue that they're spending is going for the development of the country. མེད་མི་འདི་མེན་པར་ཏེ་ཡོད་མི་འདི་འབད་ཚུགས་པ་ཅིན་འདི་ད་ག་ར་ཏེ་ཌིཝེ་ལོབ་འདི་མ་འགྱོ་སྟེ་འབད་རུང་ཡང་ད་རང་གི་ཡོད་མི་གི་རི་སོར་སེས་འདི་ཡུཛ་འབད་འབད། That's what we hope, that we'll be able to promote it much more than what we are doing at the moment. We like to bring in a lot more groups to Bhutan. The sustainable tourism spot in Panbang truly embodies the vibrancy and provides a wealth of experiences for visitors. See, what happens is Bhutan is famous for negative carbon emission. Okay. And always close to nature. It's always closer to wildlife. The local here believe that you keep your house clean, you keep your country clean, the country will help you, right? Yeah, that's what it is. Okay. You know, Where would you be able to just go pick up some water and drink it? You can't do that anywhere else. You can do it here. To maintain the delicate balance of this destination, it is crucial for visitors to actively contribute. The rivers are still intact, protected by the park, as well as community are also helping a park to protect it, because we are expecting a lot of high-end fisher anglers coming to this place and help boosting our economy. By leaving doors open and working together, we can collectively preserve Panbang's natural beauty and cultural heritage for future generations. Oh, it's always great if you can have access. Like I said, the nearest airport is Guwahati for us. Yeah. 3 hours, international airport, right? If people come into even Paro, for them to come from there to here will take them 12 hours. Let's begin a journey of responsible tourism, where each visitor becomes a steward of this remarkable place, where we all contribute to its preservation and conservation. For how long have you visited? For how many times? Oh, this is my first visit on this side. This is way better than Paro and Thimphu, I would say. Paro and Thimphu is a lot commercialized. There's a lot of tourists. But this place is so peaceful, so different, so separate. I mean, me and my wife, we go trekking to many countries, and we do overnight camping and trekking for like 4 days, 5 days, 10 days, depending on which country we are. This is one place we will want to come and do trekking. What do you want to take away from this place? The air. The air, okay. Yeah, and the peacefulness. Thank you, man. Yeah. It's the same peacefulness because we both are certified divers. So when we go diving underwater, you know, the peacefulness there, the same peacefulness in the wilderness. The same. That's what you want to take. As they worked tirelessly to improve their business, Kinley and Sonam discovered the power of storytelling. Olden days, our parents are very much dependent to the nature, over harvesting the some plants, at the same time poaching wildlife. Now we ask them, you know, as being near the park, which is one of the heritage, World Heritage of UNESCO. So therefore, we always ask them, please don't poach, don't do overfishing. You know, some animals are really endangered, like golden mahseer is very endangered. And we try to educate our farmers, and thereby now the foreign tourists paying a lot of money, they are coming to Panbang to appreciate the nature by looking it, by seeing it. So it is our duty to protect the nature and tell them that, you know, in near future, they will have a lot of money coming in, which will benefit largely to the community, because we keep 20% of profit as community initiative, and 5 percentage we give as a plow back fee for as a nature conservation fee. From that amount, I think we can develop our community. They realized it wasn't just about providing an adventure. It was about creating a memorable experience and connecting people to the rich culture and history of Panbang. We have to appreciate and harvest the beauty of nature. At the same time, it's very important to keep intact the same pristine environment without hampering them. Yes, we might do that. There may be areas of Bhutan that we would like to visit that we did not see. Through their dedication and unwavering spirit, Kinley and Sonam turned their modest tourism business into a local success story. Reviews poured in, praising their professionalism and the beauty of the Panbang River. Hello everyone, please visit Panbang. Enjoy surfing the Himalayan waves. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. as some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambay Wangchuk at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བའི་སྤྱི་མདོས། མི་ཁ་དགྲ་བཟློག། རྟེན་གསུམ། བདུན་ཟུར། སྤར་ཁ། མེ་དབྱེ་དགུ་དམིགས། དུར་དམིགས། རྒྱལ་མདོས། བཙན་མདོས། བདུད་མདོས། ཀླུ་མདོས། སྨན་མདོས། མཚོ་སྨན་དགུ་མདོས། གནམ་སྒོ་and ས་སྒོ will be conducted from 4th till 10th of September 2026, corresponding to 23rd till 29th day of the seventh month of the Bhutanese calendar at Gompu Gitpheling School of Astrology in Trashiyangtse. The 7-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 17120077 or 17432473. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02322600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. As some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambay Wangchuk at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as འབྱུང་བའི་སྤྱི་མདོས། མི་ཁ་དགྲ་བཟློག། རྟེན་གསུམ། བདུན་ཟུར། སྤར་ཁ། མེ་དབྱིག་དགུ་དམིགས། དུར་དམིགས། རྒྱལ་མདོས། བཙན་མདོས། བདུད་མདོས། ཀླུ་མདོས། སྨན་མདོས། མཚོ་སྨན་དགུ་མདོས། གནམ་སྒོ་and ས་སྒོ will be conducted from 4th till 10th of September 2026, corresponding to 23rd till 29th day of the seventh month of the Bhutanese calendar at Gompu Gitpheling School of Astrology in Trashiyangtse. The 7-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 17120077 or 17432473. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02322600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, this is the English news segment of the BBS. I'm Pupke. Our main stories tonight. Office of the Attorney General returns more than 100 cases over gaps in evidence and investigations. And new road to bring Lunana in Gasa closer to the rest of the country. The Office of the Attorney General received more than 1,000 cases in the last fiscal year, but not all cases moved directly towards prosecution. According to the OAG's annual report 2025-2026, more than 100 cases were returned to the agencies that had referred them. The reasons included gaps in evidence and investigation, procedural lapses, and uncertainty over whether some matters were actually criminal cases. A case may begin with a complaint, an investigation, and evidence gathered by law enforcement agencies. But before it reaches the court, there is another crucial step, prosecution by the Office of the Attorney General. According to the report, the Office of the Attorney General received some 1,000 cases during the 2025 to 2026 financial year. Of these, nearly 1,000 cases were referred by the police, 14 by the Anti-Corruption Commission, and six by other government agencies. Another 39 cases involved arbitration, mediation, and litigation. By the end of the reporting period, 366 cases had been concluded and closed, 260 were under trial, and 263 remained under review. Meanwhile, more than 100 cases were returned to agencies that had referred them. The OAG cited several reasons for returning the cases. Some required further investigation and additional evidence. Others involved procedural lapses, although the report does not specify what those lapses were. The office also cited confusion over whether some matters were civil or criminal in nature. And in some cases, it did not meet the public interest threshold required for prosecution under the law. The report, however, does not provide a breakdown of the 111 cases by reason. It also does not state how many were subsequently resubmitted to the office or how many eventually proceeded to prosecution. Meanwhile, the OAG has taken several measures to strengthen investigation and prosecution processes. It conducted training for police officers on investigation standards, evidence assessment, charge sheet drafting, and courtroom procedures, while police cadets received training on anti-money laundering and child-sensitive justice. The office also held its first three-party meeting with the police and judiciary to identify gaps in investigation, evidence management, and court procedures, and to agree on follow-up actions. It also reviewed its rules of procedure for prosecution and piloted the Enterprise Legal Management System to improve case management and efficiency. Prosecutors' work plans and turnaround times were also reviewed to strengthen performance monitoring. Tashi Dekar, BBS News. A teacher from Shaba Higher Secondary School in Paro was sentenced to 2 months in prison for beating two students with a rubber pipe. He can pay in lieu of imprisonment. The court found the teacher guilty of child battery in its judgment delivered recently. The court found that the teacher struck one 17-year-old student 22 times and another 19 times after they failed to score the 55% mark set for the mid-year examination. Although malicious intent and negligence were ruled out, the court found that the teacher used excessive and disproportionate physical punishment. Medical examinations found that the students suffered non-grievous injuries. Neither party has appealed the judgment. Kenye Gewog in Thimphu is seeing a boom in matsutake business driven by increasing demand and record high prices. Even the number of exporters more than doubled this season. Behind this growing trade is a system that ensures the business thrives. Matsutake exporters must follow assigned collection schedules and pay 1 million ngultrum security deposit, and exporters lose the amount if they fail to collect the harvest on time. Seven exporters are participating in matsutake trade at Kenye Gewog this year, up from three last year. Before the season begins, exporters attend a meeting with the Mushroom Tshogpa and relevant stakeholders. They are briefed on collection schedules, documentation, and other requirements. Genye Community Mushroom Management Plan is intended to encourage regular collection and ensure mushroom collectors have buyers throughout the short harvesting season. ས་ངན་ཤ་མུ་འདི་དུས་ཚོད་ཨ་ནེམ་ཅིག་གུ་ཐོན་ནི་འབད་དོ། ཏེ་དེམ་ཅིག་གུ་ང་བཅས་འཛོམས་འདུ་རྐྱབ་པར་འོང་དགོ་པས་ཟེར། This is my fourth year doing mushroom business in Geneca. Before the mushroom season, the Mushroom Tshogpa calls us for a meeting. They also inform us about the required documents. Interested exporters attend the meeting where we discuss the do's and don'ts and the other requirements. བྱོན་ཞིནམ་ད་སྦེ་ཏེ་ཨ་ནཱ་ལུ་ཏེ་ཁོང་གི་འཛོམས་འདུ་འདི་ནང་ལུ་བཅའ་མར་གཏོགས་སྦེ་ཏེ་དེ་ལས་ནཱ་ལུ་བཏུབ་མ་བཏུབ། Exporters are then assigned collection days and coordinate among themselves to ensure the harvest is collected regularly. They have to pay a security deposit, which was revised from 500,000 ngultrum last year to 1 million ngultrum this year. ང་བཅས་ཀྱི་རྒྱབ་དངུལ་མ་དངུལ་འདི་འབུམ་10་ལྷགཔ་ནང་བཀལ་གེ་ཟེར་བསྟུན་གྲོས་རྐྱབ་སྦེ་ང་བཅས་ཀྱིས་ཏེ་ང་བཅས་ཀྱིས། Last year, the security deposit was 500,000 ngultrum. We discussed among the exporters and agreed to increase it to 1 million ngultrum this year for the benefit of the people of Gene Gewog. If an exporter fails to come and collect the mushroom for a day, the Mushroom Tshogpa can forfeit the 1 million ngultrum to the Gewog Shamu Dzinchong Tshogpa. འབུམ་10་ཐམ་འདི་ཁོང་གི་ནང་ལུ་བཏོག་སྟེ་བཞག་ནི་གི་ཁོང་གི་ལུགས་སྲོལ་འདུག་ལགས་རོ། Last year, the Mushroom Tshogpa kept half the security deposit amount from an exporter after he failed to collect the harvest on time. The arrangement is intended to prevent mushrooms from remaining uncollected and ensure collectors can sell their harvest during the limited harvesting period. The system also penalizes collectors not following proper collection guidelines. Last year, around seven collectors were fined for collecting matsutake that were under 7 centimeter. The matsutake season in Genye generally runs from July to September, providing farmers with an important source of seasonal income. This matsutake management plan has been in place for years and is reviewed every 10 years to support sustainable harvesting and protect livelihoods of the mushroom producing community. For Karma Wangdi, Tashi Dekar, BBS News. As Thimphu grows, some parts of the city are struggling to keep up with the traffic. A junction in Kangwa Jangsa is one example. Residents say the area needs better infrastructure to make it safer for road users. This tri-junction in Kangwa Jangsa, just outside the Zorig Chusum Institute, sees a steady flow of vehicles and pedestrians throughout the day. Vehicles come and go from every direction, and when one stops, it becomes inconvenient with no clear line of sight or road markings. Road users are now asking for a roundabout for safety of both motorists and pedestrians. Adding to the problems is this water-clogged drains. It has damaged the road. Rainwater overflows onto the road during rainy season, hiding the potholes. The two-lane road was extended recently, but it becomes one when the road is flooded as motorists try to dodge the potholes. It has been like this for quite some time now. ཏེ་རའུནཌ་ཨེ་བའུཊ་འདི་ད་ངེས་ཏིག་སྦེ་ར་དགོཔ་འདུག་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་དམ། The construction of the roundabout is very crucial because during the rush hour, especially in the morning and evening, the traffic is high. We have many overseas guests coming to the area. A roundabout is must for their safety. གནམ་མེད་ས་མེད་ཕྱི་རྒྱལ་གྱི་གྱེམ་འདི་ཚུ་འོང་ནི་ཡོདཔ་ལགས། ད་ཨ་ནི་གི་སེཕ་ཊི་གི་དོན་ལུ་ཡང་ཏེ་ད་རའུནཌ་ཨེ་བའུཊ་འདི་དགོ་པས་ཟེར་ཞུ་དོ་ལགས། ཏེ་རའུནཌ་ཨེ་བའུཊ་ཐད་ཁར་ལྷོདཔ་ད་ཞུ་བ་ཅིན་གནམ་མེད་ས་མེད་སྟབས་བདེ་ནི་མས་མནོཝ་མས་ལགས། ང་ཡོད་པ་ཅིན་དྲག་ནི་མས་མནོཝ་མས་ལགས། It has been more than 30 years living in Kawa Jangsa. The road situation has improved a lot, but regarding the roundabout, it would be beneficial. There are many institutions nearby, such as education office and Zorig Chusum. Many tourists come here. Moreover, it becomes very crowded, so having a roundabout is very necessary. ཅིག་གིས་ནཱ་བྱོན་མ་པ་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་དེ་ལས་གྱེམ་འཆམ་ས་གི་ས་གོ་ཅིག་ཨིན་ལགས། ཅིག་ཨ་ནི། Without one, it is risky, particularly when vehicles approach the junction from different directions. Thimphu Thrompe visited the site on Thursday. The development of the area is ongoing and will be implemented in phases. The improvements to the junction is part of the broader development plan. Thromde is currently observing the flow of traffic at the location and will consider constructing it if found necessary. For now, road users say they have little choice but to navigate the junction with caution. For Anita Chetri and Sherab Pelzom, this is Sangay Chozom, BBS News. For the people of Lunana in Gasa, getting essential goods home can mean a 5-day journey from the nearest road point, with horses carrying everything from food to household supplies. During winter, heavy snowfall makes the journey even more difficult. Now, a new road is being built towards Lunana. Once completed, it will shorten the journey by about a day and bring the community closer to motorable road access. The road to Lunana is finally moving closer. Construction of a 15-kilometer stretch began with the inauguration of the Lunana Dzongkhag Road at Ramina Usana Chowk yesterday. The government is investing more than 114 million ngultrum in the 30-month project. The Department of Surface Transport's regional office in Lobesa is implementing the project, with construction being carried out by a private contractor. The road would mean shorter journeys for both people and pack animals. At present, the nearest motorable road ends at Ramina Usana. From there, people have to walk for about 5 days to reach the communities. The new road is expected to reduce the walking journey by about a day. Essential items have to be carried on horses from the nearest market. The cost increases with the distance, while winter conditions can make the journey even more difficult. ཏེ་ག་རི་ལམ་འདི་ཡར་ལྷོད་པའི་སྒང་ལས་ང་བཅས་གཙང་པོ། Once the road connection reaches up, we can hire a DCM truck together with five or six households to transport our goods. Currently, we pay 1,500 ngultrum per horse per day to carry our goods. In the future, five or six households will be able to travel together by hiring a DCM truck for around 5,000 to 6,000 ngultrum. ཁེ་ཕན་ཡོད་ཡོད་ཟེར་ཞུ་ནི་ལགས། ང་རའི་གི་མི་སེར་ཕྱེད་ཀ་ཅིག། Half of my people live in Usana village. They have to transport all their essential items from here by horse. This road connection will 100% benefit to our people, as there is no even a single child who does not use this road. ཐོགས་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་གི་ད། If this 15-kilometer road reaches Jazipu, all our people will be able to use yaks to transport their goods from the roadhead. We can unload our goods directly from the vehicles and transport them further using our yaks. This will greatly benefit the people. བྱུང་སོང་ཟེར་ཞུ་ནི་ལགས། According to officials, a 30-kilometer alignment was surveyed from Ramina. However, the project will construct roughly half of the surveyed alignment. Until the road reaches Lunana, helicopter services remain an important lifeline for the community. ཏེ་ད་ང་བཅས་ར་གནམ་གྲུ་དང་གཅིག་ཁར་གནམ་གྲུ་ནང་ལུ་འགྱོ་བའི་སྒང་ལས་གནམ་གྲུ་གི་གླ་ཆ་འདི་ཚུ་ཏེ་ང་བཅས་ར་གི་ It is expensive to travel by helicopter, as we have to pay 56,000 ngultrum per trip. Only around 40% of people can afford the helicopter. Therefore, if the road could reach even halfway to the destination, it would bring immense benefits to our people. ཏེ་ཐོན་སོཔ་འདྲཝ་ཅིག་འབད་བ་ཅིན་ཏེ་ད་ཕྱེད་ཀ་དེ་ཅིག་ར་ལྷོད་དེ་འབད་ས་ཅིག་རུང་དེ་གི་ཁེ་ཕན་འདི་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། གནམ་གྲུ་ཧེ་ལི་ཀོབ་ཊར་གྱི་སབ་སི་ཌི་བརྒྱ་ཆ་50་གཞུང་གིས་ཕུལ་ཏེ་གི་ཡོད། The government provides a 50% subsidy on the helicopter fares for the people. As a result, the government spends around 20 million ngultrum in a year on subsidy. Therefore, this road will not only benefit the people but also help to reduce the government's expenditure on helicopter subsidies in the future. ཏེ་ད་ཡུན་རིངམོ་གི་རྒྱབ་ལས་ཏེ་གནམ་མེད་ས་མེད་ཏེ་སྐུ་གྱོང་མི་ཕོག་ནི་མས་ཟེར་ཞུ་ནི་ཨིན་ལགས། For generations, distance has been a part of everyday life in Lunana. Now the road is slowly closing that distance, and people hope that one day the road will reach their doorstep. For Changa Dorji in Gasa, this is Sangay Chozom for BBS News. For years, waste from Jomotsangkha Dungkhag town in Samdrup Jongkhar ended up in open pits, creating an eyesore and environmental concerns. Now, more than a month into the operation of the town's first landfill at Jangsa, residents are seeing a cleaner and more organized way of managing their waste. With the landfill now in operation, waste that once ended up near the town is being collected and taken to a designated site. Residents are also changing the way they handle their waste, separating recyclables, keeping waste in designated places, and handing it over for collection. The difference is visible. Less waste around the town means cleaner surroundings, reduced foul smells, and a more pleasant environment for residents. We separate our waste here. We sell bottles and other recyclable materials, while plastic and kitchen waste are disposed of at the landfill. Earlier, before we had the landfill, we faced many problems and had to dump waste near the town. Now, with the landfill, waste disposal has become much more convenient. Garbage trucks comes every 2 weeks to collect the wastes. With the landfill and garbage truck, managing waste has become much easier for us. Earlier, waste was dumped near the town, and the bad smell was a problem. Now the waste is taken further away to the landfill, and the town looks much cleaner. Earlier, we used to burn our waste, but now it has become much more convenient. We collect the waste for the garbage truck to collect and take it to the landfill. Compared to before, waste management has become much more convenient for us. Earlier, waste was dumped near the town, which did not look nice. Now, with the landfill, it is much easier for us to manage and dispose of our waste properly. The 5.8 million ngultrum landfill was funded by Bhutan for Life and jointly implemented by the Jomotshangkha Wildlife Sanctuary and the Dzongkhag administration. Druk Green Power Corporation also supported the project with a waste compactor. The landfill is designed to serve more than 20 years. The landfill is expected to provide Jomotshangkha with a more sustainable way of managing its waste for now. For Kinley Wangchuk in Samdrup Jongkhar, Tashi Dekar, BBS News. A recap of our main stories. Office of the Attorney General returns more than 100 cases over gaps in evidence and investigations. And new road to bring Lunana in Gasa closer to rest of the country. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next 3 days. Thunderstorms accompanied by lightning are likely over isolated southern parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. As some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambay Wangchu at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwe Chide, Mikha Tradok, Tensum, Tenzur, Parkha, Mewi Kumik, Durmik, Gelde, Tsende, Dide, Lude, Mende, Tsomen Kude, Namgo and Sago will be conducted from 4th till 10th of September 2026, corresponding to 23rd till 29th day of the seventh month of the Bhutanese calendar at Gompu Kitpheling School of Astrology in Trashiyangtse. The 7-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 17120077 or 17432473. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02322600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. I'm just enjoying the scenic beauty of the river, a river which flows all the way from Trashigang, and here it comes and flows to Manas and to Brahmaputra. I love this river. This river is the lifeline of our community. ཨམ་ཅིག་ཁར་རྩ་འགྱོ་འབདཝ་ཨིན། ང་བཅས་ཨ་ལུ་གསུམ་ད་ཁོང་རོགས་བཟུམ་ཅིག་སྦེ་བཞག་མ་ཚུགས། དེ་འབད་རུང་ཡང་དྲིན་གྱིས་བྱིན་མ་ཚུགས། རྩ་ཚུགས་ཅིག་སྦེ་དེ་བཞག་ཡི་ང་གིས། The memories of the birds, I mean, the great hornbills are fantastic that we see flying around here. Oh, it's beautiful. The weather is nice, the place is good. It's always good to go ahead and enjoy a serene and peaceful environment like this. We consider as female river because we can see the size of this river, which is known as one of the biggest river of Bhutan. At the same time, we had an opportunity to do a multi-trip over this river, which we can explore the unexplored places. We started from Trashigang, Mongar, which takes almost a week, a minimum 5 days, maximum a week, floating down on this river. We have good rapids. That's why we always promote this Drangme River, and as well as we protect this river. In the heart of Bhutan, nestled amidst the tranquil beauty of the Royal Manas National Park, lies a place where two rivers intertwine, giving birth to a tapestry of life. Welcome to Panbang, a rural paradise where nature paints its own masterpiece. It's got the right habitat, it's got nice forest, and it's got a nice variety of mixed species. This is quite a nice surrounding area that has got good species in it. Panbang is a reserve of biodiversity, where the harmony of land and water creates an ecosystem teeming with life. The convergence of the Mangde Chhu and the Drangme Chhu brings forth an abundance of aquatic wonders that sustain this delicate ecosystem. Beneath the gentle currents, a hidden world thrives. Schools of fish dart through the pristine waters, their vibrant colors glimmering like gemstones. We have rich river biodiversity because we have golden mahseer, chocolate mahseer, catfish, eel, goonch, carp. Rare and endangered species find refuge here, making Panbang a sanctuary for conservation. We have to appreciate and harvest the beauty of nature. At the same time, it's very important to keep intact the same pristine environment without hampering them. Kinley Dorji was once a dedicated teacher. Primarily, I was trained as a school teacher and serving for more than 5 years in the government service. I resigned and came back to my place here in Panbang. But the calling of his hometown proved too strong to ignore. As I being very interested in outdoor activities, as well as I'm loving with the nature, so I came back here and now I'm trained as river guide, nature guide, and fly fishing guide. And at the same time, I also manage Royal Manas Eco Lodge, which is located on the bank of Mangdi River. At the same time, I enjoy working with the tourists, telling them what we have. We call it whitewater river as well as male river because you can see actually the landscape, the land feature itself is steep and gorge. So that's why it doesn't have chance to meander around. It has to flow, cutting all that steep and gorge. So maybe due to the landscape, the river is very fast and a lot of rapids. With a vision to promote tourism in Panbang, he took a leap of faith and founded the Panbang River Guide. That was fish, but was disturbed. Why I love so much about my place is you can see as you come to Panbang. Oh, stuck, stuck. Okay, we are releasing back. Yeah. So we have a lot of fish here. On the top list, we have golden mahseer, chocolate mahseer, goonch, everything. But you can see on other bank, other bank is a core area park. You're allowed to fish, but it is catch and release. At the same time, it is like high-end recreational fishing. You are permitted, but permit fees are higher than the usual one. So yeah, to catch a mahseer, I think you have to come all the way to Panbang. Kinley's venture into tourism has unlocked a gateway to adventure. Rafting along the rivers has become one of the key attractions, offering visitors a chance to immerse themselves in the power of nature. We are dealing on river rafting here. So River Guides of Panbang, we do the day trip from this place to Manas, which is around like 13 kilometers. To explore Manas, it is good to go over a raft here by using a raft. We happen to get stuck on the rock, all will get deflated and there is no chance to get away. So in case if one compartment is broken, then others can still float us to the safe place. We can do adventurous river rafting, which is not only floating, that is on the Mangdi River and upper section of this river, where we have a lot of good whitewater rapids, which is classified into a class of rivers. We will encounter into fourth grade, third grade river rapid, so that to taste the wilderness of this river, I think we also provide the whitewater river rafting here. This is not only the story of a man who left his teaching career to pursue his dreams, but also a story of Sonam Dema, a young girl who found hope and purpose in the midst of adversity. ང་འདི་ད་སིང་གལ་པེ་རེནཊསི་ད་པེ་རེནཊསི་ཌི་བོརསི་འབད་ནི་འདི་ཨ་ཞེམ་ཕེ་མི་ལི་ནང་ལས་སྦོམ་ཤོས་ར་ང་ཨིན་པས། འབདཝ་ད་ནུམོ་དང་ཨའི་འདི་རོགས་ཡར་ཐིམ་ཕུག་སྡོད་པས། དེ་ཤུལ་ལས་ད་སྟབས་མ་བདེཝ་ཐོན་སྦེ་ད་ཨའི་གིས་ད་ནཱ་ཨ་ཞང་དང་གཅིག་ཁར་ཁོང་དང་གཅིག་ཁར་ད་ཨིན་པ་དཔེ་ཆ་ལྟ་བར་བཏང་སྟེ་ནཱ་འོང་། ཨའི་དང་ཨ་པ་ཌི་བོརསི་འགྱོ། དེ་བར་ན་པོརོབ་ལེམ་སྟབས་མ་བདེཝ་ཐོན་ཏེ་ཨའི་འདི་རོགས་རོགས་གཞན་མི་བཟུམ་སྦེ་ཡོན་ཏན་ཏག་ཏག་ཡོད་པ་ཅིན་འདི་ཨ་ཙི་ཅིག་སྦེ་ར་ཡང་ཕན་ཐོགས་ཏེ་རང་ལུ་ཡོན་ཏན་ཡང་མེད་སྨོ་ལོ། འདི་དཀའཝ་སྤྱད་ར་ད་ལྟོ་ཐག་ཐག་ཨ་ནི་སྦེ་རོགས་བཟུམ་ཅིག་སྦེ་བཞག་མ་ཚུགས་ཏེ་འབད་རུང་ཡང་དྲིན་འདི་བྱིན་མ་ཚུགས་ཨ་ཙི་ལྟ་ཚུགས་ཅིག་སྦེ་འདི་བཞག་ཡི་ང་ཨའི་གིས། Amidst the struggles, a glimmer of hope emerged in the form of Sonam Dema, a local girl who found employment at the Panbang River Guide. སི་ཀུལ་གྱི་ཝེ་ཀེ་ཤཱན་ནང་ཁོང་དང་གཅིག་ཁར་ལཱ་འབད་འབད་དེ་འབདཝ་ཨ་ནི་གཅིག་ཁར་ཁོང་དང་གཅིག་ཁར་དེ་སྦེ་ལོ་12་རྫོགསཔ་ཅིག་ད་ཁོང་གཅིག་ཁར་ལཱ་འབད་འབད་དེ་ལགས། ཏེ་ད་ལྟོ་ཡང་ཁོང་དང་གཅིག་ཁར་ལཱ་འབད་དེ་ཨ་ནི་རེ་སྡོད་པས། ཨ་ནི་བཟུམ་ངེའི་ཀོན་ཌི་ཤཱན་ཧ་གོ་སྦེ་ང་གིས་ མེམ་བར་ཚུ་གིས་དེ་ལས་ཁོང་གིས་ཧིང་གིས་སཔ་པོརཊ་འབད་ཡི་ལགས་ང་ལུ། ཨ་ནི་བཟུམ་པོརོབ་ལེམ་འདུག། ད་ཁོང་ཨ་ནི་སྦེ་ཨིན་མས་ཟེར་མནོ་སྦེ་གཅིག་གིས་གཅིག་སཔ་པོརཊ་འབད་སྦེ་བྲོཊ་ཨཔ་འབད་སྦེ་འབད་ཡི་ལགས་ང་ལུ། Sonam was a resilient young girl who had been through her fair share of hardships. ཏེ་ང་བཅས་ཀྱི་ཕརསཊ་ཕི་མེལ་ལེ་ཌི་ཀ་ཡེཀར་ཨིན་མས་ཟེར་སེང་ཆུ་གི། ཏེ་ང་ཡང་མོ་དང་གཅིག་ཁར་སྡོད་པས། ཏེ་མོ་དང་གཅིག་ཁར་སྡོད། ཏེ་མོ་འདི་ང་ལས་ཧེ་མ་ཊེན་འབད་ཚར་ནི་དེ་གིས་ནཱ་གི་མེམ་བར་དང་སོ་སོ་ཅིག་ནང་རེཕ་ཊིང་ཨོ་པ་རེ་ཤཱན་གྱི་སའིཌ་ནང་སྦེ་ཨིན་ཊེ་རེསཊ་བིལཌ་འབད་ཡར་སོ་ཡི་ལགས། ནཱ་ལས་སྦེ་མ་ནཱས་ཚུན་ཚོད་དང་རེཕ་ནང་ཌའིབ་འབད་སྦེ་འགྱོ་ནི་ལགས། Her father's departure had left Sonam's mother struggling to make ends meet. As the eldest daughter, Sonam felt compelled to help her family, and the job at the Panbang River Guide provided her with the opportunity she desperately needed. ཏེ་ང་འདི་ནང་ལཱ་འབད་ཡི་ར་ཏེ་ཝེ་ཀེ་ཤཱན་གྱི་ནུབ་ནི་གི་དོན་ལས་50%ཁོང་ལུ་ཏེ་50%ང་ལུ་སྦེ་ཨ་ནི་སྦེ་བགོ་བཤའ་རྐྱབ་སྦེ། ཏེ་མོ་གི་ཀོན་ཌི་ཤཱན་བལྟ་སྦེ་ནཱ་འོང་སྦེ་ལཱ་འབད། ང་ར་ཨ་ཙི་ལཱ་འབད་མི་ཐོབ་མི་གི་ཏི་རུ་ཡང་ཏེ་ནུབ་ནི་གི་དོན་ལས་ཡང་སི་ཀུལ་ནང་གི་དོན་ལས་ཁར་ཆ་སྦེ་ནཱ་ལས་བསྐྱལ་བཏང་ནི། The River Guide of Panbang has recognized Sonam's potential and took her under their wing. Together, they faced the challenges head on, each bringing their unique strengths to the table. ང་བཅས་ཀྱི་ལོཌཇ་འདི་འབད་བ་ཅིན་འདི་ཇང་གལ་ལོཌཇ་སྦེ་ཏེ་ཇང་གལ་བཟུམ་ཅིག་ཨེགསི་པི་རི་ཡེནསི་ཐོབ་ནི་གི་དོན་ལས་བཟོ་བཟོཝ་ཨིན། རོགས་བཟུམ་ཅིག་གནམ་མེད་ས་མེད་ལག་ཤེས་སྦེ་ཀམ་ཕོརཊ་མེད་དེ་འབད་རུང་ཡང་ཨེཊ་ལིསཊ་རང་སྡོད་ཚུགསཔ་ཅིག་སྦེ་གུཌ་ཀོན་ཌི་ཤཱན་ནང་ཧིང་སངས་ས་སྦེ་ལེགས་ཤོམ་སྦེ་ཡོད་ཟེར། Refreshing. Really? What? Ah, shit. To keep myself refreshed all the time. At the same time, I was tossing to mermaids. You should have only expert, only expert. And if you're a good swimmer, you can. Okay. Cool. As the rafts navigate the rapids, the river becomes a conduit for both thrill and tranquility. The swirling waters carry stories whispered by the mountains as participants become part of the natural symphony. While rafting, very important component or very important thing we must prepare. Be it very simple river, calm river, or a rapid river, the safety is our priority. First and foremost, we have to be having, everybody should be wearing PFD, personal portable device, which is 100% floating. It will float if you are thrown away out from the raft. In case if you are thrown out of the raft, we will protect our head from hitting the rocks, which might be inside the river as well as on the bank. Here I have a rescue bag here, which is around 25 meters. In case if my clients, guests who are going on the raft are thrown out of the raft, I can just communicate with the client who is thrown out of the raft, and I'll throw this rescue bag, and they will use this rescue bag to get inside the back to the raft. Another important thing is a repair kit is also very important. In case if I want to unscrew or tighten up the frame, I have the wrench here, screw wrench, and if I have the patch, if some compartment of raft tears off on the journey. So yeah, this is like repair kit. And I have this first aid box. It's a small first aid box. So because this is very not a long stretch, Manas River, Drangme is not a long stretch. It's just 45 minutes ride down. So these are very important. Be it a simple river or a small river or big river, these things are very important when we are doing a raft trip. But Panbang's allure extends beyond adrenaline-fueled adventures. Its idyllic landscapes provide a serene backdrop for those seeking solace and connection with the natural world. Adventurous as well as safari type, which means the safari type of rafting is just float down to Manas, because we have rich river biodiversity, because we have golden mahseer. And fourthly, we have some eco trails just to see around, as well as to see the biodiversity as well. The melodies of birds fill the air, captivating the hearts of visitors from far and wide. We are right in the middle or in the heart of a hotspot biodiversity, We have more than 700 bird species in this area, which the biggest one could be hornbills. We have four hornbill species here, like great hornbill, rufous-necked hornbill, and oriental pied hornbill. At the same time, we are being adjacent to the Manas. We have a lot of mammals as well, mammals and cats, like Bengal tiger and civet, common leopard, elephants, rhino. So to appreciate the mother nature here, I just love to be here all the time. Panbang's avian diversity is a testament to the pristine environment it provides. Birds of every hue and size call this place their home, casting a vibrant spell that enchants all who witness it. ཅི་ལི། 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 That's why people come from all over, basically to see the birds of Bhutan and to also enjoy the culture. And we've started up by Paro and Thimphu, and now we've come down to the lowlands for a couple of days to see different types of birds. The birds are fantastic. Bhutan just had so many wonderful birds that I had never seen or heard of, and so I just wanted to come and have a look. Kinley's passion for nature extends beyond rafting. Through guided nature walks, he acquaints visitors with the intricate web of life that thrives in Panbang. Littering the environment is pretty bad. Litters which has been scattered everywhere. Now you can see, you know, everything is doing best at the interest of the nature, because our communities are having three dustbin type at their home. So thereby, I think now our community are always coming together, and we can see one of the cleanest place in Panbang. And at the same time, we are trying our best to keep by showing examples to our community by picking up all the rubbish and taking to the right place. So these are the things which we try to conserve our pristine environment, at the same time to keep as it was before, rather demolishing all of the rich biodiversity here, which will impact a lot for endangered species of birds, animals, and the fish. Kinley faced numerous challenges in the early days of his tourism business. The lack of infrastructure and limited resources made success seem like a distant dream. However, his determination and passion kept him going. Because what you're trying to do is, there's also revenue, right? What does revenue help in? Revenue help in growth of the country. Yeah. If more tourists come, visit, you keep the place peaceful and secure, and still the revenue that they're spending is going for the development of the country. མེད་མི་འདི་མེན་པར་ཏེ་ཡོད་མི་འདི་འབད་ཚུགས་པ་ཅིན་འདི་ད་ག་ར་ཏེ་ཌེ་ཝེ་ལོབ་འདི་མ་འགྱོ་སྟེ་འབད་རུང་ཡང་ ད་རང་གི་ཡོད་མི་གི་རི་སོར་སེས་འདི་ཡུཛ་འབད་སྦེ། That's what we hope, that we'll be able to promote it much more than what we are doing at the moment. We like to bring in a lot more groups to Bhutan. The sustainable tourism spot in Panbang truly embodies the vibrancy and provides a wealth of experiences for visitors. See, what happens is Bhutan is famous for negative carbon emission. Okay. And always close to nature. It's always closer to wildlife. The local here believes that you keep your house clean, you keep your country clean, the country will help you, right? Yeah. That's what it is. Okay. You know, where would you be able to just go pick up some water and drink it? You can't do that anywhere else. You can do it here. To maintain the delicate balance of this destination, it is crucial for visitors to actively contribute. The rivers are still intact, protected by the park, as well as community are also helping a park to protect it, because we are expecting a lot of high-end fisher anglers coming to this place and help boosting our economy. By leaving doors open and working together, we can collectively preserve Panbang's natural beauty and cultural heritage for future generations. Oh, it's always great if you can have access. Like I said, the nearest airport is Guwahati for us. Yeah. 3 hours, international airport, right? If people come into even Paro, for them to come from there to here will take them 12 hours. Let's begin a journey of responsible tourism, where each visitor becomes a steward of this remarkable place, where we all contribute to its preservation and conservation. For how long have you visited? For how many times? Oh, this is my first visit on this side. This is way better than Paro and Thimphu, I would say. Paro and Thimphu is a lot commercialized. There's a lot of tourists. But this place is so peaceful, so different, so separate. I mean, me and my wife, we go trekking to many countries, and we do overnight camping and trekking for like 4 days, 5 days, 10 days, depending on which country we are. This is one place we will want to come and do trekking. What do you want to take away from this place? The air. The air, okay. Yeah, and the peacefulness. Thank you, man. Yeah. This is the same peacefulness because we both are certified divers. So when we go diving underwater, you know, the peacefulness there, the same peacefulness in the wilderness. The same. That's what you want to take. As they worked tirelessly to improve their business, Kinley and Sonam discovered the power of storytelling. In olden days, our parents are very much dependent to the nature, over harvesting some plants, at the same time poaching wildlife. Now we ask them, you know, as being near the park, which is one of the heritage, World Heritage of UNESCO. So therefore, we always ask them, please don't poach, don't do overfishing. You know, some animals are really endangered, like golden mahseer is very endangered. And we try to educate our farmers, and thereby now the foreign tourists paying a lot of money, they are coming to Panbang to appreciate the nature by looking it, by seeing it. So it is our duty to protect the nature and tell them that, you know, in near future, they will have a lot of money coming in, which will benefit largely to the community, because we keep 20% of profit as community initiative, and 5 percentage we give as a plow back fee for as a nature conservation fee. From that amount, I think we can develop our community. They realized it wasn't just about providing an adventure. It was about creating a memorable experience and connecting people to the rich culture and history of Panbang. We have to appreciate and harvest the beauty of nature. At the same time, it's very important to keep intact the same pristine environment without hampering them. Yes, we might do that. There may be areas of Bhutan that we would like to visit that we did not see. Through their dedication and unwavering spirit, Kinley and Sonam turned their modest tourism business into a local success story. Reviews poured in, praising their professionalism and the beauty of the Panbang River. Hello everyone, please visit Panbang. Enjoy surfing the Himalayan waves. Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. As some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambay Wangchu at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwe Chide, Mikha Tradok, Tensum, Tenzur, Parkha, Mewe Kumik, Durmik, Gelde, Tsende, Dide, Lude, Mende, Tsomen Kude, Namgo and Sago will be conducted from 4th till 10th of September 2026, corresponding to 23rd till 29th day of the 7th month of the Bhutanese calendar at Gompu Gitpheling School of Astrology in Trashiyangtse. The 7-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 17120077 or 17432473. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02322600 during office hours or visit www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. རེ། དགོངས་པ་གཅིག་པར་ཚུལ་དུ་བྱ། མཁས་པ་གང་གིས་སངས་རྒྱས་མཆོད་རྟེན་ལ། དགའ་བའི་སེམས་ཀྱིས་འཛམ་བུ་ཆུ་ཀླུང་གསེར་སྲང་འབུམ་ཕྲག་སྙེད། དེ་སྙེད་དེ་དག་ཚོགས་ཡིན་པ། མཁས་པ་གང་གིས་སངས་རྒྱས་མཆོད་རྟེན་ལ། དགའ་བའི་སེམས་ཀྱིས་འཛམ་བུ་ཆུ་ཀླུང་གསེར་གྱི་ཕོ་བྲང་འབུམ། དེ་སྙེད་དེ་དག་ཚོགས་ཡིན་པ། མཁས་པ་གང་གིས་སངས་རྒྱས་མཆོད་རྟེན་ལ། དགའ་བའི་སེམས་ཀྱིས་མེ་ཏོག་སིལ་མ་འབུམ། འཛམ་བུ་ཆུ་ཀླུང་གསེར་ནི་འབུམ་ཕྲག་དེ་སྙེད་དེ་དག་ཚོགས་ཡིན་པ། མཁས་པ་གང་གིས་སངས་རྒྱས་མཆོད་རྟེན་ལ། དགའ་བའི་སེམས་ཀྱིས་མེ་ཏོག་སིལ་མ་འབུམ། འཛམ་བུ་ཆུ་ཀླུང་གསེར་སྲང་བྱེ་བ་སྙེད། དེ་སྙེད་དེ་དག་ཚོགས་ཡིན་པ། མཁས་པ་གང་གིས་སངས་རྒྱས་མཆོད་རྟེན་ལ། དགའ་བའི་སེམས་ཀྱིས་སྤོས་ཆུ་དབང་བསྐུར་བ། འཛམ་བུ་ཆུ་ཀླུང་གསེར་གྱི་ཕུང་པོ་འབུམ། དེ་སྙེད་དེ་དག་ཚོགས་ཡིན་པ། མཁས་པ་གང་གིས་སངས་རྒྱས་མཆོད་རྟེན་ལ། དགའ་བའི་སེམས་ཀྱིས་མར་མེ་འབུལ་བྱེད་པ། འཛམ་བུ་ཆུ་ཀླུང་གསེར་སྲང་བྱེ་བ། དེ་སྙེད་དེ་དག་ཚོགས་ཡིན་པ། མཁས་པ་གང་གིས་སངས་རྒྱས་མཆོད་རྟེན་ལ། དགའ་བའི་སེམས་ཀྱིས་རྒྱལ་མཚན་འཕན་གདུགས་དང་། གསེར་གྱི་དྲིལ་བུ་རིན་པོ་ཆེ་འབུམ། དེ་སྙེད་དེ་དག་ཚོགས་ཡིན་པ། དེ་ནས་དཔག་མེད་དེ་བཞིན་གཤེགས། བྱང་ཆུབ་སེམས་དཔའ་ཚོགས་སངས་རྒྱས། དེ་བས་ན་དམ་པའི་ལམ་ལ་ཕན་ཡོན་བསྟན་པར་ཞུགས་པའི་ཚེ་ན། གང་གིས་ཕྱིར་མྱ་ངན་འདས་པ་གང་གིས་ཕྱིར་སེམས་ཀྱི་དབང་ལྡན་བཅོམ་ལྡན་འདས་ལ་ཞུགས་པ་དེ་ལྟར་སངས་རྒྱས་བསམ་མི་ཁྱབ། སངས་རྒྱས་ཆོས་ཀྱང་བསམ་མི་ཁྱབ། བསམ་མི་ཁྱབ་ལ་རྣམ་པར་སྨིན་པའང་བསམ་མི་ཁྱབ། མཆོད་རྟེན་བསྐོར་ཚིགས་སུ་བཅད་པ་རྫོགས་བྱ་དགོས་འདུག་པར་སེར་སྣ་རྗེ་ད་ག་བོད་ཀྱི་ད་སར་རྗེ་སེ་ཆོས་ཀྱི་ད་སར་ཆ་ས་རྒྱལ་པོ་སར་རྒྱལ་འདུག་དང་ཅོད་པན་དང་རྔ་ཡབ་རལ་གྲི་ནོར་བུ་ལམ་བཞག་སྟེ། ཐལ་མོ་སྦྱར་ཏེ་རིན་པོ་ཆེ་དང་འཇིག་རྟེན་མགོན་པོ་ལ་ནི་ཞུ་བ་ཞུ། ཕན་པར་དགོངས་པ་ཐུགས་རྗེའི་བདག་ཉིད་ཅན། དེ་བཞིན་གཤེགས་རྣམས་མྱ་ངན་འདས་པ་ནི། མཆོད་པ་དགྱེས་པའི་བློ་མཆོག་ཇི་ལྟ་བུ། སྲིད་པ་ཤིན་ཏུ་མི་སྣང་བཅོམ་ལྡན་མི་ཡི་སེང་གེ་ང་ཆེན་ཏེ། ཆོས་རྣམས་ཀུན་ལ་ངེས་སུ་སྐྱེ་གྱུར་པའི། ཀུན་དགའ་བཟང་པོ་ཡིས་ནི་ངེས་སུ་སྐྱེ་གྱུར་པ། འདི་ནི་བཀའ་སྩལ་པ། མཆོད་རྟེན་མཆོད་རྟེན་དུ་མི་སྣང་གི་མཆོད་པ་བྱས་པས་སྲིད་པ་ཤིན་ཏུ་རྣམ་པར་འདུས་པ་སྣ་ཚོགས་ཇི་ལྟ་བུ་བཞུགས་པའི་དོན་དེ་བྱ་བ་བཅོམ་ལྡན་འདས་ཀྱིས་མཆོད་རྟེན་རྣམས་དང་ནི་སྐུ་གཟུགས་རྣམས་དང་འདུ་འབྲལ་བྱེད་ཀྱི་གྲངས་སྙེད་དེ་སྙེད་པའི་ནམ་མཁའི་ལྷ་ཡུལ་ས་སྟེང་ངེས་པར་ཇི་སྲིད་དུ་གཟུགས་དང་གཟུགས་མེད་ཁམས་ཀྱི་སྟེང་ཕུན་སུམ་ཚོགས་པ་ས་ཕྱོགས་ཀུན་ཉོན་ནས།